ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གསར་སྤང་རྫོང་ཁག་གི་སྨོན་ལམ་ཆེན་མོ་འདི་ད་རིས་གྲོལ་ཡོདཔ་ད་སྨོན་ལམ་ཆེན་མོ་གནང་ས་ལུ་གསར་སྤང་དང་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྔ་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན། ཉིནམ་ལྔའི་རིང་ཏེ་སྨོན་ལམ་ཆེན་པོ་འདི་ཡང་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་བཞུགས་མཛད་དེ་གསར་སྤང་རབ་སྡེའི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་ཡོདཔ་ཨིན་མས། སྤྱི་ལོ་2005ལས་འགོ་བཙུགས་ཏེ་ཡོད་མི་ལོ་ལྟར་གྱི་སྨོན་ལམ་ཆེན་པོ་འདི་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལུ་གནངམ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ཚུ་ནང་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུད་ཟོས་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། དེ་བཟུམ་གྱི་གནས་སྟངས་འདི་ཡང་སྤྱིར་བཏང་ལུ་འགྲོ་སོང་གི་གྲོས་འཆར་ཚུ་བཙུགས་པའི་གི་སྐབས་དགོས་མཁོ་དང་ལག་ལེན་འཐབ་ཐངས་དེ་ལས་འོས་འབབ་ཚུ་ལེགས་ཤོམ་སྦེ་བརྟག་ཞིབ་མ་འབད་བར་བཀོད་མི་ལུ་བརྟེན་བྱུང་དོ་ཡོདཔ་ཨིན་མས། ཆུད་ཟོས་ཅན་གྱི་ཟད་འགྲོ་ཚུ་ཡང་མི་མང་གི་མཐུན་རྐྱེན་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དང་ཟད་འགྲོ་ཚུ་དགོས་མཁོ་མེད་པར་བཏང་མི་ལུ་བརྟེན་བྱུང་དོ་ཡོདཔ་ཨིན་མས། དེ་ཡང་འཆར་གཞི་བརྩམ་ནི་དང་འཆར་དངུལ་ཚད་འཛིན་འབད་ནི་དེ་ལས་ཉེན་ཁ་འཛིན་སྐྱོང་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དེ་གིས་བྱུང་ཡོདཔ་ལས་ལས་སྡེ་ཚུ་ནང་གནད་དོན་དེ་ཚུ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ཏེ་སྙན་ཞུ་དེ་ནང་ཆུད་ཟོས་ཅན་གྱི་ཟད་འགྲོ་བཏང་ཡོད་པའི་གནད་དོན་ལ་ལུ་ཅིག་བཀོད་དེ་འདུག། དེ་ཡང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་དངུལ་ཀྲམ་ས་ཡ་118དེ་ཅིག་གནས་པའི་རེ་ཌི་ཡོ་ཐེ་ར་པི་ཟེར་མི་སྨན་བཅོས་ཀྱི་ཞབས་ཏོག་བྱིན་ནི་ལུ་དགོས་མཁོ་བརྟག་ཞིབ་དང་ཞིབ་འཇུག་ཚུ་མ་འབདཝ་ལས་བརྟེན་ཅ་ཆས་དེ་གཡོག་བཀོལ་མ་ཚུགས་པར་འདུག་ཟེར་ཨིན་མས། དེ་བཟུམ་སྦེ་བསམ་རྩེ་ལུ་ཡང་རྒྱལ་ཁམས་གསར་གཏེར་ལས་འཛིན་གྱིས་ བསམ་གྲུབ་ཆོས་གླིང་ལུ་ཟད་འགྲོ་དངུལ་ཀྲམ་ས་ཡ་40་ལྷགཔ་ཅིག་གནས་པའི་རྡོ་སོལ་འཁྱུ་ནི་གི་འཕྲུལ་ཆས་ཅིག་བཙུགས་མི་འདི་ལག་ལེན་མ་འཐབ་པར་ལུས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་འདི་མཁོ་སྒྲུབ་འབད་ནི་གི་དོན་ལུ་ཟད་འགྲོ་སྦོམ་སྦེ་བཏང་ཡོད་རུང་ལག་ལེན་འཐབ་མ་ཚུགས་པར་འདུག། དེ་ལས་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་དངུལ་ཀྲམ་ས་ཡ་12་ལྷགཔ་ཅིག་བཏང་སྟེ་ནུས་ཤུགས་མ་དགོ་པའི་བསིལ་མཛོད་ཁང་ཅིག་རྐྱབ་མི་འདི་ལག་ལེན་མ་འཐབ་པར་ལུས་ཡོདཔ་ད་དེ་ཡང་འོང་འབབ་ཀྱི་ཞིབ་འཇུག་དང་ཟད་འགྲོ་ཚུ་ལེགས་ཤོམ་སྦེ་མ་བཏང་མི་ལུ་བརྟེན་ཏེ་ཨིན་མས། ད་རུང་བསམ་གྲུབ་ལྗོངས་མཁར་རྫོང་ཁག་སྒོམ་དར་རྒེད་འོག་གིས་ཡང་ཟད་འགྲོ་དངུལ་ཀྲམ་ས་ཡ་12་ལྷགཔ་ཅིག་བཏང་སྟེ་རྒེད་འོག་ཡིག་ཚང་གི་སྒྲིང་ཁྱིམ་རྐྱབ་མི་འདི་ལག་ལེན་མ་འཐབ་པར་ཡོདཔ་ཨིན་མས། དེ་ཡང་མི་སྡེའི་འགོ་ཁྲིདཔ་དང་མི་སེར་ཚུ་གི་ནང་འཁོད་ཡིག་ཚང་གསརཔ་གི་ས་གོ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་ལས་བརྟེན་ཡིག་ཚང་འདི་ཟླཝ་བདུན་དེ་ཅིག་གི་རིང་གཡོག་མ་བཀོལ་བར་ལུས་ཏེ་ཡོདཔ་ཨིན་མས། ཏེ་ཀྲོང་གསར་རྫོང་ཁག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་5་མ་ལངམ་ཅིག་བཏང་སྟེ་དུར་ཁྲོད་ཅིག་རྐྱབ་མི་འདི་ཤུལ་ལས་དངུལ་ཀྲམ་ས་ཡ་4་དེ་ཅིག་ཟད་འགྲོ་ཁ་སྐོང་བཏང་སྟེ་ལམ་གྱི་མཐུན་རྐྱེན་ལུ་བསྒྱུར་བཅོས་འབད་ནུག་ཟེར་ཨིན་མས། མི་སེར་ཚུ་གིས་དུར་ཁྲོད་ལག་ལེན་མ་འཐབ་མི་དེ་ཡང་ས་གོ་གདམ་ཁ་རྐྱབ་ནི་གི་ཐད་ཁར་མི་མང་གྲོས་བསྟུན་མ་འབད་མི་ལུ་བརྟེན་ཏེ་ཨིནམ་ལས་ཟད་འགྲོ་ཆུད་ཟོས་འགྱོ་ནུག་ཟེར་ཨིན་མས། དེ་ལས་མཇུག་ར་སྒོ་ཤིང་རྒེད་འོག་བདག་སྐྱོང་གིས་ཨོའི་གླིང་སྦིས་ལུ་འགྱོ་ནི་གི་དོན་ལས་འཁོར་ལམ་ཅིག་ཡོད་རུང་ཟད་འགྲོ་དངུལ་ཀྲམ་ས་ཡ་1་ལྷགཔ་ཅིག་བཏང་སྟེ་ཟུར་ཕང་ལས་ཨོའི་གླིང་སྦིས་ཚུན་སོ་ནམ་ཞིང་ལམ་སོ་སོ་ཅིག་བསལ་ཡོདཔ་ཨིན་མས། ཨིན་རུང་གཙང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་འཁོར་ལམ་གསརཔ་འདི་གཡོག་བཀོལ་མ་ཚུགས་པར་འདུག། དེ་གིས་སྦེ་རྩིས་ཞིབ་དབང་འཛིན་གྱིས་གཞུང་ལུ་རྒྱལ་ཁབ་ཀྱི་བརྟག་ཞིབ་དང་གྲོས་འཆར་དང་འཆར་དངུལ་ཚུ་ལེགས་ཤོམ་སྦེ་ཞིབ་དཔྱད་འབད་ནི་དེ་ལས་ལས་འགུལ་ལྟ་རྟོག་གི་ལམ་ལུགས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཕྱི་ནང་མེད་པའི་གི་འབྲུགཔ་ཆ་ཁྱབ་གནའ་རྩིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ས་ས་བདེ་བདེ་སྦེ་ཡོདཔ་ཨིན། རྒྱལ་ཡོངས་དུས་ཆེན་སྒང་དགའ་སྤྲོ་ཆེ་བའི་གི་ལས་རིམ་རྣམ་པ་སྣ་ཚོགས་ཡོད་མི་ནང་ལས་མི་ཚུ་སང་ལང་དགོ་པའི་གི་གཞི་ངོ་མ་འདི་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ཨིན་མས། ཏེ་མི་དབང་མཆོག་གིས་གསུང་བཤད་གནང་མི་འདི་ལས་མི་ཚུ་ལུ་སེམས་བསྐྱེད་དང་བློ་སྟོབས་ཚུ་ཐོབ་དོ་ཡོདཔ་ཨིན་མས། ལོ་ལྟར་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་རྒྱལ་ཁབ་ཕྱི་ནང་མེད་པར་མི་སེར་ཆ་མཉམ་གྱིས་ཉན་དོ་ཡོདཔ་ད་ཨ་ནི་འདི་ན་ཧིང་རྒྱལ་ཡོངས་དུས་ཆེན་སྒང་གི་པར་ཨིན། ཏེ་མི་སེར་ཚུ་མི་དབང་མཆོག་གི་གསུང་བཤད་ཉན་ནི་སྦེ་དགའ་ཚོར་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་འདི་ལྕང་གླིང་མི་ཐང་ལུ་འཛོམས་མི་ཚུ་ལུ་བལྟཝ་ད་ཧ་གོ་ཚུགས་པས། མི་དབང་མངའ་ཞབས་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གཞི་བཙུགས་གནང་ནི་ཟེར་གསུངས་ཡོདཔ་ཨིན། སྤྱི་ལོ་2019་ལུ་མི་དབང་མཆོག་གིས་ན་གཞོན་ཚུ་གི་དོན་ལུ་རྒྱལ་རབས་ཅན་གྱི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་འགོ་བཙུགས་གནང་ནི་ཨིན་ཟེར་གསུངས་ཡི། རྒྱལ་ཡོངས་དུས་ཆེན་གྱི་སྐབས་ལུ་གཙོ་བོ་ར་ང་བཅས་ཀྱིས་དགོ་མི་འདི་དང་ང་བཅས་ཀྱིས་སྒུག་མི་འདི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཡོངས་ལུ་གནང་མི་གི་གསུང་བཤད་ཨིན་ཟེར་ཞུ་ནི་ཨིན་ལགས། ང་ར་བཟུམ་ཅིག་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ང་བཅས་ཀྱིས་ནམ་ར་འབད་དེ་འབད་རུང་སེམས་ཁར་བཞག་དགོ་པའི་གི་བྱིན་རླབས་ཡོན་ཏན་གྱི་གཞི་ཅིག་ཨིན་ཟེར་ཞུ་ནི་ཨིན་ལགས། གཏེར་ཨིན་ཟེར་ཞུ་ནི་ཨིན་ལགས། ང་ར་ཆུང་ཀུ་སྦེ་སྡོད་པའི་སྐབས་སུ་ལུ་རྒྱལ་ཡོངས་དུས་ཆེན་ཟེར་སླབ་པའི་སྐབས་ལུ་ང་བཅས་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཉན་ནི་གི་དོན་ལུ་གནམ་མེད་ས་མེད་སང་ལང་སྟེ་ར་སྡོད་ཡི་ལགས། ང་བཅས་ཨ་ནི་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་འབད་བ་ཅིན་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་ལུ་དང་ང་བཅས་ན་གཞོན་འདི་ཚུ་ལུ་བསླབ་བྱ་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཙོ་བོ་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལྷག་པར་དུ་མི་ང་ར་བཟུམ་ཅིག་གི་ཁ་ཐུག་ལས་འབད་བ་ཅིན་ད་མ་འོངས་པ་གི་མདུན་ལམ་སྟོན་མི་གི་ལམ་སྟོན་གནང་མི་གི་ཏེ་བསླབ་བྱ་ནོར་བུ་དང་འདྲཝ་ཅིག་སྦེ་ཚོར་དོ་ཟེར་ཞུ་ནི་ལགས། འབྲུགཔ་མང་ཤོས་ཅིག་གི་དོན་ལས་མི་དབང་མཆོག་གི་གསུང་བཤད་འདི་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་ཞི་བདེ་དང་དགའ་སྐྱིད་གོང་འཕེལ་གྱི་ལམ་སྟོན་གནང་བའི་བཀའ་སློབ་བཟུམ་ཅིག་སྦེ་ཚོརཝ་ཨིན་མས། རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་རྒྱལ་ཡོངས་གཅིག་མཐུན་དང་གཅིག་སྒྲིལ་གྱི་བརྡ་མཚོན་བཟུམ་ཅིག་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལོ་ལྟར་བཞིན་དུ་རྒྱལ་ཁབ་ནང་ལུ་མེ་རྐྱེན་ལས་བརྟེན་ཏེ་སྦེ་ནགས་ཚལ་ཨེ་ཀར་ལས་བཅད་དེ་འཚིག་དོ་ཡོདཔ་མ་ཚད་རི་དྭགས་སེམས་ཅན་གྱངས་ཁ་མ་ཆོདཔ་སྦེ་ཤི་དོ་ཡོདཔ་ཨིན། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་རྩི་རང་གི་ནགས་ཚལ་ཡིག་ཚང་གིས་རྒེད་འོག་བཞི་ནང་ལུ་ཉིནམ་གསུམ་གྱི་རིང་སྒོ་ཕྱེ་སྟེ་སྦེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་གྱི་སྐབས་མི་སེར་ཚུ་ལུ་ནགས་ཚལ་མེ་རྐྱེན་ལུ་བརྟེན་ཏེ་སྦེ་འཚོ་བའི་གི་གནས་སྟངས་ལུ་གནོད་པ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་དང་མེ་རྐྱེན་བཀག་ནི་གི་ཐབས་ལམ་ཚུ་གི་སྐོར་ལས་གོ་བ་བཤད་དེ་བྱིན་ཡོདཔ་ཨིན་མས། ལས་རིམ་འདི་ཏེ་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལུ་གྲ་སྒྲིག་གི་ལས་རིམ་བཟུམ་ཅིག་ཡང་ཨིན་མས། ནགས་ཚལ་འགོ་དཔོན་ཚུ་སྡེ་ཚན་11སྦེ་བགོ་ཞིནམ་ལས་གསེར་གྱི་ཐང་དང་རྩི་རང་སྟོད་མཚོ་གླིང་མཁར་དང་རང་ཐང་གླིང་རྒེད་འོག་ཚུ་ནང་ནགས་ཚལ་མེ་རྐྱེན་བྱུང་ནིའི་ཉེན་ཁ་ཡོད་པའི་ས་གནས་ཚུ་ནང་སོང་ཡོདཔ་ཨིན་མས། ཏེ་རྒེད་འོག་དེ་ཚུ་ཡང་སྟོང་ཕུ་ཤིང་ཡོད་པའི་ས་གོ་ནང་འབདཝ་ལས་ནགས་ཚལ་མེ་ཤོར་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་མི་སེར་ཚུ་ལུ་ལོ་ལྟར་བཞིན་དུ་སྤྱི་ཟླ་12པ་ལས་སྤྱི་ཟླ་3པ་ཚུན་ཚོད་ནགས་ཚལ་མེ་ཤོར་ནི་གི་ཉེན་ཁ་ཡོད་པའི་དུས་ཚོད་འབདཝ་ལས་མེ་རྐྱེན་བཀག་ནི་གི་ཐབས་ལམ་ཚུ་བཤད་དེ་བྱིན་ནུག། དེ་ཚུ་ཡང་གནམ་ས་སྐམ་རྡོ་སྐམ་གྱི་དུས་ལུ་ར་རོ་མེ་བཏང་ནི་ལས་འཛེམ་དགོཔ་དང་གློག་ཆས་ཀྱི་རིགས་ཚུ་དུས་དང་དུས་སུ་བརྟག་ཞིབ་འབད་དགོཔ། དེ་ལས་ཨ་ལུ་ཚུ་མེ་སྤྲེལ་དང་མེ་རྩེད་ཚུ་རྩེ་མ་བཅུག་པར་བཞག་དགོ་པའི་སྐོར་ལས་ཨིན་མས། ཏེ་རོགས་རྒྱལ་སྤྱི་གི་ཏེ་གཟེངས་བསྟོད་ཀྱི་རྟགས་མ་འདི་ཚུ་ཡང་ཏེ་ང་བཅས་ལུ་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རང་བཞིན་གནས་སྟངས་ལས་བརྟེན་ཏེ་གིས་ཏེ་ཨ་ནི་བཟུམ་གཟེངས་བསྟོད་ཀྱི་རྟགས་མ་འདི་ཚུ་ཐོབ་ད་ལུ་ཏེ་ང་བཅས་རང་བཞིན་གནས་སྟངས་འདི་ཚུ་ཡང་ཏེ་ག་དེ་དྲག་དྲག་སྲུང་སྐྱོབ་དང་བདག་འཛིན་འབད་དགོཔ་འདི་ཏེ་ང་བཅས་མི་སེར་ཡོངས་ཀྱི་འགན་ཁུར་ཨིན་པས་ལགས། ཏེ་ཨ་ནི་འབདཝ་ད་ད་རེས་ནཱ་ང་བཅས་རྩི་རང་རྫོང་ཁག་འདི་ཏེ་རྫོང་ཁག་20གི་གྲས་ལས་ཏེ་མེ་རྐྱེན་སྦོམ་ཤོས་ཅིག་གི་ས་གོ་ནང་ལུ་ཉེན་ཁ་ཡོད་པའི་གི་ས་གོ་ཅིག་ནང་ལུ་རྩི་རང་རྫོང་ཁག་འདི་ཡང་ཚུད་དེ་ཡོད་པས་ལགས། གོ་བརྡའི་ལས་རིམ་འདི་ཁྱིམ་གུང་པ་400ལུ་ཁྱབ་སྟེ་ཡོདཔ་ད་མི་སེར་ཚུ་གིས་སླབ་མི་ནང་ཁོང་གི་དོན་ལུ་ལས་རིམ་འདི་དྲནམ་སྟོན་དགོ་པའི་དྲན་གསོ་བཟུམ་ཅིག་ཨིན་མས་ཟེར་བཤད་ཅི། ཨ་ཙི་ཙི་ཨ་ནེམ་ག་ཅི་གུ་ཅི་ར་ཀ་རོ་ཀ་ང་བཅས་མེ་རི་བཏང་རུང་ཕོ་རེསཊ་ལུ་མནོ་བ་བསྐྱེད་དེ་ར་ང་བཅས་ཨ་ནི་འབད་དོ་ལགས། དེ་ལས་ད་ཏང་ཁུ་འཐུང་མི་ལུ་ཨ་ནེམ་སི་ག་རེཊ་འཐུང་ག་ཅི་གུ་ཅི་འབད་མི་ཚུ་ཡང་ང་བཅས་ཨ་ཙི་རེ་ཨ་ནི་དེ་མ་འབད་ད་ཕྱི་རུ་མེ་བཏང་པ་ཅིན་དྲོ་པ་ཧ་སག་མེ་བཏང་པ་ཅིན་ལེགས་ཤོམ་མས། རླུང་མ་གིས་མེ་ཕུ་འབད། ཏེ་ཉི་མ་འབད་བ་ཅིན་མེ་འགྱོ་ནི་གི་ཉེན་ཁ་འདུག་ཟེར་འབད་མི་འདི་ང་བཅས་གནམ་མེད་ས་མེད་ཨ་ནི་ཡོད་ལགས། གར་ལམ་ག་རེབ་ཏ་གི་ལ་མི་སར་ལགས། ངེ་གི་ཁྱིམ་འདི་གཞུང་ལམ་གྱི་རྩ་བར་ར་འབདཝ་ལས་ཕར་ཚུར་འགྱོ་མི་ཚུ་གིས་ཏམ་ཁུའི་ཚི་རོ་ཚུ་བཀོ་ས་མཐོངམ་མས། དེ་གིས་ནགས་ཚལ་མེ་ཤོར་ནི་དང་ངེ་གི་ཁྱིམ་ཡང་འཚིག་ནིའི་ཉེན་ཁ་འདུག། གོ་བརྡའི་ལས་རིམ་འདི་གིས་གནམ་མེད་ས་མེད་ཕན་ཐོགས་པས། मान्छेहरूले मैलाहरू जलाउँछ, कतिजना प्रायः खानाहरू पकाउँछ, त्यहाँबाट आगो लाग्ने। ས་སྒྱེ་ཁུག་ནང་བཞེས་སྒོ་འབད་ནི་དང་ར་རོ་ཚུ་མེ་བཏང་ནི་གི་དོན་ལུ་མེ་ཕུཝ་ཨིན། མི་ལ་ལུ་ཏམ་ཁུ་ཡང་འཐུངམ་མས། དེ་ཚུ་གིས་ནགས་ཚལ་མེ་ཤོར་ནིའི་ཉེན་ཁ་འདུག། ཁྱིམ་སྒོ་བཤལ་ཏེ་ནགས་ཚལ་མེ་རྐྱེན་གྱི་སྐོར་ལས་གོ་བ་བརྡ་སྤྲོད་འབད་མི་དེ་གིས་ང་བཅས་ལུ་ཕན་ཐོགས་པས། फरेस्ट जुन सरहरूबाट जुन यताबाट आएर ओरेर हामीलाई ད་སྒོ་བཤལ་སྦེ་འགྱོཝ་ད་ལུ་ཁེ་ཕན་ཅིག་ག་ཅི་ཡོདཔ་ཟེར་བ་ཅིན་ཁོང་ར་གི་ཕར་གྱི་གནས་སྟངས་འདི་ཚུ་ག་དེ་སྦེ་འདུག་ག། ཏེ་ཨ་ནི་ཉེན་ཁ་ཡོད་པ་ཅིན་ཨ་ཕི་ནང་ལུ་ཏེ་ད་ཨ་ཙི་ཁོང་ལུ་ད་ཨ་ཕ་ནཱ་ཨ་ནི་བཟུམ་ཉེན་ཁ་འདུག་སྨ་རེ་ཟེར། ད་ཨ་ཕ་ནཱ་ལུ་ཁྱོད་ཀྱིས་ཨ་ནི་ཕྱགས་སྙིགས་རག་རོག་འདི་ཚུ་བཞག་ནི་མི་འོང་པས་སྨ་རེ་ཟེར་མི་འདི་ཚུ་ཏེ་ཨ་ནི་སྒོ་བཤལ་ཏེ་གིས་འགྱོཝ་ད་ཁྱིམ་གྱི་གནས་སྟངས་འདི་ཚུ་ཡང་ཧ་གོ་ཡི་ཟེར་ལགས། ནགས་ཚལ་འགོ་དཔོན་ཚུ་གིས་སླབ་མི་ནང་མེ་རྐྱེན་བཀག་ནི་གི་ཐབས་ལམ་ཚུ་གི་སྐོར་ལས་གོ་བ་བརྡ་སྤྲོད་ལུ་བརྩོན་ཤུགས་བསྐྱེད་མི་ལས་བརྟེན་ཧེ་མའི་ལོ་ཚུ་ནང་རྫོང་ཁག་དེ་ནང་ནགས་ཚལ་མེ་རྐྱེན་གྱི་གྱངས་ཁ་དེ་མར་ཕབ་སོང་ཡི་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་དེ་བཟུམ་མའི་གོ་བརྡའི་ལས་རིམ་འཕྲོ་མཐུད་དེ་ར་འགོ་འདྲེན་འཐབ་མི་དེ་གིས་རྫོང་ཁག་ནང་ལུ་ནགས་ཚལ་མེ་རྐྱེན་དེ་ཧེང་སྐལ་ར་མར་ཕབ་འབད་ཚུགས་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུར་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གིས་ཨང་གཉིས་པ་ཐོན་ནུག། རིག་བསྡུར་ལས་རིམ་དེ་ཡང་རྒྱལ་ཡོངས་དུས་ཆེན་ཐེངས་117པའི་གི་དགའ་སྟོན་བརྩི་སྲུང་གི་ལས་རིམ་ཅིག་སྦེ་འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་ཡོདཔ་ཨིན། ལས་རིམ་དེ་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་10བརྩིས་ཏེ་སྦེ་མཐོ་རིམ་སློབ་གྲྭ་11གིས་གྲལ་ཁར་གཏོགས་ནུག། ཨོསི་ཊེ་ལི་ཡ་གི་ས་གནས་པརཐ་ལུ་འབྲུགཔ་སྟོང་ཕྲག་ལས་བཅད་དེ་ཡོད་པའི་གི་ནང་ལས་ན་གཞོན་མང་སུ་ཅིག་གིས་རྒྱལ་རབས་ཅན་གྱི་དུས་ཆེན་ཚུ་ཁག་ཆེཝ་ཨིནམ་ཧ་གོ་སྟེ་སྦེ་འབྲུག་པའི་གི་ལམ་སྲོལ་ཚུ་ཉམས་མ་བཅུག་པར་བཞག་ནི་གི་ཐབས་ལམ་བྲིས་དོ་ཡོད་མི་འདི་ཏེ་རྒྱལ་ཁབ་ཀྱི་ཁྱད་ཆོས་བཟང་པོའི་གི་ལམ་སྲོལ་ཚུ་བརྩི་མཐོང་ཡོད་པའི་གི་བརྡ་མཚོན་ཨིན་མས། རྒྱལ་ཡོངས་དུས་ཆེན་ཐེངས་117པའི་གི་དགའ་སྟོན་བརྩི་སྲུང་གི་དོན་ལུ་ལས་རིམ་ཁག་མ་འདྲཝ་30དེ་ཅིག་གྲ་སྒྲིག་འབད་མི་གི་གྲས་ལས་18འདི་ན་གཞོན་སྡེ་ཚན་ཚུ་གིས་ཕུལ་ནི་ཨིན་མས། ཏེ་པརཐ་ལས་འབྲུག་རྒྱང་བསྒྲགས་ལས་འཛིན་གྱི་ལས་བྱེདཔ་བགྲེསཔ་བདེ་སྐྱིད་ཆོས་སྒྲོན་རྡོ་རྗེ་གིས་སྐྱེལ་མི་གི་སྙན་ཞུ་འདི་ཕུལ་གེ། སྐྱེས་ལོ་16ལང་མི་ཚེ་རིང་བི་དཱ་འདི་པརཐ་ལུ་ལྷོད་དེ་ལོ་ལྔ་སོང་ཡོདཔ་ད་ད་རེས་མོ་ར་འབྲུག་པའི་ལམ་སྲོལ་ཉམས་སྲུང་དང་འབྲེལ་རྒྱལ་ཡོངས་དུས་ཆེན་གྱི་དོན་ལུ་ས་ལང་སྟེ་འདུག། མོ་གིས་སླབ་མི་ནང་གཟུགས་ཁ་ལུ་སྐྱིད་ར་སྐྱིད་རང་ལུགས་ཀྱི་ཞབས་ཁྲ་ལེའུ་བསྒྱུར་བའི་སྒང་ལས་མོ་ར་དེ་ཚུ་རྒྱ་མཚོ་ཕར་ཁ་ཨིན་རུང་ཁྱིམ་ནང་ལྷོད་པའི་སྣང་བ་ཤརཝ་མས་ཟེར་བཤད་ཅི། ཚེ་རིང་གིས་འབད་བ་ཅིན་པརཐ་ལུ་ཡོད་མི་འབྲུག་པའི་ན་གཞོན་ཚུ་ལུ་རྒྱལ་རབས་ཅན་གྱི་ཉིནམ་དང་ལམ་ལུགས་སྲོལ་ཚུ་ཁག་ཆེ་བའི་སྐོར་ལས་གོ་བ་བཤད་བྱིན་ནི་འདི་མོ་གི་འགན་ཁུར་ཅིག་སྦེ་བརྩིཝ་ཨིན་ཟེར་ཨིན་མས། ང་འདི་ཧེ་མ་བྷུ་ཊཱན་ནང་སྐྱེས་ནི་འདི་གིས་ང་ཨ་ཙི་རིས་པོན་སི་བཱལ་བཟུམ་སྦེ་ར་ཚོརཝ་མས་ལགས། ང་ཏེ་ང་ལས་ཆུང་ཀུ་འདི་ཚུ་ནཱ་སྐྱེས་མི་འདི་ཚུ་ལེ་ཤ་འདུག་པ། ཏེ་ང་བཅས་ད་ལྟོ་ཡུཐ་ཡང་སྦེ་སྡོདཔ་ད་ལུ་རྐྱབ་པ་ཅིན་ཁོང་ཆུང་ཀུ་འདི་ཚུ་ང་བཅས་ཨ་ཙི་ལྟ་སྦེ་དཔེ་སྦེ་ལྟ་སྦེ་འགྱོ་ནུག་པ། ཏེ་ད་ཏེ་ཨི་ཝེནཊ་འདི་ཚུ་ནང་ང་བཅས་ཆ་རོགས་འབད་འབད་འབདཝ་ད་ལུ་ཁོང་འདི་ཚུ་གིས་ང་བཅས་ལྟ་སྦེ་ཁོང་ཡང་ཆ་རོགས་འབད་ནི་ཟེར་སླབ་མི་ཐོན་ནི་ཡོད་ལགས། སོ་ང་བཅས་འདི་ཚུ་གཅིག་ཁར་འཁྱིད་སྦེ་འབག་སྦེ་ར་ཆ་རོགས་འབད་འབད་ ཁོང་འདི་ཚུ་གིས་ང་བཅས་ལུ་བལྟ་སྟེ་ང་ཁོང་སྦོམ་འགྱོཝ་ད་ཁོང་གིས་ཡང་ཨ་ལུ་ཆུང་ཀུ་ཚུ་ཁོང་ལུ་བལྟ་སྦེ་ཨ་ནི་སྦེ་འགྱོ་བཅུག་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་ལགས། མི་རྒན་ཤོས་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་ཚེ་རིང་བུདྡྷ་བཟུམ་གྱི་གཞོན་སྐྱེས་ཚུ་ལུ་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་མས། ང་བཅས་ན་གཞོན་ཚུ་གི་དོན་ལུ་རྒྱལ་ཡོངས་དུས་ཆེན་ཟེར་མི་འདི་ག་དེམ་ཅིག་ཁག་ཆེཝ་ཨིན་ན་དང་དེ་ལས་ན་གཞོན་ཚུ་ལུ་ད་ང་བཅས་ར་གི་ལམ་ལུགས་སྲོལ་འདི་ག་དེམ་ཅིག་ཁག་ཆེཝ་དང་དེ་ལས་ཤུལ་ལས་མ་འོངས་པ་འོང་ང་བཅས་ཀྱི་ཤུལ་ལས་འོང་མི་ན་གཞོན་ཚུ་ལུ་ད་ལམ་ལུགས་སྲོལ་ཨ་ནི་སྦེ་ཡོད་སྨ་རེ་ཟེར་བའི་གི་ད་གོ་བརྡ་ཅིག་སྤེལ་ཚུགས་པས་ལགས། པརཐ་ལུ་ཡོད་མི་འབྲུགཔ་གཞོན་སྐྱེས་ལེ་ཤ་ཅིག་གིས་རང་ལུགས་ཀྱི་ཞབས་ཁྲ་ཚུ་དགའ་ཚོར་དང་དང་སྣང་བསྐྱེད་དེ་རྒྱལ་ཡོངས་དུས་ཆེན་གྱི་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། པརཐ་ལུ་ཡོད་མི་འབྲུག་མི་ཚོགས་པ་གིས་རྒྱལ་ཡོངས་དུས་ཆེན་སྒང་འབྲུག་པའི་མི་སེར་ཚུ་གཅིག་ཁར་འཛོམས་ཏེ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་ཁག་མ་འདྲཝ་ཚུ་གྲ་སྒྲིག་འབད་དོ་ཟེར་ཨིན་མས། ད་རུང་དུས་ཅི་ཚོགས་པ་འདི་གཞི་བཙུགས་འབད་དེ་ལོ་10་འཁོར་བའི་དུས་ཚོད་ཡང་ཨིན་མས། མ་འོངས་པ་ནང་ང་བཅས་ར་གི་ན་གཞོན་ཆ་ཁྱབ་ང་བཅས་རྒྱལ་ཁབ་ཀྱི་ཏེ་རྒྱུ་ནོར་ངོ་མ་ཨིན་ཟེར་སླབ་སྟེ་སྦེ་ང་བཅས་ར་གི་ཏེ་ད་ང་བཅས་ཀྱི་ན་གཞོན་ཆ་ཁྱབ་ལུ་ད་རྒྱུ་ནོར་ལོངས་སྤྱོད་ཏི་རུ་འབུམ་འབུམ་སྦེ་སྤྲོད་པ་འདི་ང་བཅས་ར་གི་གཞན་དང་མ་འདྲ་བའི་ཁྱད་ཆོས་དང་ལམ་དང་ལུགས་སྲོལ་འདི་ཚུ་ཨ་ལུ་ཚུ་ལུ་ཏེ་སྟོན་གནང་སྟེ་སྦེ་འབད་འབདཝ་ད་ཨ་ལུ་ཚུ་གི་ཁ་ཐུག་ལས་འབད་འབད་རུང་ཏེ་མང་ཆེ་བ་གིས་འདི་ཚུ་ལུ་སྤྲོ་བ་དང་འདོད་བསྐྱེད་སྦེ་འབད་སྦེ་ཏེ་ད་ཨ་ནི་རྒྱལ་ཡོངས་དུས་ཆེན་གྱི་དོན་ལུ་འབད་འབད་རུང་ཨ་ལུ་གི་ལས་རིམ་འདི་ཚུ་སྦྱང་བ་འབད་དོ་ཟེར་གོ་ཡི་ལགས། ད་ཨ་ནི་འབད་འབདཝ་ད་ང་བཅས་ར་ཆ་མཉམ་ཏེ་ཚ་གྱང་ལང་མི་འདི་ད་ང་བཅས་ན་གཞོན་ཆ་ཁྱབ་ཀྱིས་འབད་འབད་རུང་ཕ་མ་གིས་ཚ་གྱང་ལང་མི་འདི་ཁོང་གིས་ཧ་གོ་སྦེ། རྒྱལ་ཡོངས་དུས་ཆེན་གྱི་དགའ་སྟོན་འདི་དགའ་ཚོར་དང་དང་སྣང་གི་སྒོ་ལས་བརྩི་སྲུང་འབདཝ་དང་འབྲེལ་པརཐ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་ཁོང་ར་སྡོད་ས་ས་ཐག་རིང་ས་ཨིན་ཏེ་ར་འབད་རུང་འབྲུག་པའི་ཁྱད་ཆོས་ལམ་སྲོལ་ཚུ་མི་ཉམས་གོང་འཕེལ་བཏང་ཚུགས་ཟེར་བའི་དོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བདེ་སྐྱིད་ཆོས་སྒྲོན་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་ཉིནམ་ཕྱེད་ཚུན་བཟངམ་ལས་བརྟེན་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག་ལགས། ཨིན་རུང་ཡང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་17་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་དུར་ཁྲོད་གསརཔ་བཅག་ནི་དེ་བཟུམ་སྦེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཏེ་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ན་ཧིང་གི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ད་ལྟོ་ཡང་མི་འདི་ཚུ་གི་སེམས་ཁ་ལུ་ཁྲ་ལམ་ལམ་སྦེ་འདུག། ཏེ་དུས་ཅི་ཡང་ང་བཅས་ཀྱི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་དེམ་ཅིག་ར་ཕྱོགས་སྒྲིག་བཀལ་ནི་སྦེ་ཨིན། ཏེ་ནཱ་བྱོནམ་ད་ལུ་སེམས་ཁར་བཞག་དགོཔ་གཉིས་ཡོད་ལགས། ང་བཅས་ཀྱི་བྷུ་ཊཱན་ཨེཔ་ཟེར་མི་ཅིག་ཡོད། ཨ་ནཱ་ལུ་ང་བཅས་དྲོ་པ་ལས་རིམ་ནང་བྱོན་ཏེ་འབད་རུང་ཕྱི་རུ་གི་ལས་རིམ་ནང་བྱོན་ཏེ་འབད་རུང་བྷུ་ཊཱན་ཨེཔ་ནང་ལུ་རེ་ཇིས་ཊར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་ནཱ་བྱོནམ་ད་ལུ་ཕྱི་རུ་གི་ལས་རིམ་ནང་བྱོནམ་ད་ལུ་འདི་ང་བཅས་ཀྱིས་ནཱ་ཆུ་ཚོད་འཁོར་ལོ་3ལགས། 3 PM ནང་ལུ་ང་བཅས་ཀྱིས་སྒོ་འདི་ཚུ་ཕྱེ་འོང་ལགས། སྒོ་འདི་ཚུ་ཕྱེཝ་ད་ལུ་ད་སྤྲོ་བ་ཆེ་ཏོག་ཏོ་ག་ཅི་ཡོད་ཟེར་བ་ཅིན་ལགས། ག་ར་ལུ་ལྟདམོ་ལྟ་མི་འདི་ཚུ་ག་ར་ལུ་ང་བཅས་ཀྱིས་གེཊ་ནང་ལས་ར་ལགས། ལག་པ་ལུ་ཨེལ་ཨི་ཌི་རིསཊ་བེནཌ་ཟེར་ཡོད་ལགས། ང་བཅས་ཆུ་ཚོད་འཁོར་ལོ་ལག་པར་བཏགས་དོ་བཟུམ་སྦེ་ཨ་ནི་འདི་ང་བཅས་མི་སེར་འདི་ཚུ་ནཱ་ལྟདམོ་ལྟ་མི་འདི་ཚུ་ཡང་ཕར་སྤྲོ་བ་ཆེ་ཏོག་ཏོ་འོང་ནི་གི་དོན་ལུ་ཞབས་ཁྲ་རྐྱབ་མི་དང་ཞབས་ཁྲ་འཐེན་མི་འདི་ཚུ་དང་གཅིག་ཁར་སྦེ་ར་ནཱ་ཁོང་གི་ནང་ལུ་ཡང་ཁྲ་ཆེམ་ཆེམ་སྦེ་མི་འབག་ནི་གི་དོན་ལུ་ཨིན་ལགས། ཏེ་འདི་བྱོནམ་ད་ལུ་ཡང་ད་རུང་ང་བཅས་ཀྱིས་ལོག་སྟེ་གིས་མི་འདི་ཚུ་འདི་འོང་ལགས། སྒོ་གི་རྩ་བ་ལུ་ཨ་ནཱ་ལུ་ང་བཅས་ཀྱིས་སྒྲོམ་ཅིག་བཞག་འོང་། ཨ་ནི་སྒྲོམ་ནང་ལུ་བཙུགས་གནང་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས། ཤོག་ཕའིབ་ནང་ནམ་མ་ཚུདཔ་ཨིན་ན། དྲག་ཤོས་ལྔ་ནང་ནམ་མ་ཚུདཔ་ཨིན་ན། ཨ་རྟག་ར་ང་གིས་དྲག་ཤོས་ལྔ་ནང་ཚུད་དེ་ར་ཡོད་ཟེར་ཞུ་ནི། ང་བཅས་ད་སྐབས་འདི་ཚུ་འདི་ཐག་ཁར་མ་ཚུདཔ་བཟུམ་སྦེ་མནོ་བསམ་བཏངམ་མས་ལགས། དེ་ཚེ་ང་ཨང་དགུ་པ་ནང་བཞག་མི་འདི་ཁོང་གི་ཕོ་ཏག་ཏག་ཨིན་ལགས། ཏེ་ད་རེས་ སེ་མི་ཕའི་ནཱལ་ཟེར་སླབ་མི་རུང་ཨིང་སྐད་ནང་འབད་བ་ཅིན་ཨ་ནཱ་ལུ་ང་གིས་ཡུདཔ་ཅིག་ཧ་ལམ་ཅིག་སྦེ་བཞག་བཞགཔ་ཨིན་ལགས། འགྲན་བསྡུར་ནང་ལས་ཏེ་ད་ཅི་བུམ་ཐང་དང་ཀྲོང་གསར་ཏེ་སྤུ་ན་གཉིས་ཀྱི་བར་ན་ལས་ཏེ་ཕར་ག་གིས་འབག་འོང་མ་ཤེས་ཟེར་སྡོད་མི། དེ་ནང་ཉིད་ལས་ང་ར་གི་དུས་ཅི་འདི་བློ་སྟོབས་མ་འདྲཝ་ཅིག་ར་བསྐྱེད་དེ་གིས་སྦེ་ཕར་སྐྱེལ་ཚུགསཔ་སྦེ་ར་མནོ་བསམ་དེ་སྦེ་ར་བཏང་སྟེ་ཡོད་ཟེར་ཞུ་དོ། གནམ་མེད་སྟོང་ཁལ་གཅིག་བཞི་ལུ་ནཱ་གི་འགྲན་བསྡུར་འདུག་ཟེར་ང་སང་ལངས་ཏེ་བཅའ་མར་གཏོགས་དགོ་མནོ་སྟེ་འབད་ཡི་ཟེར་ཞུ་ནི་ཨིན་ལགས། ཁོང་བཞི་གིས་འབད་བ་ཅིན་ཁོང་བཞི་ར་དྲག་མནོ་མས། ཏེ་ང་གིས་འབད་བ་ཅིན་ང་ར་དྲག་མནོ་དོ། ཏེ་ཐང་ནང་ཐོན་མི་ག་ལས་ཙམ་ཅིག་ཤེས་ཟེར་ཞུ་དོ་ལགས། རྒྱལ་དར་འདི་འབདན་བུམ་ཐང་ཁ་ཐུག་ལུ་འཕུར་ཏེ་འོང་དོ་ཟེར་ཞུ་ནི་ལགས། ག་ཏེ་མི་བཏང་ཟེར་ཞུ་ནི་ཨིན་ལགས། ཏེ་ཀྲོང་གསར་རྫོང་ཁག་ནང་ར་འབག་ནི་ཟེར་ཞུ་ནི་ཨིན་ལགས། དུས་ཅི་རྒྱལ་དར་འདི་གསར་སྤང་རྫོང་ནང་ང་གིས་བསྒྱུར་ར་ཞུ་ནི་ཨིན་ཟེར་ཞུ་ནི་ཨིན། འབྲུག་གི་གཡང་གི་རྒྱལ་དར་འདི་ང་ད་ག་ནང་ལུ་རོང་རོང་རོང་ཟེར་ལགས་སྐྲག་ཁུག་སྐྱེས་སྦེ། ཨ་ནི་རྒྱལ་དར་སྦོམ་འདི་ང་བཅས་ཕར་སྤུ་ན་རྫོང་ཁག་ནང་ལུ་ཏེ་ཕར་སྐྱེལ་ཚུགསཔ་སྦེ་ར་ཏེ་མནོ་བསམ་དེ་སྦེ་ར་བཏང་དོ་ལགས། དུས་ཅི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་རེམ་མ་ལུ་ཉིནམ་གཉིས་ལས་བརྒལ་མེདཔ་ལས་ང་བཅས་ག་ར་ས་ས་དེ་དེ་སྦེ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གྱིས་ཕྱུག་པོའི་གི་རྒྱལ་ཁབ་ཅིག་འབདཝ་ལས་རང་བཞིན་གནས་སྟངས་འདི་ཚུ་མཛེས་ཆ་དང་ལྡནམ་སྦེ་ཡོདཔ་མ་ཚད་འཛམ་གླིང་ནང་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནག་རླུང་ཀར་བོན་མེད་པའི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ལས་ང་བཅས་ག་ར་དཔའ་ཉམས་སྐྱེ་ས་གི་གཞི་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུཝ་ད་གཅིག་ཁར་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མཛེས་ཆ་དང་ལྡན་མི་རང་བཞིན་གནས་སྟངས་འདི་ག་དེ་དྲག་དྲག་ཉམས་སྲུང་འབད་གེ་ཟེར་བའི་ཁས་བླངས་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་སྟབས་བདེ་ཐབས་ལུ་དམིགས་ཏེ་སྣུམ་འཁོར་དང་འབྲེལ་བའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཚེས་16གི་ཉིན་མ་ལས་སྤྱི་ཚེས་17གྱི་ནུབ་ཕྱེད་ཚུན་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་དེ་མིན་སྣུམ་འཁོར་གཞན་མི་ག་ཅི་ར་འབད་རུང་ནོར་འཛིན་ལམ་དང་ལྕང་ལམ་ཆོས་རྒྱལ་ལམ་ཚུ་རྒྱུན་འགྲུལ་འཐབ་མི་བཅུག། སྤྱི་ཚེས་17གྱི་དྲོ་པ་ཆུ་ཚོད་12ལས་བཱས་ཀྱི་ཞབས་ཏོག་ཡོདཔ་ལས་རང་སོའི་སྣུམ་འཁོར་ཚུ་བཞག་ཞིནམ་ལས་ཞབས་ཏོག་འདི་ལག་ལེན་འཐབ་གནང་ཟེར་ཨིན་མས། བཱས་ཀྱི་ཞབས་ཏོག་ཚུ་ཡང་མུ་ཏིག་ཐང་སློབ་གྲྭའི་རྩེད་ཐང་ལས་སི་ཊི་མོལ་ཡུ་ཊཱན་ཚུན་དང་རྒྱལ་ཡོངས་ཚོགས་ཁང་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན། ཨར་སི་ཨེསི་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན་དང་བ་བི་ས་དང་དེབ་སི་ལུང་བསྟན་ཕུག་ལས་ཝའི་ཨེཆ་ཨེསི་གི་སྣུམ་འཁོར་བཞག་ས་ཚུན་ཕུལ་ནི་ཨིན་མས། འབྲེལ་ཡོད་མི་ངོམ་ཚུ་གིས་རང་སོའི་སྣུམ་འཁོར་ཚུ་ཝའི་ཨེཆ་ཨེསི་ལུང་བསྟན་ཟམ་པ་བི་སི་ཊི་ཨེ་སྣུམ་འཁོར་བཞག་ས་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། དེ་བཟུམ་སྦེ་མཱལ་ཊི་ལེ་ཝེལ་ཀར་པར་ཀིང་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། མཇུག་ར་དུས་སྟོན་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་དང་སྣུམ་འཁོར་རྒྱུན་འགྲུལ་དང་འབྲེལ་བའི་སྐོར་སྟབས་མ་བདེཝ་མི་འབྱུང་ནི་གི་དོན་ལུ་སྤྱི་ཚེས་16ལས་18ཚུན་དོན་མེད་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་རྒྱལ་ཡོངས་དུས་ཆེན་117པ་བརྩི་སྲུང་ཞུ་ཐབས་ལུ་གསོལ་རས་ཀྱི་ལས་རིམ་སྒྲིག་སྟེ་ཡོད་ཟེར་ཨིན་མས། དེ་ཡང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་ནང་ལུ་དངུལ་99བཙུགས་ཏེ་རང་གི་ཁ་རྗེ་ཡོད་པ་ཅིན་མེག་བུཀ་ཨེར་M2 ཅིཔ། ཨའི་ཕོན་13 120GB། སེམ་སུང་A52s 128 8GB འབད་མི་གསུམ། སེམ་སུང་A52s 128 6GB འབད་མི་གསུམ་མི་ངོམ་དྲུག་ལུ་དངུལ་རྐྱང་གསོལ་རས་སྟོང་ཕྲག་ལྔ་དང་ཊ་ཊ་777 ཡོད་ཟེར་ཨིན་མས། ག་ར་གིས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་770000དང་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། ཉིནམ་དེ་ཁར་བརྩི་སྲུང་ཞུ་བར་བྱོན་མི་ཚུ་གི་དོན་ལུ་འཛུལ་སྒོ་ཚུ་དྲོ་པ་ཆུ་ཚོད་2ལས་རྐྱངམ་ཅིག་སྒོ་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། འཛུལ་སྒོ་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་གླ་འཁོར་བཞག་ས་རྙིངམ་གི་ཉེ་འདབས་ལུ་ཡོད་པའི་ཡར་རྒྱས་པ་ལ་ཛ། ནུབ་དང་དབུས་ཕྱོགས་ཁ་ཐུག་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག། དེ་ལས་བྱང་ཁ་ཐུག་ ལས་ཨིན་པ་ཅིན་ཨེན་པི་པི་ཨེཕ་བིལ་ཌིང་གི་སྒོ་ལམ་ཚུ་ཨིན་མས། དེ་མ་ཚད་དེ་ནང་ལུ་བྱོན་མི་ཚུ་གིས་འགྲུལ་འཕྲིན་མ་གཏོགས་མཚོན་ཆའི་རིགས་དང་པར་ཆས་ཀྱི་རིགས་འབག་མི་ཆོག་ནི་དང་ཆང་དྲངས་ཏེ་ཡོད་པ་ཅིན་ནང་ན་ལུ་འགྱོ་མི་བཅུག་ཟེར་ཨིན་མས། མི་ངོམ་ཚུ་གིས་ནང་ན་འཛུལ་ནི་གི་དོན་ལུ་བྷུ་ཊཱན་ཨེཔ་དང་ཀིའུ་ཨར་ཀོཌ་གི་ཐོག་ལས་ངེས་པར་དུ་ཐོ་བཀོད་འབད་དགོཔ་དང་དེ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིནམ་ད་ག་དེ་ཅིག་སྦེ་ལྕང་གླིང་མི་ཐང་གི་སྡོད་ས་ཚུ་གང་ཚར་བ་ཅིན་ཆུ་ཚོད་འཁོར་ལོ་ཀ་ཆེན་ནང་ལུ་བཞག་ནི་དང་དེ་ནང་ལུ་ཡང་ཀིའུ་ཨར་ཀོཌ་ཐོ་བཀོད་ཀྱི་ཞབས་ཏོག་ཡོད་ཟེར་ཨིན་མས། ཁྱབ་བསྒྲགས་འདི་ཡང་འབྲེལ་ཡོད་མི་སེར་ཡོངས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་དམིགས་ཏེ་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨོ་རོང་རྒེད་འོག་གུ་གླིང་བསམ་གཏན་ཆོས་གླིང་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་དེ་རང་ཟླ་10པའི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་དེ་ལས་བླམ་དངོས་གྲུབ་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་འགོ་འདྲེན་འཐབ་མི་ཚུ་གིས་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508 དང་དགེ་ལེགས་ཕུག་ལུ་འབད་བ་ཅིན་17839136 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་ཨར་ཨའི་སི་བི་ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་གཅེས་སྤྲས་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རེས་ཉིནམ་ཅིག་ཚུད་གོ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 ། ཡ་ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ཟེར་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཅུག་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་ 100000 འདི་ཏེ་འཐུས་ཚང་གི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ན་ཧིང་དང་ཕྱདཔ་ད་དུས་ཅི་གི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རན་དོ་ཡོདཔ་ལས་དེ་གི་དོན་ལུ་ལྕང་གླིང་མི་ཐང་ནང་བཅའ་སྒྲིག་ཚུ་ཧ་ལམ་ཚུད་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རྟེན་འབྲེལ་དེ་ཁར་རྒྱལ་ཡོངས་ཚོགས་སྡེའི་ཚོགས་དཔོན་དང་བློན་ཆེན་དེ་ལས་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་གིས་མི་དབང་མཆོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་གི་ལས་རིམ་ཚུ་བརྩིས་ཏེ་ཐབས་ལམ་མ་འདྲཝ་གཞི་བཙུགས་གནང་མི་དང་མ་འོངས་སྔོན་གཟིགས་ཀྱི་དབུ་ཁྲིད་མཛད་གནང་མི་ལུ་བཀའ་དྲིན་དགའ་ཚོར་ཚུ་ཞུ་ཡོདཔ་ཨིན། ད་རུང་སྤྱི་ཚོགས་གྲོལ་གནང་བའི་རྟེན་འབྲེལ་དེ་ཁར་མི་དབང་སྐུ་འཁོར་དང་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། རིན་པོ་ཆེ་མཆོག་གིས་སྐུ་སྟོད་ཨའུ་ཚོ་ལུ་སྦེ་རྒྱལ་ཁབ་ འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་སྟེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་སྒྲུབ་ནི་ལུ་སྤྱི་རུབ་ཀྱི་འགན་ཁུར་འབག་དགོ་པའི་སྐོར་ལས་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་འབྲུག་གི་གསར་གཏོད་གྲལ་འཛོམས་ལས་བརྟེན་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ཡི། ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དམིགས་ཡུལ་ཚུ་སྒྲུབ་ནི་གི་དོན་ལུ་ང་བཅས་ག་ར་ཕྱག་དང་ཞབས་ཏོག་འདྲན་འདྲ་སྦེ་ཏེ་ཞུ་དགོ་ཟེར་ཞུ་ནི། ཕྱག་ཞུ་དགོ་ཟེརཝ་ད་ལུ་ལོགས་སུ་ཅིག་ག་ནི་ཡང་མེད། གཙོ་བོ་ར་འབྲུག་མི་རེ་རེ་བཞིན་དུ་གིས་རང་ལུ་ཕོག་པའི་གི་འགན་ཁུར་འདི་རྩ་འགེངས་ཏེ་འཐུས་ཤོར་མེད་པར་ཕྱག་ཞུ་ནི་འདི་ཨིན་ཟེར་ཞུ་ནི། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲལ་འཛོམས་ཟེར་Bhutan Innovation Forum ཅིག་ཚོགས་གནང་མི་འདི་གིས་མི་དབང་མཆོག་གི་ཐུགས་ཀྱི་དགོངས་འཆར་GMC་གི་འཆར་སྣང་ཚུ་ནང་ལྷན་ཐབས་སྦོམ་སྦེ་ར་འགྱུར་ནི་ཨིནམ་མ་ཚད་ལས་འགུལ་གྱི་བཟོ་བཀོད་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ནང་པའི་ཆོས་ཀྱི་ལྟ་བ་དེ་ལས་ཡུན་བརྟན་གྱི་ཐབས་ལམ་ཚུ་ཁྲོམ་གྱི་གནས་སྟངས་ནང་འབྲེལ་མཐུད་འབད་ནིའི་ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་འཐུས་མི་ཚུ་གིས་རྒྱལ་སྲུང་གི་ལས་རིམ་འདི་རྐྱེན་དང་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་མཇུག་བསྡུ་ཡོད་པའི་སྐོར་ལས་ཡང་ཞུ་བ་ཕུལ་ཡོདཔ་ཨིན། དེ་ཡང་ལས་རིམ་འདི་ལས་བརྟེན་ན་གཞོན་ཚུ་གི་རྒྱུད་ལུ་འགྱུར་བ་དང་ཕན་ཐོགས་སྦོམ་བྱུང་ཡོད་པའི་ཁར་མ་འོངས་པའི་མི་རབས་འདི་ལྕོགས་གྲུབ་ཅན་དང་སྒྲིང་སྒྲིང་བཟོ་ནི་ལུ་ཁེ་ཕན་བྱུང་སྟེ་ཡོད་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི་དུས་ཅི་དབྱིན་ཟླ་དགུ་པའི་གི་དབྱིན་ཚེས་5ལས་རྒྱལ་སྲུང་ལྟེ་བ་བཞི་ནང་ལུ་གཞི་བཙུགས་མཛད་གནང་མི་འདི་གིས་ན་གཞོན་ཚུ་གི་བསམ་པ་དང་སེམས་ཀྱི་ལུས་ངག་ཡིད་གསུམ་གྱི་སྤྱོད་པ་ལེགས་འགྱུར་སྦོམ་སྦེ་འགྱོ་སྟེ་ཡོདཔ་ལས་མ་འོངས་པའི་རྒྱལ་ཁབ་ཀྱི་གནས་སྟངས་འདི་རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚད་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་གཞི་རྟེན་དམག་སྡེའི་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་སྒྲིག་ལམ་རྣམ་གཞག་ཆོས་སྲིད་ལས་རིམ་འགོ་ཁྲིདཔ་གི་སྦྱོང་བརྡར་མི་སེར་རིག་རྩལ་ཚུ་སྦྱང་བ་འབད་དེ་མི་སྡེ་ནང་ལྕོགས་གྲུབ་ཅན་གྱི་མི་ངོམ་ཅིག་སྦེ་འགྱུར་བཅོས་སོང་ཡོདཔ་ལས་ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་བཙུགསམ་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་ཚོགས་ཐེངས་པའི་ནང་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། དེ་ལས་འབྲུག་གི་རྒྱལ་ཡོངས་ཚོགས་སྡེའི་འཕྲི་སྣོན་དཔྱད་ཡིག་དང་འབྲུག་གི་དངུལ་འབྲེལ་འཕྲི་སྣོན་དཔྱད་ཡིག་ཚུ་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་གི་དོན་ལས་ཕུལ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འཕུལ་གནང་ཡོདཔ་ཨིན། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་དེ་ལས་གྲོས་ཆོད་དང་ལན་གྱི་སྙན་ཞུ་ཁག་ལྔ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་གུ་ལུ་ཡང་གསུང་གྲོས་གནང་ནུག། ཏེ་སྤྱི་ཚོགས་ཀྱི་ཚོགས་ཐེངས་འདི་ཡང་བཀྲ་ཤིས་སྨོན་ལམ་ཕུལ་ཏེ་སྦེ་གྲོལ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་སྤྱི་ཚེས་5གི་ཚེ་རྒྱ་གར་གྱི་རྒྱལ་ས་ནིའུ་ཌེ་ལི་ལུ་བྱོན་ཡོདཔ་ཨིན། རྒྱ་གར་ལུ་ཕེབས་པའི་ཤུལ་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་རྒྱ་གར་ལྡི་ལི་ལུ་བློན་ཆེན་གྱི་གཟིམ་ཅུང་ནང་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ཡི། ཏེ་ལོག་ཀལ་ཡཱན་མཱརག་ལུ་ཡོད་པའི་བློན་ཆེན་གྱི་གཞུང་འབྲེལ་གྱི་གཟིམ་ཅུང་ནང་སྦེ་བློན་ཆེན་མོ་དི་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་གསོལཝ་དྲངས་ནུག། མི་དབང་མངའ་ཞབས་མཆོག་རྒྱ་གར་ལུ་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་བྱོན་ཡོདཔ་ད་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། ཏེ་མི་དབང་རྒྱལ་བཙུན་རྣམས་གནམ་གྲུ་ཐང་ནང་ཕེབས་པའི་སྐབས་རྒྱ་གར་གྱི་ཕྱི་འབྲེལ་བློན་པོ་ཨེསི་ཇའི་ཤང་ཀར་གྱིས་ཕེབས་བསུ་ཞུ་ནུག། དེ་ལས་ཉི་མ་ཁམས་ཅིག་ཁར་རྒྱ་གར་གྱི་ཕྱི་འབྲེལ་བློན་པོ་གིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་རྒྱལ་ཡོངས་སྲུང་སྐྱོབ་གྲོས་དཔོན་ཨ་ཇིད་དོ་བལ་ལུ་ཡང་མཇལ་འཕྲད་གནང་ནུག། གཞུང་དོན་གྱི་གཟིགས་སྐོར་འདི་ཡང་འབྲུག་དང་རྒྱ་གར་གྱི་བར་ན་དུས་རྒྱུན་དུ་ཆེ་རིམ་གནས་ཚད་ཀྱི་གཟིགས་སྐོར་ལས་རིམ་དང་འབྲེལ་ཨིནམ་ད་དེ་གིས་རྒྱལ་ཁབ་གཉིས་ཀྱི་བར་ནའི་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་མི་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་6གི་ཚེ་རྒྱ་གར་ལྡི་ལི་ལས་རྒྱལ་ཁབ་ནང་ལོག་བྱོན་པའི་བྱོན་ལམ་ཁར་བལ་པོ་གི་རྒྱལ་ས་ཀཏ་མན་ཌུ་ལུ་འཕགས་པ་ཤིང་ཀུན་དང་བྱ་རུང་ཁ་ཤོར་མཆོད་རྟེན་ཚུ་མཇལ་བར་བྱོན་ཡོདཔ་ཨིན། ཀཏ་མན་ཌུ་གི་ལུང་ཕྱོགས་ནང་སྒང་ཏོག་ཅིག་གུ་བཞེངས་ཏེ་ཡོད་མི་འཕགས་པ་ཤིང་ཀུན་མཆོད་རྟེན་འདི་བལ་པོ་ལུ་ཡོད་པའི་གནས་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། ཏེ་ས་གནས་འདི་ནང་བྱ་ལེ་ཤ་ཡོདཔ་ལས་མཆོད་རྟེན་འདི་ལུ་མོང་ཀི་ཊེམ་པཱལ་ཟེར་ཡང་སླབ་སྲོལ་ཡོདཔ་ཨིན་མས། ལོ་རྒྱུས་ཚུ་དང་འཁྲིལ་བ་ཅིན་མཆོད་རྟེན་འདི་དང་ཕུ་མཚོ་ཅིག་ནང་ལས་མེ་ཏོག་པདྨ་ཤར་ཡོད་མི་གུ་ལས་བྱུང་སྟེ་ཡོདཔ་སྦེ་བཤད་ནི་འདུག། ཀཏ་མན་ཌུ་ཁྲོམ་གྱི་སྦུག་ལུ་ཆགས་ཏེ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་ཆོས་དང་འབྲེལ་བའི་གནས་རྩ་ཅན་ཅིག་ཨིན་མས། ཏེ་མཆོད་རྟེན་འདི་གི་ལོ་རྒྱུས་ཚུ་ཡང་གུ་རུ་རིན་པོ་ཆེ་དང་འབྲེལ་བ་ཡོདཔ་ལས་བྱང་ཆུབ་མཆོད་རྟེན་ཟེར་ཡང་སླབ་སྲོལ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཆོད་རྟེན་གཉིས་ཆ་རའི་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། ཏེ་མི་དབང་མཆོག་བལ་པོ་གི་ཏྲི་བུ་ཝན་གནམ་གྲུ་ཐང་ནང་ཕེབས་པའི་སྐབས་བལ་པོ་གི་ཕྱི་འབྲེལ་བློན་པོ་ཨར་ཛུ་ར་ན་དེའུ་བ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་གཟའ་ལྷགཔ་ལས་འགོ་བཙུགས་མི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་རྣམ་གྲོལ་གླིང་འགན་འཛིན་གྲྭ་ཚང་གི་དབུ་འཛིན་དང་འཁྲིལ་བ་ཅིན་བཛྲ་གུ་རུའི་དུང་སྒྲུབ་དེ་ཡང་ནད་ཡམས་དང་དམག་འཁྲུག་དེ་ལས་རང་བཞིན་གྱི་རྐྱེན་ངན་ཚུ་བཟློག་ནིའི་དོན་ལུ་འགོ་འདྲེན་འཐབ་དོ་ཟེར་ཨིན་མས། དུང་སྒྲུབ་དེ་ཡང་ཉིནམ་10གྱི་རིང་ལུ་བསག་ནི་ཨིནམ་ད་དེ་ནང་དགེ་སློང་དང་དད་ཅན་གྱི་མི་སེར་400ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མཐོ་རིམ་ཤེས་ཚད་མཐར་འཁྱོལ་ཏེ་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་བརྒྱ་ཆ་78ལྷགཔ་ཅིག་གིས་སྐུགས་ཚད་བརྒྱ་ཆ་50ལས་ལྷག་སྟེ་ཐོབ་ནུག་ཟེར་ཨིན་མས། ད་རུང་ཧེ་མའི་ལོ་ལྔ་གི་ནང་འཁོད་ཆོས་རྒྱུགས་བཀལ་མི་གི་གྱངས་ཁ་དེ་ཡང་དུས་ཅི་མཐོ་ཤོས་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཚེས་5གི་ཚེ་གསལ་བསྒྲགས་འབད་ཡི། འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2195གིས་མཐར་འཁྱོལ་ཡོདཔ་ཨིན་མས། ཏེ་བདག་སྐྱོང་ཞབས་ཏོག་གི་དབྱེ་ཁག་ནང་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཀུན་དགའ་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་67.76ཐོབ་ནུག། ང་ར་གི་གྲུབ་འབྲས་ལུ་བལྟ་སྦེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ལུ་རྒྱབ་སྐྱོར་གནང་མི་སློབ་དཔོན་ཕམ་སྤུན་ཆ་ཆ་རོགས་ག་ར་ལུ་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། དངུལ་འབྲེལ་ཞབས་ཏོག་གི་དབྱེ་ཁག་ནང་རྒྱལ་ཐོག་ཚོང་འབྲེལ་མཐོ་རིམ་སློབ་གྲྭ་ལས་ཆོས་སྐྱིད་དབྱངས་སྒྲོན་གྱིས་སྐུགས་ཚད་བརྒྱ་ཆ་65.64ཐོབ་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་དབྱེ་ཁག་ནང་རྒྱ་གར་གྱི་ཅན་དི་གར་གཙུག་ལག་སློབ་སྡེ་ལས་དབང་ཕྱུག་སྒྲོལམ་གྱིས་སྐུགས་ཚད་བརྒྱ་ཆ་68.35ཐོབ་སྟེ་དྲག་ཤོས་ཐོན་ནུག། དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་པ་སངས་སྒྲོལ་མ་གིས་སྐུགས་ཚད་བརྒྱ་ཆ་73.3ཀླད་ཀོར་ཐོབ་སྟེ་ཤེས་རིག་ནང་གཙུག་ལག་གཞི་རིམ་ཤེས་ཡོན་གྱི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། རྫོང་ཁའི་དབྱེ་ཁག་ནང་རྟ་མགོ་ནང་པའི་མཐོ་རིམ་སློབ་གྲྭ་ལས་ཕུརཔ་རྣམ་རྒྱལ་གྱིས་སྐུགས་ཚད་84.72་ཐོབ་སྟེ་ཨང་དང་པ་ཐོན་ནུག། དེ་ལས་འཕྲུལ་རིག་གི་དབྱེ་ཁག་ནང་དྲུང་འཚོའི་སློབ་སྦྱོང་MBBS་ནང་བང་ལ་དེཤ་གི་རཱཇ་ཤ་ཧི་མེ་ཌི་ཀལ་གཙུག་ལག་སློབ་སྡེ་ལས་སྐུགས་ཚད་78.18་ཐོབ་སྟེ་པདྨ་བདེ་ཆེན་གྱིས་དྲག་ཤོས་ཐོན་ཡོདཔ་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་ཕུན་ཚོགས་བསྟན་འཛིན་གྱིས་སྐུགས་ཚད་79.66་ཐོབ་སྟེ་འཕྲུལ་རིག་གི་དབྱེ་ཁག་གི་བ་ཡོ་སའེནསི་ནང་ལས་དྲག་ཤོས་ཐོན་ནུག། རྒྱ་གར་གྱི་Amity Institute of Geoinformatics and Remote Sensing སློབ་སྡེ་ལས་པདྨ་གསལ་སྒྲོན་གྱིས་སྐུགས་ཚད་78.88་ཐོབ་སྟེ་འཕྲུལ་རིག་དབྱེ་ཁག་གི་བཟོ་རིག་དང་རྩིས་དཔྱད་ནང་ཨང་དང་པ་ཐོན་ནུག། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་མ་ཎི་སྒྲོལམ་གྱིས་སྐུགས་ཚད་80.66་ཐོབ་སྟེ་འཕྲུལ་རིག་དབྱེ་ཁག་གི་གཟུགས་ཁམས་དང་གསོ་རིག་ཞབས་ཏོག་ནང་དྲག་ཤོས་ཐོན་ཡོདཔ་ཨིན་མས། དེ་ལས་འཕྲུལ་རིག་དབྱེ་ཁག་གི་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ནང་རྒྱ་གར་གྱི་Vellore Institute of Technology ལས་ཚེ་རིང་པདྨ་གིས་སྐུགས་ཚད་80.51་ཐོབ་སྟེ་ཨང་དང་པ་ཐོན་ནུག། ཏེ་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་སྤྱིར་བཏང་ཆོས་རྒྱུགས་ནང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ལས་ཀུན་དགའ་ཉི་ཟེར་ལྷ་འཛོམས་ཀྱིས་སྐུགས་ཚད་72.6་ཐོབ་སྟེ་དྲག་ཤོས་ཐོན་ཡོདཔ་ཨིན་མས། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་2800ལྷགཔ་ཅིག་གིས་འབྲུག་གི་ཞི་གཡོག་ཆོས་རྒྱུགས་བཀོད་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ཞི་གཡོག་ནང་ས་སྟོང་1140ལྷགཔ་ཅིག་གསལ་བསྒྲགས་འབད་ཡོདཔ་ད་ཞི་གཡོགཔ་གསརཔ་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023དང་2024ལུ་རྩིས་ཆད་དངུལ་ཀྲམ་ཐེར་འབུམ་བཞི་མ་ལངམ་ཅིག་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ཧེ་མའི་རྩིས་ལོ་དང་ཕྱདཔ་ད་རྩིས་ཆད་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཨིན་རུང་ཧེ་མའི་ལོ་བཞི་ནང་རྩིས་ཆད་ཀྱི་གནད་དོན་འདི་མར་ཕབ་སོང་སྟེ་ར་ཡོདཔ་ཨིན་མས། ཏེ་ལོ་ལྟར་རྩིས་ཞིབ་ཀྱི་སྙན་ཞུ་དེ་ཡང་གཟའ་ཕུརཔ་གི་ཚེ་གསར་བཏོན་འབད་ནུག། རྩིས་ཆད་ཀྱི་གནད་དོན་ཚུ་ཡང་གཡོ་སྒྱུ་དང་ངན་ལྷད་དེ་ལས་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ལུ་མ་གནས་མི་དེ་བཟུམ་སྦེ་ཆད་སྐྱོན་དང་ནོར་འཁྲུལ་ཚུ་རྩིས་ཏེ་དབྱེ་ཁག་གསུམ་ནང་སྙན་ཞུ་འབད་དེ་འདུག། དེ་ཡང་གཡོ་སྒྱུ་དང་ངན་ལྷད་ནང་དངུལ་ཀྲམ་ས་ཡ་15ལྷགཔ་ཅིག་དང་ཁྲིམས་ལུགས་དང་སྒྲིག་གཞི་ལུ་མ་གནས་མི་ནང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་གཉིས་ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། དེ་ལས་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་སྙན་ཞུ་འབད་ནུག། ཏེ་གཡོ་སྒྱུ་དང་ངན་ལྷད་ཀྱི་དབྱེ་ཁག་ནང་རྩིས་ཆད་མཐོ་ཤོས་ར་པདྨ་དགའ་ཚལ་རྫོང་ཁག་ནང་དངུལ་ཀྲམ་ས་ཡ་བཞི་དང་འབུམ་བདུན་ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་ད་དེ་ཡང་30%དེ་ཅིག་གི་རྩིས་ཨིན་མས། དེ་གི་ཤུལ་ལས་ར་བསམ་རྩེ་རྫོང་ཁག་ནང་དངུལ་ཀྲམ་ས་ཡ་གསུམ་དང་འབུམ་བརྒྱད་ལྷགཔ་ཅིག་རྩིས་ཁྲ་མ་བྱུང་མི་འདི་ཨིནམ་ད་དེ་ཡང་25%མ་ལངམ་ཅིག་ཨིན་མས། ཏེ་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ལུ་མ་གནས་མི་ནང་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་འོག་ལུ་ཡོད་པའི་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ནང་རྩིས་ཆད་དངུལ་ཀྲམ་ས་ཡ་344དེ་ཅིག་ཐོན་མི་འདི་མཐོ་ཤོས་ཨིན་མས། དེ་ཡང་དབྱེ་ཁག་འདི་ནང་རྩིས་ཆད་ཡོངས་བསྡོམས་ལས་15ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་འབྲུག་ཚོང་འབྲེལ་ལས་འཛིན་ནང་རྩིས་ཆད་དངུལ་ཀྲམ་ས་ཡ་328དེ་ཅིག་ཐོན་མི་འདི་ཨིནམ་ད་དེ་ཡང་14%དེ་ཅིག་ཨིན་མས། དེ་བཟུམ་སྦེ་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་རྩིས་ཆད་མཐོ་ཤོས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ས་ཡ་551ལྷགཔ་ཅིག་ཐོན་མི་འདི་ཨིནམ་ད་དེ་ཡང་31%ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་རྒྱལ་ཁམས་ས་གཏེར་ལས་འཛིན་ནང་རྩིས་ཆད་དངུལ་ཀྲམ་ས་ཡ་497དེ་ཅིག་ཐོན་མི་འདི་ཨིནམ་ད་དེ་ཡང་28%མ་ལངམ་ཅིག་ཨིན་མས། ཏེ་ལོ་འདི་ནང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་བརྒྱུད་དེ་དངུལ་ཀྲམ་ས་ཡ་405ལྷགཔ་ཅིག་ལོག་ཐོབ་ནུག། དེ་ཡང་སྙན་ཞུ་དང་འཁྲིལཝ་ད་དབང་འཛིན་གྱིས་རྩིས་ལོ་2010ལས་2023ཚུན་རྩིས་ཞིབ་ཀྱི་རྩིས་གཞི་འདི་7,741སེལ་ཚུགས་ཏེ་ཡོདཔ་ལས་རྩིས་ཞིབ་91%སེལ་ཚར་ཏེ་ཡོདཔ་ཨིན་མས། ཏེ་རྩིས་ལོ་2023དང་2024གི་ལོ་ལྟར་རྩིས་ཞིབ་སྙན་ཞུ་དེ་ཡང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་བཏོན་མི་རྩིས་ཞིབ་ཀྱི་སྙན་ཞུ་ཁག་525ལུ་གཞི་བཞག་སྟེ་བསྡུ་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ཡོངས་གྲགས་ཡོད་པའི་སི་ཊར་ལིངཀ་ཟེར་མི་ཡོངས་འབྲེལ་གྱི་ཞབས་ཏོག་འདི་འབྲུག་ལུ་ཡང་ལག་ལེན་འཐབ་ཆོག་ནི་ཨིན་མས། དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སྤྱི་ཟླ་འདི་གི་སྤྱི་ཚེས་6ལུ་ཡོངས་འབྲེལ་གྱི་ཞབས་ཏོག་འདི་རྒྱལ་ཁབ་ནང་ལག་ལེན་འཐབ་བཅུག་ནི་གི་དོན་ལས་Starlink Services Private Limited ཟེར་མི་ཕྱིའི་མ་རྩ་གཞི་བཙུགས་ལས་སྡེ་ལུ་ཡོངས་འབྲེལ་ཞབས་ཏོག་གི་ལག་ཁྱེར་འདི་བྱིན་ནུག། སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འབྲུག་ལུ་ལག་ལེན་འཐབ་བཅུག་མི་འདི་གིས་ད་རེས་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གི་སྤྱོད་འཐུས་མཐོ་སུ་སྦེ་གནས་མི་འདི་མར་ཕབ་འབད་ཚུགས་ནི་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་དང་འཁྲིལཝ་ད་ཞབས་ཏོག་ལས་སྡེ་འདི་གིས་བཟའ་ཚང་དང་ཚོང་ལཱ་ཚུ་བརྩིས་ཏེ་ཡོངས་འབྲེལ་ལག་ལེན་གྱི་ཐབས་ལམ་མ་འདྲཝ་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་བཟའ་ཚང་ལུ་འབད་བ་ཅིན་ཟླ་རིམ་བཞིན་དུ་དངུལ་ཀྲམ་4200ལུ་ཕབ་ལེན་གྱི་ཤུགས་ཚད་Mbps་110ཚུན་ཚོད་འབད་མི་ཚད་གཞི་མེད་པའི་ཡོངས་འབྲེལ་གྱི་སྤྱོད་འཐུས་ཐོབ་ནི་ཨིན་མས། ད་རེས་འབྲུག་བརྡ་བརྒྱུད་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་4000དེ་ཅིག་གནས་པའི་ལིསི་ལའིན་ཟེར་མི་གླར་སྤྱོད་ཀྱི་བརྒྱུད་ལམ་ཞབས་ཏོག་ཚུ་བྱིན་དོ་ཡོད་རུང་ཤུགས་ཚད་Mbps་8ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་3000འབད་མི་རེ་སི་ཌེན་ཤཱལ་ལའིཊ་ཟེར་མི་ཞབས་ཏོག་ཅིག་ཡང་ཡོདཔ་ཨིན་མས། ཨིན་རུང་ཚོང་ལཱ་དང་གཞུང་དེ་ལས་གཙུག་སྡེ་འདི་ཚུ་གི་དོན་ལུ་པ་རའི་ཡོ་རི་ཊི་པི་ལཱན་དང་ཕར་ཚུར་འགྱོ་མི་ཚུ་གི་དོན་ལུ་རོམ་པི་ལཱན་དེ་ལས་ཡོངས་འབྲེལ་གྱི་ཞབས་ཏོག་མང་སུ་སྦེ་སྤྱོད་མི་མོ་བཱའིལ་པ་རའི་ཡོ་རི་ཊི་པི་ལཱན་ཟེར་མི་ཡོངས་འབྲེལ་གྱི་ཞབས་ཏོག་ཚུ་ལུ་འབད་བ་ཅིན་སྤྱོད་འཐུས་ཀྱི་ཚད་གཞི་ཡོདཔ་ཨིན་མས། ཏེ་ཞབས་ཏོག་འདི་ཚུ་ནང་ཡོངས་འབྲེལ་གྱི་ཤུགས་ཚད་ཚུ་Mbps་5ལས་220ཚུན་ཚོད་ཡོདཔ་ད་དེ་གི་དོན་ལུ་གོང་ཚད་འབད་བ་ཅིན་ཟླཝ་རེ་ནང་དངུལ་ཀྲམ་4200ལས་400000ལྷགཔ་ཅིག་ཚུན་ཚོད་ཡོདཔ་ཨིན་མས། ཕྱོགས་གཅིག་ལས་འབད་བ་ཅིན་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་50000དེ་ཅིག་གནས་པའི་ཡོངས་འབྲེལ་གྱི་ཤུགས་ཚད་Mbps་100འབད་མི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་ལས་སྡེ་གི་ཡོངས་འབྲེལ་སྤྱོད་འཐུས་ཚུ་རྒྱལ་སྤྱིའི་གོང་ཚད་དང་ཕྱདཔ་ད་འབྲུག་ལུ་དམའ་སུ་སྦེ་བྱིན་ནི་སྦེ་སླབ་སྟེ་ཡོད་ཟེར་ཨིན་མས། ཏེ་ཞབས་ཏོག་སྤྱོད་ནི་གི་དང་འདོད་ཡོད་མི་ཚུ་གིས་སི་ཊར་ལིངཀ་ཀིཊ་ཟེར་མི་ཅ་ཆས་ཚུ་ཉོ་དགོ་ནི་ཨིན་མས། དབང་འཛིན་དང་འཁྲིལཝ་ད་ཅ་ཆས་ཚུ་ཡང་གདམ་ཁ་གསུམ་སྦེ་འོང་ཟེར་ཨིནམ་ད་དེ་གི་དོན་ལུ་གོང་ཚད་ཉུང་ཤོས་ར་དངུལ་ཀྲམ་17000གནས་འོང་ཟེར་ཨིན་མས། ད་རུང་དབང་འཛིན་འདི་གིས་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་མཐའ་ཟུར་གྱི་ས་གནས་དང་ཡོངས་འབྲེལ་གྱི་ཞབས་ཏོག་མེད་མི་ས་གོ་ཚུ་རྩིས་ཏེ་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་དབང་འཛིན་འདི་གིས་བཤད་མི་ནང་འབྲུག་ལུ་སི་ཊར་ལིངཀ་གི་ཞབས་ཏོག་ལས་བརྟེན་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་འགྱོ་ནི་ཨིན་པའི་ཁར་གདམ་ཁ་གི་དོ་འགྲན་ཡང་ཡར་སེང་འགྱོ་འོང་ཟེར་ཨིན་མས། དེ་ཡང་དབང་འཛིན་དང་འཁྲིལཝ་ད་ཞབས་ཏོག་དེ་ལས་བརྟེན་ད་རེས་ཞབས་ཏོག་བྱིན་མི་ལས་སྡེ་ཚུ་གསར་གཏོད་ཅན་དང་དོ་འགྲན་ཅན་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་སྦེ་ཨིན་མས། ཨིན་རུང་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐད་ཀར་དུ་འགྲུལ་འཕྲིན་ཚུ་དང་གཅིག་ཁར་མཐུད་འབྲེལ་འབད་མི་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སིང་ག་པོར་ལུ་གཞི་བཙུགས་འབད་ཡོད་མི་བོ་ལོག་ཅེན་དང་གློག་རིག་གི་ལས་སྡེ་བིཊ་ཌིཡར་ཟེར་མི་གིས་བཀོད་མི་ནང་ཁོང་གིས་གསར་སྤང་འཇིགས་མེད་གླིང་ལུ་གློག་ཤུགས་མེ་ག་ཝཊ་500འབད་མི་བིཊ་ཀོའིན་བསྡུ་ནིའི་མཐུན་རྐྱེན་འདི་སང་ཕོད་ལོ་ཕྱེད་དེ་ཅིག་ལས་གཡོག་བཀོལ་ཚུགས་པའི་རྩིས་ཨིན་ཟེར་བཤད་ཅི། ཏེ་ནཱས་ཌག་ཟེར་མི་བགོ་བཤའ་ཚོང་སྒྱུར་ནང་ཐོ་བཀོད་འབད་ཡོད་མི་ལས་སྡེ་འདི་གིས་ཡུ་ཨེསི་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་ཚུ་ལཱ་འབད་དོ་ཡོདཔ་ཨིན་མས། བིཊ་ཌིཡར་དང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་ལུ་ནག་ལུང་མེད་པའི་མཐའ་འཁོར་དང་མཐུན་པའི་ཌི་ཇི་ཊལ་ཨེ་སེཊ་ཟེར་མི་ཨང་ཅན་གྱི་དངུལ་བསྡུ་ནིའི་ལཱ་ཚུ་གཞི་བཙུགས་འབད་ནིའི་དོན་ལུ་ན་ཧིང་ལས་མཉམ་འབྲེལ་འབད་ནི་འགོ་བཙུགས་ནུག། ཏེ་འཇིགས་མེད་གླིང་ལུ་མེ་ག་ཝཊ་500འབད་མི་བིཊ་ཀོའིན་བསྡུ་ནིའི་མཐུན་རྐྱེན་འདི་ཡང་བིཊ་ཌིཡར་ལས་སྡེ་ཧོངས་ལས་འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་རིམ་ཚུ་གི་གྲས་ལས་གཅིག་ཨིན་མས། ཧེ་མ་ལཱ་འགོ་བཙུགསཔ་ད་ལུ་མེ་ག་ཝཊ་600གི་དམིགས་ཡུལ་བསྐྱེད་དེ་ཡོདཔ་ད་ལྷག་ལུས་མེ་ག་ཝཊ་100འབད་མི་མཐུན་རྐྱེན་འདི་རྒྱལ་སྡེ་ལུ་གཞི་བཙུགས་འབད་དེ་ན་ཧིང་སྤྱི་ཟླ་བརྒྱད་པའི་ནང་ལས་གཡོག་བཀོལ་ནི་འགོ་བཙུགས་ནུག། བིཊ་ཌིཡར་ལས་སྡེ་གིས་གློག་འཕྲིན་ནང་སྦེ་ལན་བཀོད་མི་ནང་འཇིགས་མེད་གླིང་ལུ་ཞི་བའི་ལཱ་ཚུ་མཇུག་བསྡུ་སྟེ་ཡོད་ཟེར་ཨིནམ་ད་ད་རེས་ཊེན་སི་ཕོར་མར་དང་འཕྲུལ་ཆས་ཀྱི་རྒྱམ་ཚུ་བཙུགས་པའི་བསྒང་ཡོད་ཟེར་ཨིན་མས། ད་རུང་ལས་སྡེ་འདི་གིས་བཤད་མི་ནང་ཊེན་སི་ཕོར་མར་དང་གློག་མེའི་ཅ་ཆས་ཚུ་བཙུགས་ནིའི་ལཱ་ཚུ་གོ་རིམ་གཉིས་སྦེ་འབད་འོང་ཟེར་ཨིནམ་ད་དེ་ཚུ་སང་ཕོད་ལོ་ཕྱེད་ཀྱི་ནང་འཁོད་འབད་ཚར་བའི་རྩིས་རྐྱབ་དོ་ཟེར་ཨིན་མས། བིཊ་ཌིཡར་གྱིས་ད་རེས་ཡུ་ནའི་ཊེཌ་སི་ཊེཊསི་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་དྲུག་ནང་ལས་བིཊ་ཀོའིན་བསྡུ་དོ་ཡོདཔ་ཨིན་མས། ད་རུང་འཇིགས་མེད་གླིང་གི་མཐུན་རྐྱེན་འདི་རྩིས་ཏེ་མཐུན་རྐྱེན་བདུན་རྐྱབ་པའི་བསྒང་ཡོདཔ་སྦེ་བཤད་ཅི། ཏེ་ལས་སྡེ་འདི་གིས་རྒྱལ་བསྡུ་གི་མཐུན་རྐྱེན་ནང་ལས་བིཊ་ཀོའིན་ག་དེམ་ཅིག་བསྡུ་ཡི་ག་སླབ་མ་བཏུབ་རུང་སྤྱི་ཟླ་11པའི་ནང་བིཊ་ཀོའིན་150བསྡུ་ཡི་ཟེར་ཨིནམ་ད་དེ་ཡང་ད་རེས་ཀྱི་གོང་ཚད་གུ་རྩིས་ཕབ་པ་ཅིན་ཡུ་ཨེསི་ཌོ་ལར་ས་ཡ་15དེ་ཅིག་གི་རྩིས་ཨིན་མས། འཇིགས་མེད་གླིང་གི་མཐུན་རྐྱེན་འདི་བིཊ་ཌིཡར་ལས་སྡེའི་བིཊ་ཀོའིན་བསྡུ་ནིའི་མཐུན་རྐྱེན་སྦོམ་ཤོས་ཅིག་སྦེ་བརྩི་དོ་ཡོད་རུང་བིཊ་ཀོའིན་བསྡུ་ནིའི་ལམ་ལུགས་ལས་བརྟེན་གྲུབ་འབྲས་ཚུ་ག་དེ་སྦེ་སྟོན་ཚུགས་ག་ཕོ་ཚོད་དཔག་མི་ཚུགས་ཟེར་བཤད་ཅི། ཏེ་འཇིགས་མེད་གླིང་གི་མཐུན་རྐྱེན་འདི་ནག་ལུང་མེད་པའི་ལས་འགུལ་ཅིག་འབདཝ་ལས་དེ་ནང་གློག་ཤུགས་ག་ར་འབྲུག་གི་གློག་མེ་ལས་འགུལ་ཚུ་ལས་ལག་ལེན་འཐབ་ནི་ཨིན་མས། དེ་ལས་ཡུ་ཨེསི་ཌོ་ལར་ས་ཡ་500གི་མ་དངུལ་གཞི་བཙུགས་འབད་ནིའི་མཉམ་འབྲེལ་གྱི་དམིགས་ཡུལ་ཐད་ལུ་བིཊ་ཌིཡར་གྱིས་སླབ་མི་ནང་མ་རྩ་བཙུགས་མི་ཚུ་དང་གཅིག་ཁར་བློ་སླབ་པའི་བསྒང་ཡོདཔ་མ་ཚད་མ་དངུལ་རྒྱབ་སྐྱོར་གྱི་ཐབས་ལམ་གཞན་ཚུ་ཡང་བལྟ་དོ་ཟེར་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་དང་གཅིག་ཁར་མཉམ་འབྲེལ་བརྒྱུད་དེ་འབྲུག་ལུ་ལས་འགུལ་དེ་ཚུ་ལས་བརྟེན་གཡོག་གི་གོ་སྐབས་ག་དེ་སྦེ་ར་འོང་ག་ཟེར་དྲི་བའི་སྐབས་བིཊ་ཌིཡར་གྱིས་བཤད་མི་ནང་གཡོག་གི་གྱངས་ཁ་ཏན་ཏན་འདི་གསང་བ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་རབས་དང་ལྡན་པའི་རྒྱལ་ཡོངས་དུས་ཆེན་འདི་རན་དོ་ཡོདཔ་ལས་འདི་གི་དོན་ལུ་ལྕང་གླིང་མི་ཐང་ནང་བཅའ་སྒྲིག་ཚུ་ཡང་ཧ་ལམ་ཚུད་དོ་ཡོདཔ་ཨིན་མས། ཏེ་དུས་ཆེན་འདི་གི་སྐབས་ལྕང་གླིང་མི་ཐང་ནང་མི་25000་དེ་ཅིག་ཤོང་ནིའི་དོན་ལུ་ལཱ་འབད་མི་130་ལྷགཔ་ཅིག་གིས་ཉིན་ནུབ་མེད་པར་ལཱ་ཚུ་ཚང་ངེ་བཏོན་པའི་བསྒང་ར་འདུག། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་ལྕང་གླིང་མི་ཐང་འདི་ལས་རིམ་རྣམ་པ་སྣ་ཚོགས་སྤྱན་འབུལ་ཞུ་སའི་ས་གོ་ཅིག་སྦེ་བཟོ་མི་དང་བསྟུན་བཅའ་སྒྲིག་ཚུ་གཟའ་པ་སངས་ཀྱི་ཧེ་མ་མཇུག་བསྡུ་སྦེ་རྐྱབ་ཚར་ནིའི་དོན་ལུ་བདེ་སྲུངཔ་དང་ཁྲིམས་སྲུང་འགག་སྡེ་དེ་ལས་ནང་འཁོད་ཀྱི་བཟོཝ་ཚུ་གིས་ལཱ་རྩ་འགེངས་ཏེ་འབད་བའི་བསྒང་ར་ཨིན་མས། ལཱ་ཚུ་གི་གྲས་ལས་གཅིག་སྐུ་ཆེམས་ཚུ་བཞུགས་སའི་ཁང་བཟང་ཕྱོགས་སྒྲིག་བཀལ་དོ་ཡོད་མི་འདི་ཨིན་མས། ད་རུང་ལྕང་གླིང་མི་ཐང་ནང་ཕོ་སྐྱེས་དང་ཨམ་སྲུའི་དོན་ལུ་ཆབ་གསང་གསརཔ་བཞི་ཡང་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་སྲུངཔ་20་དེ་ཅིག་གིས་རྐང་ཁྲི་7000་ལྷགཔ་ཅིག་ལོག་ཧོམ་ཆེ་ཆུང་བཟོ་བའི་བསྒང་ར་འདུག། ཏེ་འཁྲབ་སྟེགས་བཟོ་ནི་འདི་མ་བརྩི་བར་གཞན་བཅའ་སྒྲིག་གི་ལཱ་ཚུ་ཟད་འགྲོ་དངུལ་ཀྲམ་ས་ཡ་40་དེ་ཅིག་བཏང་སྟེ་འབདཝ་ཨིན་མས། ད་དུས་ཅི་གི་ནེ་ཤ་ནཱལ་ཌེ་གི་དོན་ལུ་ལགས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལགས་ནཱ་བི་ཨའི་པི་པེ་ཝི་ལི་ཡཱན་ཟེར་སླབ་སྦེ་མི་260་དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས་གསརཔ་སྦེ། དེ་ལས་མར་བི་བི་ཨའི་པི་པེ་ཝི་ལི་ཡཱན་གྱི་གདོང་ཁ་ལུ་འབད་བ་ཅིན་མི་210་དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས། ཏེ་ང་བཅས་སྡེ་ཚན་18་ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དང་པམ་འདི་གི་འདི་འབད་བ་ཅིན་གདོང་ཁ་གི་སྡེ་ཁྲི་ཚུ་འཁྱུ་འཁྱུ་དགོ་པས་ལགས། ཏེ་དང་པམ་གི་འདི་སྡེ་ཁྲི་ཚུ་འཁྱུ་འཁྱུ་དེ་ལས་གཉིས་པམ་འདི་གི་འདི་པི་ལེན་འདི་ཚུ་བཏང་སྦེ་ཚོས་གཞི་ཚུ་བཏང་སྦེ་འབག་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་12་པའི་གི་དབྱིན་ཚེས་14་དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་རུང་བདེ་སྲུངཔ་ཚུ་གིས་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་ལས་རིམ་གྱི་དོན་ལས་འཁྲབ་སྟེགས་སྦོམ་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་འཁྲབ་སྟེགས་ཁང་འདི་འབད་བ་ཅིན་བརྒྱ་ཆ་ལས་ད་90་དེ་ཅིག་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་ང་བཅས་ཟླཝ་གཅིག་དེ་ཅིག་གི་ཧེ་མ་ལས་ནཱ་ལུ་མི་ཁོང་12་མི་13་དེ་ཅིག་གིས་སྦེ་ཏེ་ད་རྐྱབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་རྐྱབ་མི་འདི་རོགས་བདེ་སྲུངཔ་གི་ཨལ་ཕ་ཊིམ་ཟེར་ཞུཝ་ཨིན་མས། ཁོང་ཨིན་ཟེར་ཞུ་ནི་ལགས། ཏེ་ད་ཏེ་མ་རྐྱབ་པའི་ཧེ་མ་ལས་ར་ཟླཝ་གཉིས་དེ་ཅིག་ཧེ་མ་ལས་ང་བཅས་ཞལ་འཛོམས་ཚུ་ཡར་དང་མར་ཁ་སླབ་ཞབས་ཁྲ་རྐྱབ་མི་ལྟདམོ་སྟོན་མི་ཏེ་དེ་ལས་ལའིཊ་དང་སའུནཌ་ཨིན་མས་སྨོ་ལགས། ཨ་ནི་ཚུ་ག་ར་ང་བཅས་གཅིག་ཁར་སྦེ་མི་ཊིང་རྐྱབ་སྟེ་གིས་སྦེ་ཏེ་ན་ཧིང་དང་དུས་ཅི་འབདཝ་ད་ལུ་འཁྲབ་སྟེགས་འདི་དུས་ཅི་ཨ་ཙི་མ་འདྲཝ་ཅིག་བཟོ་གེ་ཟེར་ཏེ་ང་བཅས་དམིགས་གཏད་དེ་སྦེ་བསྐྱེད་དེ་སྦེ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་དོན་ལུ་ཐིམ་ཕུག་རྫོང་ཁག་གི་སློབ་གྲྭ་ཁག་ལས་སློབ་ཕྲུག་ཚུ་བརྩིས་ཏེ་གཞན་ལས་རིམ་སྤྱན་འབུལ་ཞུ་མི་ཚུ་གིས་རང་ལུགས་དང་ད་རེས་ནངས་པའི་ཞབས་ཁྲ་ཚུ་སྦྱང་བ་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་བགོ་བཀྲམ་འབད་ཞིནམ་ད་ལུ་ཏེ་སྦྱང་བ་འབད་དོ་ཟེར་ཞུ་ནི་ལགས། ད་ང་བཅས་ར་གི་ལས་རིམ་གྱི་ནང་ལས་གཙོ་བོ་ར་ད་སྔར་སྲོལ་དང་འབྲེལ་བ་ཡོད་པའི་གི་ལས་རིམ་གཞུང་སྒྲ་དེ་ལས་ང་བཅས་ར་གི་བོད་སྒྲ་དེ་ལས་ད་རེས་ནངས་པ་གི་གདན་ས་གི་བོད་སྒྲ་རིག་གསར་འདི་ཏེ་ང་བཅས་རྒྱལ་གཞུང་ཟློས་གར་དང་གཅིག་ཁར་ཏེ་མཉམ་འབྲེལ་འབད་དེ་གིས་སྦེ་དབྱངས་ཅན་ཕུག་དང་དེ་ལས་མུ་ཏིག་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། ད་རུང་དུས་ཅི་གི་རྒྱལ་ཡོངས་དུས་ཆེན་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་དང་པ་མཐར་འཁྱོལ་མི་ཚུ་གིས་ཡང་ལས་རིམ་ཅིག་སྤྱན་འབུལ་ཞུ་ནི་ཨིན་མས། ད་ལྟོ་ཚུན་ཚོད་ཏེ་འཕྲོ་མཐུད་དེ་སྦེ་འབད་མ་ཚུགས་མི་ཅིག་ཉ་གི་འགྲན་བསྡུར་འདི་ཨིན་ཟེར་ཞུ་ནི་ལགས། ད་ཨ་ནི་མི་ག་ར་གིས་ས་ལང་སྟེ་སྦེ་ད་ང་བཅས་ར་གི་རྒྱང་མཐོང་དང་ཕར་ད་རེས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཡོད། ཏེ་ཉ་གི་འགྲན་བསྡུར་འདི་དེ་གི་ཐད་ཁར་ལུ་གསོལ་རས་འདི་ཚུ་ཡང་ད་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཅིག་འདི་ཨིན་ཟེར་ཞུ་ནི་ལགས། ད་ཅིག་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་རྒྱལ་སྲུང་ཏེ་དང་ཅིག་ཁམས་ཅིག་ཁར་ལུ་མཐར་འཁྱོལ་ས་མི་ཚུ་ད་དུས་ཅི་ཁོང་གིས་ཏེ་ང་བཅས་ར་ནཱ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་རུ་སྒྲིག་གི་ནང་ལུ་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་རྒྱལ་ཡོངས་དུས་ཆེན་དང་འབྲེལ་ཁག་ཆེ་རྒན་ཤོས་ཀྱི་ལས་རིམ་དང་གཅིག་ཁར་གཞན་མི་ཧ་ལས་སི་སི་གི་ལས་རིམ་གཉིས་རྒྱལ་ཡོངས་དུས་ཆེན་གྱི་ཚེ་འགོ་འདྲེན་འཐབ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་གྱི་ཁ་རྗེ་གདམ་འཐུའི་གསོལ་ར་ཚུའི་སྐོར་ལས་གསལ་བསྒྲགས་འབདཝ་ཨིན། ཁ་རྗེ་གདམ་འཐུའི་གསོལ་ར་ཚུ་ཡང་དབྱེ་ཁག་གསུམ་སྦེ་ཡོདཔ་ད་དབྱེ་ཁག་དང་པའི་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་སྐབས་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་བཅའ་མར་གཏོགས་པར་བྱོན་མི་ཚུ་གི་དོན་ལུ་ཨིནམ་ད་དབྱེ་ཁག་གཉིས་པའི་ནང་འབད་བ་ཅིན་རྒྱལ་ཁབ་ཀྱི་རྫོང་ཁག་20མི་སེར་ཚུ་གི་དོན་ལུ་ཨིན་མས། དེ་བཟུམ་སྦེ་ར་དབྱེ་ཁག་གསུམ་པའི་ནང་འབད་བ་ཅིན་འབྲུག་མི་ཕྱིའི་རྒྱལ་ཁབ་ཚུ་ནང་ལུ་བཞུགས་མི་ཚུ་གི་དོན་ལུ་ཨིན་མས། ཁ་རྗེ་གདམ་འཐུ་འདི་ནང་ལུ་བཅའ་མར་གཏོགས་ནིའི་དོན་ལུ་ག་ར་གིས་ཡོངས་འབྲེལ་རིམ་ལུགས་བྷུ་ཊཱན་ཨེཔ་གི་ཐོག་ལུ་ཐོ་བཀོད་ངེས་པར་དུ་འབད་དགོཔ་ཨིན། གསོལ་ར་ཚུའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཕེསི་བུཀ་པེཇ་ནང་ལུ་གཟིགས་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མེད་པས་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་776497ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339་ཀླད་ཀོར་94དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17772་052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བློ་གཏད་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རིན་བསྡུར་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རིན་བསྡུར་ས། དུས་ཅི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་རེ་མ་ལུ་ཉིནམ་གཉིས་ལས་བརྒལ་མེདཔ་ལས་ང་བཅས་ག་ར་ས་ས་དེ་དེ་སྦེ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གྱིས་ཕྱུག་པོའི་གི་རྒྱལ་ཁབ་ཅིག་འབདཝ་ལས་རང་བཞིན་གནས་སྟངས་འདི་ཚུ་མཛེས་ཆ་དང་ལྡནམ་སྦེ་ཡོདཔ་མ་ཚད་འཛམ་གླིང་ནང་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནག་རླུང་ཀར་བོན་མེད་པའི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ལས་ང་བཅས་ག་ར་དཔའ་ཉམས་སྐྱེ་ས་གི་གཞི་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུཝ་དང་གཅིག་ཁར་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མཛེས་ཆ་དང་ལྡན་མི་རང་བཞིན་གནས་སྟངས་འདི་ག་དེ་དྲག་དྲག་ཉམས་སྲུང་འབད་གེ་ཟེར་བའི་ཁས་བླངས་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། ཁྱེད་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། ལོག་སྟེ་ར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གི་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ཚུ་ནང་ལུ་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུ་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་རྒྱལ་ཁ་ཐོབ་ཡོདཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ཚུ་ནང་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། དེ་བཟུམ་གྱི་གནས་སྟངས་དེ་སྤྱིར་བཏང་ལུ་འགྲོ་སོང་གི་གྲོས་འཆར་ཚུ་བཙུགས་པའི་གི་སྐབས་དགོས་མཁོ་དང་ལག་ལེན་འཐབ་ཐངས་དེ་ལས་འོས་འབབ་ཚུ་ལེགས་ཤོམ་སྦེ་བརྟག་ཞིབ་མ་འབད་བར་བཀོད་མི་ལུ་བརྟེན་བྱུང་དོ་ཡོདཔ་ཨིན་མས། ཆུ་ཚད་ཅན་གྱི་ཟད་འགྲོ་ཚུ་ཡང་མི་མང་གི་མཐུན་རྐྱེན་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དང་ཟད་འགྲོ་ཚུ་དགོས་མཁོ་མེད་པར་བཏང་མི་ལུ་བརྟེན་བྱུང་དོ་ཡོདཔ་ཨིན་མས། དེ་ཡང་འཆར་གཞི་བརྩམ་ནི་དང་འཆར་དངུལ་ཚད་འཛིན་འབད་ནི་དེ་ལས་ཉེན་ཁ་འཛིན་སྐྱོང་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དེ་གིས་བྱུང་ཡོདཔ་ལས་ལས་སྡེ་ཚུ་ནང་གནད་དོན་དེ་ཚུ་སྒྲིང་སྒྲི་བཟོ་དགོཔ་འདུག་ཟེར་ཨིན་མས། ཏེ་སྙན་ཞུ་དེ་ནང་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གནད་དོན་ལ་ལུ་ཅིག་བཀོད་དེ་འདུག། དེ་ཡང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་དངུལ་ཀྲམ་ས་ཡ་118དེ་ཅིག་གནས་པའི་རེ་ཌི་ཡོ་ཐེ་ར་པི་ཟེར་མི་སྨན་བཅོས་ཀྱི་ཞབས་ཏོག་བྱིན་ནི་ལུ་དགོས་མཁོ་བརྟག་ཞིབ་དང་ཞིབ་འཇུག་ཚུ་མ་འབདཝ་ལས་བརྟེན་ཅ་ཆས་དེ་གཡོག་བཀོལ་མ་ཚུགས་པར་འདུག་ཟེར་ཨིན་མས། དེ་བཟུམ་སྦེ་བསམ་རྩེ་ལུ་ཡང་རྒྱལ་ཁམས་གསར་གཏེར་ལས་འཛིན་གྱིས་བསམ་གྲུབ་ཆོས་གླིང་ལུ་ཟད་འགྲོ་དངུལ་ཀྲམ་ས་ཡ་40ལྷགཔ་ཅིག་གནས་པའི་རྡོ་སོལ་འཁྱུ་ནི་གི་འཕྲུལ་ཆས་ཅིག་བཙུགས་མི་དེ་ལག་ལེན་མ་འཐབ་པར་ལུས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་དེ་མཁོ་སྒྲུབ་འབད་ནི་གི་དོན་ལུ་ཟད་འགྲོ་སྦོམ་སྦེ་བཏང་ཡོད་རུང་ལག་ལེན་འཐབ་མ་ཚུགས་པར་འདུག། དེ་ལས་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་དངུལ་ཀྲམ་ས་ཡ་12ལྷགཔ་ཅིག་བཏང་སྟེ་ནུས་ཤུགས་མ་དགོ་པའི་བསིལ་མཛོད་ཁང་ཅིག་རྐྱབ་མི་དེ་ལག་ལེན་མ་འཐབ་པར་ལུས་ཡོདཔ་ད་དེ་ཡང་འོང་འབབ་ཀྱི་ཞིབ་འཇུག་དང་ཟད་འགྲོ་ཚུ་ལེགས་ཤོམ་སྦེ་མ་བཏང་མི་ལུ་བརྟེན་ཏེ་ཨིན་མས། ད་རུང་བསམ་གྲུབ་ལྗོངས་མཁར་རྫོང་ཁག་སྒོམ་དར་རྒེད་འོག་གིས་ཡང་ཟད་འགྲོ་དངུལ་ཀྲམ་ས་ཡ་12ལྷགཔ་ཅིག་བཏང་སྟེ་རྒེད་འོག་ཡིག་ཚང་གི་སྒྲིང་ཁྱིམ་རྐྱབ་མི་དེ་ལག་ལེན་མ་འཐབ་པར་ཡོདཔ་ཨིན་མས། དེ་ཡང་མི་སྡེའི་འགོ་ཁྲིདཔ་དང་མི་སེར་ཚུ་གི་ནང་འཁོད་ཡིག་ཚང་གསརཔ་གི་ས་གོ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་ལས་བརྟེན་ཡིག་ཚང་དེ་ཟླཝ་བདུན་དེ་ཅིག་གི་རིང་གཡོག་མ་བཀོལ་བར་ལུས་ཏེ་ཡོདཔ་ཨིན་མས། ཏེ་ཀྲོང་གསར་རྫོང་ཁག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་5མ་ལངམ་ཅིག་བཏང་སྟེ་དུར་ཁྲོད་ཅིག་རྐྱབ་མི་དེ་ཤུལ་ལས་དངུལ་ཀྲམ་ས་ཡ་4དེ་ཅིག་ཟད་འགྲོ་ཁ་སྐོང་བཏང་སྟེ་ལམ་གྱི་མཐུན་རྐྱེན་ལུ་བསྒྱུར་བཅོས་འབད་ནུག་ཟེར་ཨིན་མས། མི་སེར་ཚུ་གིས་དུར་ཁྲོད་ལག་ལེན་མ་འཐབ་མི་དེ་ཡང་ས་གོ་གདམ་ཁ་རྐྱབ་ནི་གི་ཐད་ཁར་མི་མང་གྲོས་བསྟུན་མ་འབད་མི་ལུ་བརྟེན་ཏེ་ཨིནམ་ལས་ཟད་འགྲོ་ཆུད་ཟོས་འགྱོ་ནུག་ཟེར་ཨིན་མས། དེ་ལས་མཇུག་ར་སྒོ་ཤིང་རྒེད་འོག་བདག་སྐྱོང་གིས་ཨོ་གླིང་བི་ལུ་འགྱོ་ནི་གི་དོན་ལས་འཁོར་ལམ་ཅིག་ཡོད་རུང་ཟད་འགྲོ་དངུལ་ཀྲམ་ས་ཡ་1ལྷགཔ་ཅིག་བཏང་སྟེ་ཟུར་ཕང་ལས་ཨོ་གླིང་བི་ཚུན་སོ་ནམ་ཞིང་ལམ་སོ་སོ་ཅིག་བཟོ་ཡོདཔ་ཨིན་མས། ཨིན་རུང་གཙང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་འཁོར་ལམ་གསརཔ་དེ་གཡོག་བཀོལ་མ་ཚུགས་པར་འདུག། དེ་གིས་སྦེ་རྩིས་ཞིབ་དབང་འཛིན་གྱིས་གཞུང་ལུ་རྒྱལ་ཁབ་བརྟག་ཞིབ་དང་གྲོས་འཆར་དང་འཆར་དངུལ་ཚུ་ལེགས་ཤོམ་སྦེ་ཞིབ་དཔྱད་འབད་ནི་དེ་ལས་ལས་འགུལ་ལྟ་རྟོག་གི་ལམ་ལུགས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཕྱི་ནང་མེད་པའི་གི་འབྲུགཔ་ཆ་ཁྱབ་གནངས་ཚེ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ས་ས་དིག་དིག་སྦེ་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་སྒང་དགའ་སྤྲོ་ཆེ་བའི་གི་ལས་རིམ་རྣམ་པ་སྣ་ཚོགས་ཡོད་མི་གི་ནང་ལས་མི་ཚུ་སང་ལང་དགོ་པའི་གཞི་ངོ་མ་འདི་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ཨིན་མས། མི་དབང་མཆོག་གིས་གསུང་བཤད་གནང་མི་འདི་ནང་ལས་མི་ཚུ་གིས་སེམས་བསྐྱེད་དང་བློ་སྟོབས་ཚུ་ཐོབ་དོ་ཡོདཔ་སྦེ་བཤད་ཅི། ལོ་ལྟར་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་རྒྱལ་ཁབ་ཕྱི་ནང་མེད་པར་མི་སེར་ཆ་མཉམ་གྱིས་ཉན་དོ་ཡོདཔ་ད་ཨ་ནི་འདི་ན་ཧིང་རྒྱལ་ཡོངས་དུས་ཆེན་སྒང་གི་པར་ཨིན། ཏེ་མི་སེར་ཚུ་མི་དབང་མཆོག་གི་གསུང་བཤད་ཉན་ནི་སྦེ་དགའ་ཚོར་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་འདི་ལྕང་གླིང་མི་ཐང་ལུ་འཛོམས་མི་ཚུ་ལུ་བལྟཝ་ད་ཧ་གོ་ཚུགས་པས། མི་དབང་མངའ་ཞབས་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚུ་གཞི་བཙུགས་གནང་ནི་ཟེར་གསུངས་ཡོདཔ་ཨིན། སྤྱི་ལོ་2019ལུ་མི་དབང་མཆོག་གིས་ན་གཞོན་ཚུ་གི་དོན་ལུ་རྒྱལ་རབས་ཅན་གྱི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་འགོ་བཙུགས་གནང་ནི་ཨིན་ཟེར་གསུངས་ཡི། རྒྱལ་ཡོངས་དུས་ཆེན་གྱི་སྐབས་ལུ་གཙོ་བོ་ར་ང་བཅས་ཀྱིས་དགོ་མི་འདི་དང་ང་བཅས་ཀྱིས་སྒུག་མི་འདི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཡོངས་ལུ་གནང་མི་གི་གསུང་བཤད་ཨིན་ཟེར་ཞུ་ནི་ཨིན་ལགས། ང་ར་བཟུམ་ཅིག་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ང་བཅས་ཀྱིས་ནམ་ར་འབད་དེ་འབད་རུང་སེམས་ཁར་བཞག་དགོ་པའི་གི་བྱིན་རླབས་ཡོན་ཏན་གྱི་གཞི་ཅིག་ཨིན་ཟེར་ཞུ་ནི་ཨིན་ལགས། གཏེར་ཨིན་ཟེར་ཞུ་ནི་ཨིན་ལགས། ང་ར་ཆུང་ཀུ་སྦེ་སྡོད་པའི་སྐབས་སུ་ལུ་རྒྱལ་ཡོངས་དུས་ཆེན་ཟེར་སླབ་པའི་སྐབས་ལུ་ང་བཅས་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཉན་ནི་གི་དོན་ལུ་གནམ་མེད་ས་མེད་སང་ལང་སྟེ་ར་སྡོད་ཡི་ལགས། ང་བཅས་ཨ་ནི་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་འབད་བ་ཅིན་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་ལུ་དང་ང་བཅས་ན་གཞོན་འདི་ཚུ་ལུ་བསླབ་བྱ་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཙོ་བོ་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལྷག་པར་དུ་མི་ང་ར་བཟུམ་ཅིག་གི་ཁ་ཐུག་ལས་འབད་བ་ཅིན་ད་མ་འོངས་པ་གི་མདུན་ལམ་སྟོན་མི་གི་ལམ་སྟོན་གནང་མི་གི་ཏེ་བསླབ་བྱ་ནོར་བུ་དང་འདྲཝ་ཅིག་སྦེ་ཚོར་དོ་ཟེར་ཞུ་ནི་ལགས། འབྲུགཔ་མང་ཤོས་ཅིག་གི་དོན་ལས་མི་དབང་མཆོག་གི་གསུང་བཤད་འདི་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་ཞི་བདེ་དང་དགའ་སྐྱིད་གོང་འཕེལ་གྱི་ལམ་སྟོན་གནང་བའི་བཀའ་སློབ་བཟུམ་ཅིག་སྦེ་ཚོརཝ་ཨིན་མས། རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་རྒྱལ་ཡོངས་གཅིག་མཐུན་དང་གཅིག་སྒྲིལ་གྱི་བརྡ་མཚོན་བཟུམ་ཅིག་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལོ་ལྟར་བཞིན་དུ་རྒྱལ་ཁབ་ནང་ལུ་མེ་རྐྱེན་ལས་བརྟེན་ནགས་ཚལ་ཨེ་ཀར་ལས་བཅད་དེ་སྦེ་འཚིག་དོ་ཡོདཔ་མ་ཚད་རི་དྭགས་སེམས་ཅན་གྱངས་ཁ་མ་ཆོདཔ་སྦེ་ཤི་དོ་ཡོདཔ་ཨིན། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་རྩི་རང་གི་ནགས་ཚལ་ཡིག་ཚང་གིས་རྒེད་འོག་བཞི་ནང་ལུ་ཉིནམ་གསུམ་གྱི་རིང་སྒོ་ཕྱེ་སྟེ་སྦེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་གྱི་སྐབས་ལུ་མི་སེར་ཚུ་ལུ་ནགས་ཚལ་མེ་རྐྱེན་ལུ་བརྟེན་ཏེ་སྦེ་འཚོ་བའི་གི་གནས་སྟངས་ལུ་གནོད་པ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་དང་མེ་རྐྱེན་བཀག་ནི་གི་ཐབས་ལམ་ཚུ་གི་སྐོར་ལས་གོ་བ་བཤད་དེ་སྦེ་བྱིན་ཡོདཔ་ཨིན་མས། ལས་རིམ་འདི་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལུ་གྲ་སྒྲིག་གི་ལས་རིམ་བཟུམ་ཅིག་ཡང་ཨིན་མས། ནགས་ཚལ་འགོ་དཔོན་ཚུ་སྡེ་ཚན་11སྦེ་བགོ་ཞིནམ་ལས་གསེར་གྱི་ཐང་དང་རྩི་རང་སྟོད་མཚོ་གླིང་མཁར་དང་རང་ཐང་གླིང་རྒེད་འོག་ཚུ་ནང་ནགས་ཚལ་མེ་རྐྱེན་བྱུང་ནིའི་ཉེན་ཁ་ཡོད་པའི་ས་གནས་ཚུ་ནང་སོང་ཡོདཔ་ཨིན་མས། ཏེ་རྒེད་འོག་དེ་ཚུ་ཡང་སྟོང་ཕུ་ཤིང་ཡོད་པའི་ས་གོ་ནང་འབདཝ་ལས་ནགས་ཚལ་མེ་ཤོར་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་མི་སེར་ཚུ་ལུ་ལོ་ལྟར་བཞིན་དུ་སྤྱི་ཟླ་12པ་ལས་སྤྱི་ཟླ་3པ་ཚུན་ཚོད་ནགས་ཚལ་མེ་ཤོར་ནི་གི་ཉེན་ཁ་ཡོད་པའི་དུས་ཚོད་འབདཝ་ལས་མེ་རྐྱེན་བཀག་ནི་གི་ཐབས་ལམ་ཚུ་བཤད་དེ་བྱིན་ནུག། དེ་ཚུ་ཡང་གནམ་ས་སྐམ་རྡོ་སྐམ་གྱི་དུས་ལུ་ར་རོ་མེ་བཏང་ནི་ལས་འཛེམ་དགོཔ་དང་གློག་ཆས་ཀྱི་རིགས་ཚུ་དུས་དང་དུས་སུ་བརྟག་ཞིབ་འབད་དགོཔ། དེ་ལས་ཨ་ལུ་ཚུ་མེ་སྤྲེལ་དང་མེ་རྩེད་ཚུ་རྩེ་མ་བཅུག་པར་བཞག་དགོ་པའི་སྐོར་ལས་ཨིན་མས། ཏེ་རོགས་རྒྱལ་སྤྱི་གི་ཏེ་གཟེངས་བསྟོད་ཀྱི་རྟགས་མ་འདི་ཚུ་ཡང་ཏེ་ང་བཅས་ལུ་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རང་བཞིན་གནས་སྟངས་ལས་བརྟེན་ཏེ་གིས་ཏེ་ཨ་ནི་བཟུམ་གཟེངས་བསྟོད་ཀྱི་རྟགས་མ་འདི་ཚུ་ཐོབ་ད་ལུ་ཏེ་ང་བཅས་རང་བཞིན་གནས་སྟངས་འདི་ཚུ་ཡང་ཏེ་ག་དེ་དྲག་དྲག་སྲུང་སྐྱོབ་དང་བདག་འཛིན་འབད་དགོཔ་འདི་ཏེ་ང་བཅས་མི་སེར་ཡོངས་ཀྱི་འགན་ཁུར་ཨིན་པས་ལགས། ཏེ་ཨ་ནི་འབདཝ་ད་ད་རེས་ནཱ་ང་བཅས་རྩི་རང་རྫོང་ཁག་འདི་ཏེ་རྫོང་ཁག་21གི་གྲས་ལས་ཏེ་མེ་རྐྱེན་སྦོམ་ཤོས་ཅིག་གི་ས་གོ་ནང་ལུ་ཉེན་ཁ་ཡོད་པའི་གི་ས་གོ་ཅིག་ནང་ལུ་རྩི་རང་རྫོང་ཁག་འདི་ཡང་ཚུད་དེ་ཡོད་པས་ལགས། གོ་བརྡའི་ལས་རིམ་འདི་ཁྱིམ་གུང་པ་400ལུ་ཁྱབ་སྟེ་ཡོདཔ་ད་མི་སེར་ཚུ་གིས་སླབ་མིའི་ནང་ཁོང་གི་དོན་ལུ་ལས་རིམ་འདི་དྲནམ་སྟོན་དགོ་པའི་དྲན་གསོ་བཟུམ་ཅིག་ཨིན་མས་ཟེར་བཤད་ཅི། ཨ་ཙི་ཙི་ཨ་ནེམ་ག་ཅི་གུ་ཅི་ར་ཀ་རོ་ཀ་ང་བཅས་མེ་རི་བཏང་རུང་ཕོ་རེསཊ་ལུ་མནོ་བ་བསྐྱེད་དེ་ར་ང་བཅས་ཨ་ནི་འབད་དོ་ལགས། དེ་ལས་ད་ཏང་ཁུ་འཐུང་མི་ལུ་ཨ་ནི་སི་ག་རེཊ་འཐུང་ག་ཅི་གུ་ཅི་འབད་མི་ཚུ་ཡང་ང་བཅས་ཨ་ཙི་རེ་ཨ་ནི་དེ་མ་འབད་ད་ཕྱི་རུ་མེ་བཏང་པ་ཅིན་དྲོ་པ་ཧ་སག་མེ་བཏང་པ་ཅིན་ལེགས་ཤོམ་མས། རླུང་མ་གིས་མེ་ཕོག་པས། ཏེ་ཉིན་མ་འབད་བ་ཅིན་མེ་འགྱོ་ནི་གི་ཉེན་ཁ་འདུག་ཟེར་འབད་མི་འདི་ང་བཅས་གནམ་མེད་ས་མེད་ ཨ་ནི་ཡོད་ལགས། घर lam garib tagi lami sar. ངེ་གི་ཁྱིམ་འདི་གཞུང་ལམ་གྱི་རྩ་བ་ར་འབདཝ་ལས་ཕར་ཚུར་འགྱོ་མི་ཚུ་གིས་ཏམ་ཁུའི་ཚིར་རོ་ཚུ་བཀོ་ས་མཐོངམ་མས། དེ་གིས་ནགས་ཚལ་མེ་ཤོར་ནི་དང་ངེ་གི་ཁྱིམ་ཡང་འཚིག་ནིའི་ཉེན་ཁ་འདུག། སྒོ་བདའི་ལས་རིམ་འདི་གིས་གནམ་མེད་ས་མེད་ཕན་ཐོགས་པས། मान्छेहरूले मैलाहरू जलाउँछ, कतिजना प्राय खानाहरू पकाउँछ, त्यहाँबाट आगो लाग्ने। ས་སྒྱེ་ཁུག་ནང་བཞེས་སྒོ་འབད་ནི་དང་ར་རོ་ཚུ་མེ་བཏང་ནི་གི་དོན་ལུ་མེ་ཕུཝ་ཨིན། མི་ལ་ལུ་ཏམ་ཁུ་ཡང་འཐུངམ་མས། དེ་ཚུ་གིས་ནགས་ཚལ་མེ་ཤོར་ནིའི་ཉེན་ཁ་འདུག། ཁྱིམ་སྒོ་བཤལ་ཏེ་ནགས་ཚལ་མེ་རྐྱེན་གྱི་སྐོར་ལས་གོ་བ་བརྡ་སྤྲོད་འབད་མི་འདི་གིས་ང་བཅས་ལུ་ཕན་ཐོགས་པས། फरेस्ट जुन सरहरूबाट जुन यताबाट आएर ओरेर हामीलाई ད་སྒོ་བཤལ་སྦེ་འགྱོཝ་ད་ལུ་ཁེ་ཕན་ཅིག་ག་ཅི་ཡོདཔ་ཟེར་བ་ཅིན་ཁོང་ར་གི་ཕར་གྱི་གནས་སྟངས་འདི་ཚུ་ག་དེ་སྦེ་འདུག་ག། ཏེ་ཨ་ནི་ཉེན་ཁ་ཡོད་པ་ཅིན་ཨ་ཕི་ནང་ལུ་ཏེ་ད་ཨ་ཙི་ཁོང་ལུ་ད་ཨ་ཕི་ནང་ཨ་ནི་བཟུམ་ཉེན་ཁ་འདུག་སྨ་རེ་ཟེར། ད་ཨ་ཕི་ནང་ལུ་ཁྱོད་ཀྱིས་ཨ་ནི་ཕྱགས་སྙིགས་རག་རོག་འདི་ཚུ་བཞག་ནི་མི་འོང་པས་སྨ་རེ་ཟེར་མི་འདི་ཚུ་ཏེ་ཨ་ནི་སྒོ་བཤལ་ཏེ་གིས་འགྱོཝ་ད་ཁྱིམ་གྱི་གནས་སྟངས་འདི་ཚུ་ཡང་ཧ་གོ་ཡི་ཟེར་ལགས། ནགས་ཚལ་འགོ་དཔོན་ཚུ་གིས་སླབ་མི་ནང་མེ་རྐྱེན་བཀག་ནི་གི་ཐབས་ལམ་ཚུ་གི་སྐོར་ལས་གོ་བ་བརྡ་སྤྲོད་ལུ་བརྩོན་ཤུགས་བསྐྱེད་མི་ལས་བརྟེན་ཧེ་མའི་ལོ་ཚུ་ནང་རྫོང་ཁག་འདི་ནང་ནགས་ཚལ་མེ་རྐྱེན་གྱི་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་དེ་བཟུམ་མའི་སྒོ་བདའི་ལས་རིམ་འཕྲོ་མཐུད་དེ་ར་འགོ་འདྲེན་འཐབ་མི་དེ་གིས་རྫོང་ཁག་ནང་ལུ་ནགས་ཚལ་མེ་རྐྱེན་འདི་ཧེང་སྐལ་ར་མར་ཕབ་འབད་ཚུགས་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨོསི་ཊེ་ལི་ཡ་གི་ས་གནས་པརཐ་ལུ་འབྲུགཔ་སྟོང་ཕྲག་ལས་བཅད་དེ་ཡོད་པའི་གི་ནང་ལས་ན་གཞོན་མང་སུ་ཅིག་གིས་རྒྱལ་རབས་ཅན་གྱི་དུས་ཆེན་ཚུ་ཁག་ཆེཝ་ཨིནམ་ཧ་གོ་སྟེ་སྦེ་འབྲུག་པའི་གི་ལམ་ལུགས་སྲོལ་ཚུ་ཉམས་མ་བཅུག་པར་བཞག་ནི་གི་ཐབས་ལམ་བྲིས་དོ་ཡོད་མི་འདི་ཏེ་རྒྱལ་ཁབ་ཀྱི་ཁྱད་ཆོས་བཟང་པོའི་གི་ལམ་སྲོལ་ཚུ་བརྩི་མཐོང་ཡོད་པའི་གི་བརྡ་མཚོན་ཨིན་མས། རྒྱལ་ཡོངས་དུས་ཆེན་ཐེངས་117པའི་གི་དགའ་སྟོན་བརྩི་སྲུང་གི་དོན་ལུ་ལས་རིམ་ཁག་མ་འདྲཝ་30དེ་ཅིག་ཡོད་པའི་གི་གྲས་ལས་18འདི་ན་གཞོན་སྡེ་ཚན་ཚུ་གིས་ཕུལ་ནི་ཨིན་མས། པརཐ་ལས་འབྲུག་རྒྱང་བསྒྲགས་ལས་འཛིན་གྱི་ལས་བྱེདཔ་བགྲེསཔ་བདེ་སྐྱིད་ཆོས་སྒྲོན་རྡོ་རྗེ་གིས་བསྐྱལ་མི་གི་སྙན་ཞུ་འདི་ཕུལ་གེ། སྐྱེས་ལོ་16ལང་མི་ཚེ་རིང་བི་དཱ་འདི་པརཐ་ལུ་ལྷོད་དེ་ལོ་ལྔ་སོང་ཡོདཔ་ད་ད་རེས་མོ་ར་འབྲུག་པའི་ལམ་སྲོལ་ཉམས་སྲུང་དང་འབྲེལ་རྒྱལ་ཡོངས་དུས་ཆེན་གྱི་དོན་ལུ་ས་ལང་སྟེ་འདུག། མོ་གིས་སླབ་མི་ནང་གཟུགས་ཁ་ལུ་སྐྱིད་ར་སྐྱིད་རང་ལུགས་ཀྱི་ཞབས་ཁྲ་ལེའུ་བསྒྱུར་བའི་སྒང་ལས་མོ་ར་དེ་ཚུ་རྒྱ་མཚོ་ཕར་ཁ་ཨིན་རུང་ཁྱིམ་ནང་ལྷོད་པའི་སྣང་བ་ཤརཝ་མས་ཟེར་བཤད་ཅི། ཚེ་རིང་གིས་འབད་བ་ཅིན་པརཐ་ལུ་ཡོད་མི་འབྲུག་པའི་ན་གཞོན་ཚུ་ལུ་རྒྱལ་རབས་ཅན་གྱི་ཉིནམ་དང་ལམ་ལུགས་སྲོལ་ཚུ་ཁག་ཆེ་བའི་སྐོར་ལས་གོ་བ་བཤད་བྱིན་ནི་འདི་མོ་གི་འགན་ཁུར་ཅིག་སྦེ་བརྩིཝ་ཨིན་ཟེར་ཨིན་མས། ང་འདི་ཧེ་མ་བྷུ་ཊཱན་ནང་སྐྱེས་ནི་གིས་ང་ཨ་ཙི་རེ་རེས་པོན་སི་བཱལ་བཟུམ་སྦེ་ར་ཚོརཝ་མས་ལགས། ང་ཏེ་ང་ལས་ཆུང་ཀུ་འདི་ཚུ་ནཱ་སྐྱེས་མི་འདི་ཚུ་ལེ་ཤ་འདུག་པ། ཏེ་ང་བཅས་ད་ལྟོ་ཡུཐ་ཡང་སྦེ་སྡོདཔ་ད་ལུ་རྐྱབ་པ་ཅིན་ཁོང་ཆུང་ཀུ་འདི་ཚུ་ང་བཅས་ཨ་ཙི་ལྟ་སྦེ་དཔེ་སྦེ་ལྟ་སྦེ་འགྱོཝ་མས་པ། ཏེ་ད་ཏེ་ཨི་ཝེནཊ་འདི་ཚུ་ནང་ང་བཅས་ཆ་རོགས་འབད་འབདཝ་ད་ལུ་ཁོང་འདི་ཚུ་གིས་ང་བཅས་ལྟ་སྦེ་ཁོང་ཡང་ཆ་རོགས་འབད་ནི་ཟེར་སླབ་མི་ཐོན་ནི་ཡོད་ལགས། སོ་ང་བཅས་འདི་ཚུ་གཅིག་ཁར་འཁྱིད་སྦེ་འབག་སྦེ་ར་ཆ་རོགས་འབད་འབད་ཁོང་འདི་ཚུ་གིས་ང་བཅས་ལུ་ལྟ་སྟེ་ང་ཁོང་སྦོམ་འགྱོཝ་ད་ཁོང་གིས་ཡང་ཨ་ལུ་ཆུང་ཀུ་ཚུ་ཁོང་ལུ་ལྟ་སྦེ་ཨ་ནི་སྦེ་འགྱོ་བཅུག་ནི་གི་དོན་ལུ་སྦེ་ཨིན་ཟེར་ནི་ཡ། མི་རྒན་ཤོས་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་ཚེ་རིང་བི་དཱ་བཟུམ་གྱི་གཞོན་སྐྱེས་ཚུ་ལུ་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་མས། ང་བཅས་ན་གཞོན་ཚུ་གི་དོན་ལུ་རྒྱལ་ཡོངས་དུས་ཆེན་ཟེར་མི་འདི་ག་དེམ་ཅིག་ཁག་ཆེཝ་ཨིན་ན་ད། དེ་ལས་ན་གཞོན་ཚུ་ལུ་ད་ང་བཅས་ར་གི་ལམ་ལུགས་སྲོལ་འདི་ག་དེམ་ཅིག་ཁག་ཆེཝ་ད། དེ་ལས་ཤུལ་ལས་མ་འོངས་པ་འོང་ང་བཅས་ཀྱི་ཤུལ་ལས་འོང་མི་ན་གཞོན་ཚུ་ལུ་ད་ལམ་ལུགས་སྲོལ་ཨ་ནི་སྦེ་ཡོད་སྨ་རེ་ཟེར་བའི་གི་ད་གོ་བརྡ་ཅིག་སྤེལ་ཚུགས་པས་ལགས། པརཐ་ལུ་ཡོད་མི་འབྲུགཔ་གཞོན་སྐྱེས་ལེ་ཤ་ཅིག་གིས་རང་ལུགས་ཀྱི་ཞབས་ཁྲ་ཚུ་དགའ་ཚོར་དང་དང་སྣང་བསྐྱེད་དེ་རྒྱལ་ཡོངས་དུས་ཆེན་གྱི་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། པརཐ་ལུ་ཡོད་མི་འབྲུག་མི་ཚོགས་པ་གིས་རྒྱལ་ཡོངས་དུས་ཆེན་སྒང་འབྲུག་པའི་མི་སེར་ཚུ་གཅིག་ཁར་འཛོམས་ཏེ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་ཁག་མ་འདྲཝ་ཚུ་གྲ་སྒྲིག་འབད་དོ་ཟེར་ཨིན་མས། ད་རུང་དུས་ཅི་ཚོགས་པ་འདི་གཞི་བཙུགས་འབད་དེ་ལོ་10འཁོར་བའི་དུས་ཚོད་ཡང་ཨིན་མས། མ་འོངས་པ་ནང་ང་བཅས་ར་གི་ན་གཞོན་ཆ་ཁྱབ་ང་བཅས་རྒྱལ་ཁབ་ཀྱི་ཏེ་རྒྱུ་ནོར་ངོ་མ་ཨིན་ཟེར་སླབ་སྟེ་སྦེ་ང་བཅས་ར་གི་ཏེ་ད་ང་བཅས་ཀྱི་ན་གཞོན་ཆ་ཁྱབ་ལུ་ད་རྒྱུ་ནོར་ལོངས་སྤྱོད་ཏི་རུ་འབུམ་འབུམ་སྦེ་སྤྲོད་པ་འདི་ང་བཅས་ར་གི་གཞན་དང་མ་འདྲ་བའི་ཁྱད་ཆོས་དང་ལམ་དང་ལུགས་སྲོལ་འདི་ཚུ་ཨ་ལུ་ཚུ་ལུ་ཏེ་སྟོན་གནང་སྟེ་སྦེ་འབད་འབདཝ་ད་ལུ་ཨ་ལུ་ཚུ་གི་ཁ་ཐུག་ལས་འབད་འབད་རུང་ཏེ་མང་ཆེ་བ་གིས་འདི་ཚུ་ལུ་སྤྲོ་བ་དང་འདོད་བསྐྱེད་སྦེ་འབད་སྦེ་ཏེ་ད་ནི་རྒྱལ་ཡོངས་དུས་ཆེན་གྱི་དོན་ལུ་འབད་འབད་རུང་ཨ་ལུ་གི་ལས་རིམ་འདི་ཚུ་སྦྱང་བ་འབད་དོ་ཟེར་གོ་ཡི་ལགས། ད་ནི་འབད་འབདཝ་ད་ང་བཅས་ར་ཆ་མཉམ་ཏེ་ཚ་གྱང་ལང་མི་འདི་ད་ང་བཅས་ན་གཞོན་ཆ་ཁྱབ་ཀྱིས་འབད་འབད་རུང་ཕ་མ་གིས་ཚ་གྱང་ལང་མི་འདི་ཁོང་གིས་ཧ་གོ་སྦེ། རྒྱལ་ཡོངས་དུས་ཆེན་གྱི་དགའ་སྟོན་འདི་དགའ་ཚོར་དང་དང་སྣང་གི་སྒོ་ལས་བརྩི་སྲུང་འབདཝ་དང་འབྲེལ་པརཐ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་ཁོང་ར་སྡོད་ས་ས་ཐག་རིང་ས་ཨིན་ཏེ་ར་འབད་རུང་འབྲུག་པའི་ཁྱད་ཆོས་ལམ་སྲོལ་ཚུ་མི་ཉམས་གོང་འཕེལ་བཏང་ཚུགས་ཟེར་བའི་དོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བདེ་སྐྱིད་ཆོས་སྒྲོན་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་གི་སྨོན་ལམ་ཆེན་མོ་འདི་ད་རེས་གྲོལ་ཡོདཔ་ད་སྨོན་ལམ་ཆེན་མོ་གནང་ས་ལུ་གསར་སྤང་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྔ་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཉིནམ་ལྔའི་རིང་སྨོན་ལམ་ཆེན་མོ་འདི་ཡང་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་བཞུགས་མཛད་དེ་སྦེ་གསར་སྤང་རབ་སྡེ་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་ཡོདཔ་ཨིན་མས། སྤྱི་ལོ་2005ལས་འགོ་བཙུགས་ཡོད་མི་ལོ་ལྟར་གྱི་སྨོན་ལམ་ཆེན་མོ་འདི་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ནིའི་དོན་ལུ་གནངམ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལུ་བ་ཟོ་ཚོད་བསྲེ་སྡེ་ཚན་འདི་གིས་ཁོང་ར་གི་འོང་འབབ་ཡར་སེང་འབད་ནི་གི་དོན་ལུ་ཤ་མུ་གི་ལཱ་འབད་ནི་འགོ་བཙུགས་ནུག། སྡེ་ཚན་འདི་ཏེ་རྒེད་འོག་ནང་ལུ་ཚོད་བསྲེ་གི་ལཱ་འབད་མི་ཡོངས་གྲགས་ཅན་ཅིག་ཨིན་མས། ཁོང་གིས་ཤ་མུ་གི་ལཱ་འབད་ནི་གི་དོན་ལུ་དངུལ་ཀྲམ་འབུམ་ལྷགཔ་ཅིག་འགྲོ་སོང་བཏང་སྟེ་སྦེ་ས་གོ་ཅིག་རྐྱབ་ཡོདཔ་ད་ཏེ་ལཱ་འགོ་འདི་ལས་བརྟེན་ཏེ་སྦེ་འོང་འབབ་ཡར་སེང་འབད་བའི་ཁར་ལུ་ཚོང་ལམ་རྒྱ་སྐྱེད་བཏང་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། འཐུས་མི་10ཡོད་མི་བ་ཟོར་ཚོད་བསྲེ་སྡེ་ཚན་འདི་གིས་ཟླ་རིམ་བཞིན་དུ་བ་ཟོར་སློབ་གྲྭ་ཆུང་བ་ནང་དངུལ་ཀྲམ་25000གནས་པའི་ཚོད་བསྲེ་ཚུ་བཀྲམ་དོ་ཡོདཔ་ཨིན་མས། ཨིན་རུང་སློབ་གྲྭ་ངལ་གསོ་འབདཝ་ད་སྡེ་ཚན་འདི་ལུ་ཚོད་བསྲེ་ཚུ་བཙོང་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་སྟབས་མ་བདེཝ་འདི་སེལ་ནིའི་དོན་ལུ་སྡེ་ཚན་འདི་གིས་ཐོན་སྐྱེད་སོ་སོ་བཏོན་ནི་སྦེ་ཐག་བཅད་དེ་སམ་ས་ར་ཕར་མིང་ཟེར་མི་ལས་སྡེ་ལས་ཁྱད་ཆོས་ཅིག་འབོ་ཞིནམ་ལས་ཁོང་ལུ་ཨོཡསི་ཊར་ཟེར་མི་ཤ་མུ་གི་ལཱ་འབད་ཐངས་ཚུ་སྟོན་བཅུག་ནུག། སློབ་གྲྭ་ཆུང་བ་ལུ་ཚོད་བསྲེ་ཚུ་བཀྲམ་པའི་ཤུལ་ཁྲོམ་ཁ་ལུ་ཚོད་བསྲེ་ལེ་ཤ་སྦེ་ཐོན་ཏེ་ང་བཅས་ཀྱིས་ཚོད་བསྲེ་ལྷག་ལུས་ཚུ་བཙོང་མ་ཚུགས་པར་ལཱ་ཁག་བཏང་ཡི། དེ་འབདཝ་ལས་ང་བཅས་ཀྱིས་ཨོཡསི་ཊར་ཤ་མུ་གི་ལཱ་འགོ་བཙུགས་ནི་སྦེ་ཐག་བཅད་ཅི། ང་བཅས་རའི་འོང་འབབ་ཡར་སེང་འབད་ནིའི་དོན་ལུ་ཤ་མུ་གི་ལཱ་འགོ་བཙུགས་ཅི། ཚོད་བསྲེ་གཞན་ཚུ་དང་ཕྱདཔ་ད་ཤ་མུ་འདི་བཅུད་ཆེ་ཟེར་སླབ་ནི་འདུག། ཚོད་བསྲེ་དང་ཕྱདཔ་ད་ཤ་མུ་འདི་ཁེབ་ས་ཆེ་ནི་བཟུམ་ཅིག་འདུག། ཏེ་ཚོད་བསྲེ་གི་གོང་ཚུ་མང་སུ་ཨིན་རུང་ཤ་མུ་འདི་ཀེ་ཇི་གང་ལུ་དངུལ་ཀྲམ་200དང་300གི་བར་ན་སླབ་མས། སློབ་གྲྭ་ནང་ཚོད་བསྲེ་ཚུ་བཀྲམ་མི་དེ་གིས་ཨ་ལུ་ཚུ་སློབ་གྲྭ་ནང་བཏངམ་ད་ཟད་འགྲོ་ཕན་པས། ཏེ་ཚོད་བསྲེ་ཚུ་བཙོང་ནི་གི་ཐད་ལུ་ལཱ་ཁག་དེ་ཅིག་ར་མ་བཏང་རུང་ཤ་མུ་གི་ལཱ་འབད་མི་གང་མེདཔ་ལས་ཤ་མུ་གི་ལཱ་འདི་ཁེབ་ས་ཆེ་ནི་མས་ཟེར་མནོ་ཡི། བ་ཟོར་ཚོད་བསྲེ་སྡེ་ཚན་གྱིས་ཨོཡསི་ཊར་ཤ་མུ་ཤོག་ཐེངས་དང་པ་འདི་ཤུལ་མའི་ཟླཝ་ནང་བསྡུ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུར་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན། ཏེ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གིས་ཨང་གཉིས་པ་ཐོན་ནུག། རིག་བསྡུར་ལས་རིམ་འདི་ཡང་རྒྱལ་ཡོངས་དུས་ཆེན་ཐེངས་117པའི་གི་དགའ་སྟོན་བརྩི་སྲུང་གི་ལས་རིམ་ཅིག་སྦེ་འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་ཡོདཔ་ཨིན། ལས་རིམ་འདི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་10བརྩིས་ཏེ་སྦེ་མཐོ་རིམ་སློབ་གྲྭ་11གིས་གྲལ་ཁར་གཏོགས་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ནང་ལུ་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུ་རྫས་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འབད་འདུག། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུར་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། འཕྲོ་མཐུད་དེ་གི་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་16གཟའ་མིག་དམར་གཟའ་སྐར་འཕྲོད་སྦྱོར་ཉིནམ་ཕྱེད་ཚུན་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་8:25ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ཕྱེད་ཚུན་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་དུར་ཁྲོད་གསརཔ་བཅག་ནི་དེ་བཟུམ་སྦེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དྲོ་པ་གི་ཆུ་ཚོད་8:37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཞན་མི་གི་ལས་རིམ་འདི་ཚུ་ཐུགས་དགྱེས་པའི་སྒོ་ལས་གཟིགས་གནང་གསན་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ན་ཧིང་གི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ད་ལྟོ་ཡང་མི་འདི་ཚུ་གི་སེམས་ཁ་ལུ་ཁྲ་ལམ་ལམ་སྦེ་འདུག། ཏེ་དུས་ཅི་ཡང་ང་བཅས་ཀྱི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་དེམ་ཅིག་ར་ཕྱོགས་སྒྲིག་བཀལ་ནི་སྦེ་ཨིན། ཏེ་ནཱ་བྱོནམ་ད་ལུ་སེམས་ཁར་བཞག་དགོཔ་གཉིས་ཡོད་ལགས། ང་བཅས་ཀྱི་བྷུ་ཊཱན་ཨེཔ་ཟེར་མི་ཅིག་ཡོད། ཨ་ནཱ་ལུ་ང་བཅས་དྲོ་པ་ལས་རིམ་ནང་བྱོན་ཏེ་འབད་རུང་ཕྱི་རུ་གི་ལས་རིམ་ནང་བྱོན་ཏེ་འབད་རུང་བྷུ་ཊཱན་ཨེཔ་ནང་ལུ་རེ་ཇིས་ཊར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་ནཱ་བྱོནམ་ད་ལུ་ཕྱི་རུ་གི་ལས་རིམ་ནང་བྱོནམ་ད་ལུ་འདི་ང་བཅས་ཀྱི་ནཱ་ཆུ་ཚོད་འཁོར་ལོ་3ལགས། 3 PM ནང་ལུ་ང་བཅས་ཀྱིས་སྒོ་འདི་ཚུ་ཕྱེ་འོང་ལགས། སྒོ་འདི་ཚུ་ཕྱེཝ་ད་ལུ་ད་སྤྲོ་བ་ཆེ་ཏོག་ཏོ་ག་ཅི་ཡོད་ཟེར་བ་ཅིན་ལགས། ག་ར་ལུ་ལྟདམོ་ལྟ་མི་འདི་ཚུ་ག་ར་ལུ་ང་བཅས་ཀྱི་གེཊ་ནང་ལས་ར་ལགས། ལག་པ་ལུ་LED རིསཊ་བེནཌ་ཟེར་ཡོད་ལགས། ང་བཅས་ཆུ་ཚོད་འཁོར་ལོ་ལག་པར་བཏགས་དོ་བཟུམ་སྦེ་ཨ་ནི་འདི་ང་བཅས་མི་སེར་འདི་ཚུ་ནཱ་ལྟདམོ་ལྟ་མི་འདི་ཚུ་ཡང་ཕར་སྤྲོ་བ་ཆེ་ཏོག་ཏོ་འོང་ནི་གི་དོན་ལུ་ཞབས་ཁྲ་རྐྱབ་མི་དང་ཞབས་ཁྲ་འཐེན་མི་འདི་ཚུ་དང་གཅིག་ཁར་སྦེ་ར་ནཱ་ཁོང་གི་ནང་ལུ་ཡང་ཁྲ་ཆེམ་ཆེམ་སྦེ་མི་འབག་ནི་གི་དོན་ལུ་ཨིན་ལགས། ཏེ་འདི་བྱོནམ་ད་ལུ་ཡང་ད་རུང་ང་བཅས་ཀྱིས་ལོག་སྟེ་གིས་མི་འདི་ཚུ་འདི་འོང་ལགས། སྒོ་གི་རྩ་བ་ལུ་ཨ་ནཱ་ལུ་ང་བཅས་ཀྱིས་སྒྲོམ་ཅིག་བཞག་འོང་། ཨ་ནི་སྒྲོམ་ནང་ལུ་བཙུགས་གནང་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས། ཤོག་ཕའིབ་ནང་ནམ་མ་ཚུདཔ་ཨིན་ན། དྲག་ཤོས་ལྔ་ནང་ནམ་མ་ཚུདཔ་ཨིན་ན། ཨ་རྟག་ར་ང་གིས་དྲག་ཤོས་ལྔ་ནང་ཚུད་དེ་ར་ཡོད་ཟེར་ཞུ་ནི། ང་བཅས་ད་སྐབས་འདི་ཚུ་འདི་ཐག་ཁར་མ་ཚུདཔ་བཟུམ་སྦེ་མནོ་བསམ་བཏངམ་མས་ལགས། དེ་ཚེ་ང་ཨང་དགུ་པ་ནང་བཞག་མི་འདི་ཁོང་གི་ཕོ་ཏག་ཏག་ཨིན་ལགས། ཏེ་ད་རེས་སེ་མི་ཕའི་ནཱལ་ཟེར་སླབ་མས་རུང་ཨིང་སྐད་ནང་འབད་བ་ཅིན་ཨ་ནཱ་ལུ་ང་གིས་ཡུདཔ་ཅིག་ཧ་ལམ་ཅིག་སྦེ་བཞག་བཞགཔ་ཨིན་ལགས། འགྲན་བསྡུར་ནང་ལས་ཏེ་ད་ཏེ་བུམ་ཐང་དང་ཀྲོང་གསར་ཏེ་སྤུ་ན་གཉིས་ཀྱི་བར་ན་ལས་ཏེ་ཕར་ག་གི་བར་ངོ་མ་ཤེས་ཟེར་ར་སྡོད་མས། དེ་ནང་ལས་ང་ར་གི་དུས་ཅི་འདི་བློ་སྟོབས་མ་འདྲཝ་ཅིག་ར་བསྐྱེད་དེ་གིས་སྦེ་ཕར་བསྐྱལ་ཚུགསཔ་སྦེ་ར་མནོ་བསམ་དེ་སྦེ་ར་བཏང་སྟེ་ཡོད་ཟེར་ཞུ་དོ། གནམ་མེད་2024ལུ་ཉ་གི་འགྲན་བསྡུར་འདུག་ཟེར་ང་སང་ལངས་ཏེ་བཅའ་མར་གཏོགས་དགོ་མནོ་སྟེ་འབད་ཡི་ཟེར་ཞུ་ནི་ཡོད་ལགས། ཁོང་བཞི་གིས་འབད་བ་ཅིན་ཁོང་བཞི་ར་དྲག་ཟེར་མནོ་མས། ཏེ་ང་གིས་འབད་བ་ཅིན་ང་ར་དྲག་ཟེར་མནོ་དོ། ཏེ་ཐང་ནང་ཐོན་མི་ག་ལས་ཙམ་ཅིག་ཤེས་ཟེར་ཞུ་དོ་ལགས། རྒྱལ་དར་འདི་འབདན་བུམ་ཐང་ཁ་ཐུག་ལུ་འཕུར་ཏེ་འོང་དོ་ཟེར་ཞུ་ནི་ལགས། ག་ཏེ་མི་བཏང་ཟེར་ཞུ་ནི་ཡོད་ལགས། ཏེ་ཀྲོང་གསར་རྫོང་ཁག་ནང་ར་འབག་ནི་ཟེར་ཞུ་ནི་ཡོད་ལགས། ཁྱོད་ཀྱི་རྒྱལ་དར་འདི་གསར་མ་རྫོང་ནང་ང་གིས་ཞུ་ར་ཞུ་ནི་ཨིན་ཟེར་ཞུ་ནི་ཨིན། འབྲུག་གི་མི་ཡང་གི་རྒྱལ་དར་འདི་ང་ད་ག་ནང་ལུ་རོང་རོང་རོང་ཟེར་ལགས་སྐྲག་ཁུག་སྐྱེས་སྦེ། ཨ་ནི་རྒྱལ་དར་སྦོམ་འདི་ང་བཅས་ཕར་སྤུ་ན་རྫོང་ཁག་ནང་ལུ་ཏེ་ཕར་བསྐྱལ་ཚུགསཔ་སྦེ་ར་ཏེ་མནོ་བསམ་དེ་སྦེ་ར་བཏང་དོ་ལགས། རན་དོ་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རན་དོ་ས། དུས་ཅི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་རེ་མ་ལུ་ཉིནམ་གཉིས་ལས་བརྒལ་མེདཔ་ལས་ང་བཅས་ག་ར་ས་ས་དེ་དེ་སྦེ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གྱིས་ཕྱུག་པོའི་གི་རྒྱལ་ཁབ་ཅིག་འབདཝ་ལས་རང་བཞིན་གནས་སྟངས་འདི་ཚུ་མཛེས་ཆ་དང་ལྡན་སྦེ་ཡོདཔ་མ་ཚད་འཛམ་གླིང་ནང་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནག་རླུང་ཀར་བོན་མེད་པའི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ལས་ང་བཅས་ག་ར་དཔའ་ཉམས་སྐྱེ་ས་གི་གཞི་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུཝ་དང་གཅིག་ཁར་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མཛེས་ཆ་དང་ལྡན་མི་རང་བཞིན་གནས་སྟངས་འདི་ག་དེ་དྲག་དྲག་ཉམས་སྲུང་འབད་གེ་ཟེར་བའི་ཁས་བླངས་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཨིན་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་སྟོན་སྡེ་ཚན་གྱིས་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་སྟབས་བདེ་ཐབས་ལུ་དམིགས་ཏེ་སྣུམ་འཁོར་དང་འབྲེལ་བའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཚེས་16གི་ཉིནམ་ལས་སྤྱི་ཚེས་17གྱི་ནུབ་ཕྱེད་ཚུན་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་དེ་མིན་སྣུམ་འཁོར་གཞན་མི་ག་ཅི་ར་འབད་རུང་ནོར་འཛིན་ལམ་དང་ལྕང་ལམ་ཆོས་རྒྱལ་ལམ་ཚུ་རྒྱུན་འགྲུལ་འཐབ་མི་བཅུག། སྤྱི་ཚེས་17གྱི་དྲོ་པ་ཆུ་ཚོད་12ལས་བཱས་ཀྱི་ཞབས་ཏོག་ཡོདཔ་ལས་རང་སོའི་སྣུམ་འཁོར་ཚུ་བཞག་ཞིནམ་ལས་ཞབས་ཏོག་འདི་ལག་ལེན་འཐབ་གནང་ཟེར་ཨིན་མས། བཱས་ཀྱི་ཞབས་ཏོག་ཚུ་ཡང་མུ་ཏིག་ཐང་སློབ་གྲྭའི་རྩེད་ཐང་ལས་སི་ཊི་མོལ་ཡུ་ཊཱན་ཚུན་དང་རྒྱལ་ཡོངས་ཚོགས་ཁང་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན། ཨར་སི་ཨེསི་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན་དང་བ་བི་ས་དང་དེབ་སི་ ལུང་བསྟན་ཕུག་ལས་ཝའི་ཨེཆ་ཨེསི་གི་སྣུམ་འཁོར་བཞག་ས་ཚུན་ཕུལ་ནི་ཨིན་མས། འབྲེལ་ཡོད་མི་ངོམ་ཚུ་གིས་རང་སོའི་སྣུམ་འཁོར་ཚུ་ཝའི་ཨེཆ་ཨེསི་ལུང་བསྟན་ཟམ་པ་བི་སི་ཊི་ཨེ་སྣུམ་འཁོར་བཞག་ས་ལས་ལྕང་གླིང་མའི་ཐང་ཚུན་རྐང་ཐང་སྦེ་འོང་དགོ། དེ་བཟུམ་སྦེ་མཱལ་ཊི་ལེ་ཝེལ་ཀར་པར་ཀིང་ལས་ལྕང་གླིང་མའི་ཐང་ཚུན་རྐང་ཐང་སྦེ་འོང་དགོ། མཇུག་ར་དུས་སྟོན་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་དང་སྣུམ་འཁོར་རྒྱུན་འགྲུལ་དང་འབྲེལ་བའི་སྐོར་སྟབས་མ་བདེཝ་མི་འབྱུང་ནི་གི་དོན་ལུ་སྤྱི་ཚེས་16ལས་18ཚུན་དོན་མེད་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་རྒྱལ་ཡོངས་དུས་ཆེན་117པ་བརྩི་སྲུང་ཞུ་ཐབས་ལུ་གསོལ་རས་ཀྱི་ལས་རིམ་སྒྲིག་སྟེ་ཡོད་ཟེར་ཨིན་མས། དེ་ཡང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་ནང་ལུ་དངུལ་99བཙུགས་ཏེ་རང་གི་ཁ་རྗེ་ཡོད་པ་ཅིན་མེག་བུག་ཨེར་M2 ཅིཔ། ཨའི་ཕོན་13་120GB། སེམ་སང་A52s་128་8GB འབད་མི་གསུམ། སེམ་སང་A52s་128་6GB འབད་མི་གསུམ། མི་ངོམ་དྲུག་ལུ་དངུལ་རྐྱང་གསོལ་རས་55,777ཡོད་ཟེར་ཨིན་མས། ག་ར་གིས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་770000དང་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། ཉིནམ་དེ་ཁར་བརྩི་སྲུང་ཞུ་བར་བྱོན་མི་ཚུ་གི་དོན་ལུ་འཛུལ་སྒོ་ཚུ་དྲོ་པ་ཆུ་ཚོད་2ལས་རྐྱངམ་ཅིག་སྒོ་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། འཛུལ་སྒོ་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་གླ་འཁོར་བཞག་ས་རྙིངམ་གི་ཉེ་འདབས་ལུ་ཡོད་པའི་ཡར་རྒྱས་པ་ལ་ཛ། ནུབ་དང་དབུས་ཕྱོགས་ཁ་ཐུག་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག། དེ་ལས་བྱང་ཁ་ཐུག་ལས་ཨིན་པ་ཅིན་ཨེན་པི་པི་བིལ་ཌིང་གི་སྒོ་ལམ་ཚུ་ཨིན་མས། དེ་མ་ཚད་དེ་ནང་ལུ་བྱོན་མི་ཚུ་གིས་འགྲུལ་འཕྲིན་མ་གཏོགས་མཚོན་ཆའི་རིགས་དང་པར་ཆས་ཀྱི་རིགས་འབག་མི་ཆོག་ནི་དང་ཆང་དྲངས་ཏེ་ཡོད་པ་ཅིན་ནང་ན་ལུ་འགྱོ་མི་བཅུག་ཟེར་ཨིན་མས། མི་ངོམ་ཚུ་གིས་ནང་ན་འཛུལ་ནི་གི་དོན་ལུ་བྷུ་ཊཱན་ཨེཔ་དང་ཀིའུ་ཨར་ཀོཌ་གི་ཐོག་ལས་ངེས་པར་དུ་ཐོ་བཀོད་འབད་དགོཔ་དང་དེ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིནམ་ད་ག་དེ་ཅིག་སྦེ་ལྕང་གླིང་མའི་ཐང་གི་སྡོད་ས་ཚུ་གང་ཚར་བ་ཅིན་ཆུ་ཚོད་འཁོར་ལོ་ཀ་ཆེན་ནང་ལུ་བཞག་ནི་དང་དེ་ནང་ལུ་ཡང་ཀིའུ་ཨར་ཀོཌ་ཐོ་བཀོད་ཀྱི་ཞབས་ཏོག་ཡོད་ཟེར་ཨིན་མས། ཁྱབ་བསྒྲགས་འདི་ཡང་འབྲེལ་ཡོད་མི་སེར་ཡོངས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་དམིགས་ཏེ་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨོ་རོང་རྒེད་འོག་ཀུན་གླིང་བསམ་གཏན་ཆོས་གླིང་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་10པའི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་དེ་ལས་བླམ་དངོས་གྲུབ་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་འགོ་འདྲེན་འཐབ་མི་ཚུ་གིས་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ཏོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འུ་སྦེ་ངེའི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་སྦེ་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལྡན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་10འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100,000འདི་ཏེ་འཐུས་ཚང་གི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གྲེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་གསེར་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་གསེར་ཁལ་ཊ་ཡར་ནང་ལས་ཐོབ་པའི་གསེར་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བབས་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་གསེར་ཁལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ཏེ་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ད་ང་བཅས་ར་མི་སེར་མང་ཧེང་ཟེར་ཅིག་འདི་ནང་ལུ་འོངམ་ལས་བརྟེན་ཏེ་གིས་སྦེ་ད་དེའི་སྐབས་ལུ་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ཏེ་ཐོནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་ཏེ་མི་སྡེ་གི་ཉེན་སྲུང་གི་ཐབས་ལམ་འདི་ཚུ་ཏེ་སྒྲིག་སྟེ་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་སྤྱིར་བཏང་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ནཱ་ལས་མར་ད་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཏེ་དམག་སྤྱི་གོངམ་ཏེ་རྣམ་རྒྱལ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་ལགས། ད་ནཱ་དྲི་བ་ཟེར་རུང་ཏེ་དང་པ་ར་ཏེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་དུས་ཆེན་འདི་ད་དུས་སྟོན་འདི་བརྩི་སྲུང་ཞུ་བའི་གི་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་འདི་ནང་ལུ་ད་མི་མང་ཧེང་ཟེར་ཅིག་ནཱ་ལུ་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་འོང་སྦེ་འབདཝ་ད་ལུ་ཏེ་དེའི་སྐབས་ལུ་ད་ང་བཅས་ར་གི་དང་པ་དང་པ་འདི་ར་ཏེ་མི་རང་རང་སོ་སོ་གི་མི་རེ་རེ་བཞིན་དུ་གིས་ཏེ་ད་འདི་ནང་ལུ་ད་ང་བཅས་ར་ག་རི་ད་སྣུམ་འཁོར་འདི་ཚུ་ད་འདི་གིས་སྦེ་འོང་མི་མས་ལགས། ད་ཨ་ནི་འབདཝ་ད་ལུ་མར་ས་གོ་ནང་ལུ་བཞག་ནི་གི་ས་གོ་མེད། ད་ཨ་ནི་འབདཝ་ད་ལུ་གནམ་མེད་ས་མེད་དཀའ་ངལ་བྱུང་མི་མས། ད་རིས་ཏེ་ནཱ་འགག་སྡེ་གི་ཁ་ཐུག་ལས་འདི་ཚུ་ཕྱག་ལཱ་མཛད་པའི་མས། ད་ཨ་ནི་འབདཝ་ད་ལུ་མར་གྱི་གནས་སྟངས་ཅིག་ག་དེ་སྦེ་བཞག་སྟེ་གིས་སྦེ་ག་དེ་སྒྲིག་ཅིག་ག་དེ་སྦེ་བཟོ་དོ་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་རིས་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཞུ་ནི་ལགས། ད་གཙོ་བོ་ར་ནཱ་གིས་གསུངམ་བཟུམ་སྦེ་ཏེ་མི་དཔུང་འཛོམས་མང་རུ་ཅིག་མི་ཐོན་ནི་མས་ཞུ་ནི་ལགས། ད་ཏེ་ང་བཅས་ཀྱིས་ཏེ་ཐབས་ལམ་ལུ་ང་བཅས་ཀྱིས་འགྲུལ་འཁོར་འབག་ཚུགས་ཏེ་ཡོད་ཞུ་ནི་ལགས། ད་ལྷོ་ཁ་ཐུག་ལས་འབད་བ་ཅིན་ཏེ་མར་བབས་ས་ལས་རོགས་ཁྲོམ་སྡེ་གི་འགྲུལ་འཁོར་འབག་ཚུགས་ཏེ་ཡོད། བྱང་ཁ་ཐུག་ལས་ཡོད། དེ་ལས་དེ་དང་འདྲཝ་སྦེ་ནཱ་མུ་ཐུ་ཐང་དང་ལྕང་སྒང་ཁ་ལས་ཡོད་ཞུ་ནི་ལགས། ད་ང་བཅས་སྤྱི་ཚེས་16ལས་ཉིན་མ་ལྟོ་ཟ་ཞིནམ་ལས་ལྕང་ལམ་ནོར་འཛིན་ལམ་དེ་ལས་ཆོས་རྒྱལ་ལམ་ལམ་གསུམ་ལུ་ང་བཅས་ག་རི་སྣུམ་འཁོར་ཚུ་བཀག་ཆ་འབད་འོང་ཞུ་ནི་ལགས། ད་འབྲེལ་བ་ཡོད་པའི་སྣུམ་འཁོར་རྐྱངམ་ཅིག་མ་གཏོགས་གཞན་སྒེར་གྱི་ག་རི་ག་ཡང་མི་བཏང་ཞུ་ནི་ལགས། ལགས་ལགས། ད་མར་ལྷོ་ཁ་ཐུག་བབས་ས་ལས་མི་སེར་ག་དེམ་ཅིག་སྦེ་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་འགྲུལ་འཁོར་བཱས་ཀྱི་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་ད་མར་བབས་ས་ལས་སྦེ་ཏེ་སེམས་རྟོགས་ཁ་ལས་སྦེ་ལམ་གཉིས་པ་བདའ་སྟེ་ཕར་དབྱངས་ཅན་ཕུག་གི་སློབ་གྲྭ་གི་པར་ཀིང་ནང་བསྐྱལ་ནི་ཞུ་ནི་ལགས། ལགས། ཏེ་ཕར་ལས་སྦེ་ཁལ་བཙགས་ཏེ་ཏེ་མར་ལྷོ་ཁ་ཐུག་ཡར་རྒྱས་པ་ལ་ཛ་གི་མར་རའུནཌ་ཨ་བའུཊ་ཨ་ནཱ་ལས་སྦེ་ཏེ་ང་བཅས་ག་ར་དབྱེ་ཞིབ་འབད་དགོཔ་སྦེ་སྦེ་དེ་ལས་ཕར་ལས་ཁལ་བཙགས་ཏེ་སྒྲིག་སྟེ་བཏང་འོང་ཞུ་ནི་ལགས། ལགས། དེ་དང་འདྲཝ་སྦེ་ད་ཡར་བྱང་ཁ་ཐུག་ལས་ཀྱི་འདི་ད་ཡར་དཀར་ས་དུས་ཆེན་གླིང་ལས་འགྲུལ་འཁོར་བཱས་ཀྱི་ལེན་ཞིནམ་མར་ཆུ་བ་ཆུ་གི་སློབ་གྲྭ་ནང་བསྐྱལ་ནི་ཞུ་ནི་ལགས། ལགས། དེ་ལས་ཕར་ལས་སྦེ་ཏེ་མར་པེན་ཤིན་བོཌ་ཀྱི་མར་རའུནཌ་ཨ་བའུཊ་ལས་སྦེ་ཁལ་བཙགས་ཏེ་ཏེ་ང་བཅས་ཕར་ལྕང་ལམ་ཁ་ཐུག་གེཊ་ནང་བཏང་ནི་ཞུ་ནི་ལགས། ལགས། ད་མུ་ཐུ་ཐང་དང་ལྕང་སྒང་ཁ་ལས་འགྲུལ་འཁོར་བཱས་ཡོད། དེ་གི་ཡར་ལས་འབག་སྟེ་མར་མེན་ཊ་རེ་ཕིག་མས་ལགས། མེན་ཊ་རེ་ཕིག་ནང་བསྐྱལ་ཏེ་མར་ལས་སྦེ་ཏེ་ཁལ་བཙགས་ཏེ་ང་བཅས་ཀྱིས་དབྱེ་ཞིབ་ཚུ་ག་ར་འབད་སྦེ་ནང་འཁོད་ནང་བཙུགས་ནི་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ད་ལྟོ་དེ་དང་འདྲཝ་སྦེ་ང་ར་གི་སྒེར་གྱི་སྣུམ་འཁོར་ནང་བྱོནམ་འདྲཝ་ཅིག་འབད་བ་ཅིན་ཏེ་ཁྲོམ་སྦུག་ནང་འདི་མི་བཏང་། ད་ཕར་ལས་སྦེ་ཡང་ཅིན་མར་ལས་ད་ཡར་ད་བྱོནམ་འདྲཝ་ཅིག་འབད་བ་ཅིན་དབྱངས་ཅན་ཕུག་དང་ལུང་ཚན་པ་སློབ་གྲྭ་གི་པར་ཀིང་ནང་བཞག་དགོ་ཟེར་ལགས། ལགས། དེ་ལས་ཕར་ལས་ཁལ་ནང་བྱོན་དགོ་པས། དེ་ལས་ནཱ་ལྕང་སྒང་ཁ་དང་མུ་ཐང་ལས་བྱོནམ་འདྲཝ་ཅིག་འབད་བ་ཅིན་ཏེ་མར་མལ་ཊི་ལེ་ཝེལ་པར་ཀིང་ཡོད། ཏེ་མར་བཙུགས་ཡང་ཡར་དོན་གྲུབ་ལམ་གྱི་པར་ཀིང་ག་ཡོད་ས་ལུ་བཞག་སྦེ་སྦེ་ཡར་ལས་མར་མེན་ཊ་རེ་ཕིག་ནང་བྱོན་ཏེ་མར་ལས་སྦེ་བྱོན་དགོ་ཞུ་ནི་ལགས། ད་ཡར་བྱང་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་བཞག་སའི་མ་པ་ཅིག་ངོས་འཛིན་འབད་མི་འདི་ཡར་ང་བཅས་རྒྱལ་ཡོངས་ཚོགས་ཁང་གི་ཡར་བཞག་སའི་ས་གོ་ཡོད། ཡར་བཞག་སྦེ་ཏེ་ཡར་ལས་མར་འདུག་ འགྲུལ་འཁོར་བཱས་ནང་བྱོན་རུང་བཏུབ་ཞུ་ནི་ལགས། ལགས། ད་གཙོ་བོ་ར་ང་བཅས་ཀྱིས་མི་སེར་མཁྱེན་དགོཔ་འདི་མི་སེར་སྤུངས་འཛོམས་ས་གོ་གསུམ་ཡོད་པས་ལགས། ཨ་ནཱ་ལུ་བྱོན་སྦེ་ཏེ་ང་བཅས་དེ་ནང་དབྱེ་ཞིབ་རྐྱབ་དགོཔ་རྐྱབ། དེ་ལས་ཀིའུ་ཨར་སི་ཀེ་ནིང་འདི་འབད་འབད་སྦེ་ཏེ་ང་བཅས་དེ་ནང་བཀལ་ཚར་ཏེ་ད་ཨ་ནི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ད་ནཱ་གི་ཁ་ཐུག་ལས་སྦེ་དེ་ནང་ལུ་ད་ང་བཅས་ར་གི་ས་གོ་ག་ཏེ་ག་ཏེ་ལས་ཏེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ད་ཅི་ཨ་ནི་ཞུ་དགོ་པས་ལགས། གནས་ཚད་དང་འདྲཝ་སྦེ་ད་རྒྱལ་ཡོངས་དུས་ཆེན་འདི་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་17ནང་ལུ་ཏེ་ང་བཅས་ཀྱིས་ད་དུས་སྟོན་འདི་བརྩི་སྲུང་ཞུཝ་ཨིན་མས་ལགས། ཨིནམ་ད་ལུ་ད་ད་རིས་ང་བཅས་ར་གི་ཏེ་ལམ་འདི་ཚུ་ནོར་འཛིན་ལམ་ལྕང་ལམ་དེ་ལས་ཆོས་རྒྱལ་ལམ་ཟེར་ད་ང་བཅས་ར་གི་ལྕང་གླིང་མི་ཐང་གི་ས་གོ་གི་ཏེ་འོག་ལས་ཏེ་དེ་ལས་ལྟག་ལས་ཨིན་མི་གི་ཏེ་ས་གོ་འདི་ཚུ་ཨིན་མས་ཟེར་ཞུ་ནི་ལགས། འདི་ཚུ་འབད་བ་ཅིན་ཏེ་ད་རིས་ནཱ་ཏེ་མག་ཚིག་གོངམ་གིས་གསུངམ་ཨིན་མས། ཏེ་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་16ལུ་ཏེ་ང་བཅས་ར་གི་དེ་ནང་ལས་ཏེ་ང་བཅས་ར་གི་ད་སྣུམ་འཁོར་འདི་ཚུ་འགྲོ་འགྲུལ་འབད་ནི་འདི་ཚུ་ཏེ་བཀག་ཆ་འབདཝ་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ཏེ་མི་སེར་སྤྱིར་བཏང་ཏེ་འདི་ག་ར་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ཁ་ཐུག་ལས་ཏེ་ང་བཅས་ར་གི་ཏེ་ཤར་ལྷོ་ནུབ་ཁ་ཐུག་ལས་ཏེ་ག་ཏེ་ལས་བྱོན་ནི་གི་སྦེ་དེ་སྦེ་ཞུ་རུང་ས་གོ་ག་ཏེ་ག་ཏེ་ང་བཅས་ར་གི་སྣུམ་འཁོར་འདི་ཚུ་བཞག་ས་གི་ས་ཁོངས་འདི་ཚུ་ག་ར་གསུངས་གནང་ཡི་ཟེར་ཞུ་ནི་ལགས། ད་ས་ཁོངས་འདི་ནང་ལས་སྦེ་ཏེ་ང་བཅས་ར་གི་ཏེ་མར་ལྕང་གླིང་མི་ཐང་ཚུན་ཚོད་ལུ་ཏེ་ང་བཅས་ར་སྐྱེལ་འདྲེན་འབད་ནི་གི་དོན་ལས་ད་འགྲུལ་འཁོར་ད་ང་བཅས་ར་གི་བཱས་འདི་ཚུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་མར་ལས་འགྲུལ་འཁོར་བཱས་ཀྱིས་སྦེ་ལྕང་གླིང་ཐང་མར་འདི་མེན་པར་ཡར་ལྟག་ལུ་ག་ར་ལྕང་ལམ་ལས་འཛུལ་དགོ་ལགས། མི་སེར་གྱི་དོན་ལུ། ད་ཕར་ལུང་ཚངས་པ་སློབ་གྲྭ་གི་པར་ཀིང་ནང་ལས་སྦེ་ཚུར་དོན་ཆུང་ཀུ་ཅིག་ར་འབད་དེ་འབདཝ་ལགས་ཏེ་ནཱ། ལགས་ལགས། ད་མར་ལྷོ་ཁ་ཐུག་ལས་འོང་མི་ཚུ་མར་ལས་སྦེ་དེ་ལས་ནཱ་ནུབ་ཁ་ཐུག་དང་ཏེ་ནཱ་ཁྲོམ་ཁ་ལས་འབད་མི་ཚུ་མེན་ཊེ་ཕིག་ལས་སྦེ་ག་ར་ང་བཅས་ཁྲིམས་སྲུང་དང་བདེ་སྲུང་གིས་ག་ར་ཞིབ་དཔྱད་རྐྱབ། ལགས། ཏེ་ཞིབ་རྐྱབ་འབད་འབད་དེ་ལས་གྱལ་བཙགས་ཏེ་ཡོད་དེ་ཅིག་ར་ཆུང་ཀུ་ཐག་ཉེ་ས་ར་ཨིན། ཏེ་ཡར་ཁོང་གིས་མི་སེར་དོན་ལུ་གེཊ་འདི་ཡར་ལྕང་ལམ་ཁ་ཐུག་ལས་སྦེ་ཡོད་དེ་འབདཝ་ལགས། ལགས་ལགས། གེཊ་བཞི་ཕྱེ་སྟེ་ཡོད་ཁོང་མི་སེར་དོན་ལུ། ཏེ་ཡར་ལྕང་ལམ་ཁ་ཐུག་ལས་སྦེ་ལྕང་གླིང་ཐང་དེ་སྦེ་བཙུགས་ཞུ་ནི་ལགས། ད་འཛུལ་སྒོ་གི་སྐོར་ལས་ད་ལྟོ་ནཱ་ཏེ་མག་ཚིག་གོངམ་གི་ཁ་ཐུག་ལས་གསུངམ་ཨིན་མས་ལགས། ད་འཛུལ་སྒོ་འདི་ཚུ་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ལྕང་གླིང་མི་ཐང་གི་ང་བཅས་ར་ད་འདི་ཚུ་ལམ་གྱི་ཏེ་ལྟག་ལས་ལྕང་གླིང་མི་ཐང་གི་ལྟག་ལས་སྦེ་ཨིན་མས་སྨོ་ལགས། དེ་ལས་གཞན་ང་བཅས་ར་མགྱོནམ་འདི་ཚུ་གིས་འབད་བ་ཅིན་ད་ང་བཅས་ར་གི་འཛུལ་སྒོ་འདི་ཚུ་ཏེ་ལྕང་གླིང་མི་ཐང་གི་ད་འོག་ལས་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན། ད་ཡར་ལྕང་ལམ་ཁ་ཐུག་ལས་ང་བཅས་ར་གེཊ་བཞི་མི་སེར་གྱི་དོན་ལུ་བཞག་ཡི་ཞུ་ནི་ལགས། དེ་ལས་ད་གེཊ་གཅིག་འདི་རུང་ཡར་ལས་ཀྱི་དོ་རུང་ཁ་ཆེ་མགྱོནམ་འདུག་དེ་ཚུ་གི་དོན་ལུ་བཞག་ཡི་ཞུ་ནི་ལགས། ད་མར་ལྕང་གླིང་ཐང་མར་འོག་ལས་གེཊ་གཉིས་ཡོད་ལགས། ད་གེཊ་འཛུལ་སྒོ་གཉིས་ཡོདཔ་ད་ལུ་གཅིག་རུང་མར་ལུ་ད་གཅིག་མགྱོནམ་གྱི་དོན་ལུ་ཏེ་གཅིག་འདི་ང་བཅས་ར་མར་སྐུ་ཁྱིམ་ཚུ་གི་དོན་ལུ་ཨིན་ཞུ་ནི་ལགས། དེ་ལས་གཅིག་ཏེ་ཞབས་ཁྲ་རྐྱབ་མི་དང་མར་ལུ་རོགས་འབྲེལ་བ་ཡོད་མི་ཚུ་གི་དོན་ལུ་ཨ་གཉིསཔ་འདི་མར་འོག་ལས་གེཊ་གཉིསཔ་འདི་ཁོང་ལུ་ཨིན་ཞུ་ནི་ལགས། ད་ལྕང་གླིང་མི་ཐང་གི་ལྟག་ལས་ད་ང་བཅས་ར་གི་ད་རིས་ད་འཛུལ་སྒོ་བཞི་འདུག་སྨོ་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་ག་ར་ཏེ་ང་བཅས་ར་གི་འཛུལ་སྒོ་རེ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 ་ནང་ལས་འགྱོ་བའི་སྐབས་ལུ་ཏེ་རང་རང་སོ་གི་འཛུལ་སྒོ་དང་པ་ནང་ལས་འགྱོ་བ་ཅིན་ཏེ་མར་སྡོད་ས་གི་ས་གོ་ནང་ཡང་ཏེ་ང་བཅས་ར་གི་ས་གོ་དང་པ་སྦེ་ར་བཟོ་སྟེ་ཡོད་ག། འཛུལ་སྒོ་གཉིས་པ་ནང་ལས་འགྱོ་བ་ཅིན་དེ་ལས་ས་གོ་གཉིས་པ་ནང་ར་ཏེ་མར་སྡོད་དགོ་ག། འདི་ཚུ་མར་ལྷོད་པའི་སྒང་ལས་ནང་ན་ལྷོད་པའི་སྒང་ལས་གནས་སྟངས་ཅིག་ག་དེ་སྦེ་ད་མ་པ་ང་བཅས་དེ་སྦེ་ར་ལམ་ལུགས་བཟོ་སྟེ་ཡོད་ཞུ་ནི་ལགས། ད་དཔེ་འབད་བ་ཅིན་མར་ལྷོ་ཁ་ཐུག་ལས་གེཊ་གསུམ་པ་འདི་སྨོ་ལགས། གེཊ་གསུམ་པ་ལུ་ཁོ་རའི་གདོང་ཁར་ག་ཏེ་གེ་ལེ་རི་ག་ཏེ་ཕོགཔ་ཨིན་ན་དེ་ནང་འགྱོ་དགོ་ཞུ་ནི་ལགས། ད་ཚུར་ལས་གེཊ་ལྔ་པ་འབད་བ་ཅིན་ལྔ་པ་འདི་ག་ཏེ་ཕོགཔ་ཨིན་ན། དེ་ལས་ཚུར་ལས་དྲུག་དང་བདུན་པ་འདི་ག་ཏེ་ཕོགཔ་ཨིན་ན་མར་གེཊ་དང་འཁྲིལ་ཏེ་མར་སྡོད་སའི་ས་གོ་འདི་དེ་ནང་ར་བྱོན་དགོ་ཞུ་ནི་ལགས། དེ་ལས་ཅིག་ཕྱི་ཁ་ལས་བྱོན་པའི་གི་སྐབས་ལུ་ད་ང་བཅས་ར་གི་དབྱེ་ཞིབ་འདི་ཚུ་ག་ཅི་ག་ཅི་ར་འབད་དོ་ལགས། དེ་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ཏེ་རང་གི་དེ་ནང་ལུ་ཏེ་ཅ་ཆས་དགོཔ་དེ་ནང་ལུ་ད་ང་བཅས་ར་ནང་ན་ད་རིས་དུས་སྟོན་བརྩི་སྲུང་གི་ནང་ལུ་བཅའ་མར་གཏོགས་པར་འོངམ་ཨིན་ཟེར་ད་དེ་ནང་ལུ་རང་རང་སོ་སོ་གི་ད་ངོ་རྟགས་འདི་ཚུ་ཡང་སྟོན་དགོ་པས་ལགས། ད་ཨ་ནི་འབདཝ་ད་ག་ཅི་འདྲཝ་ར་ཅ་ཆས་འདི་ཚུ་ག་ཅི་ར་དགོཔ་ཨིན་ན། དེ་ལས་དབྱེ་ཞིབ་ག་ཅི་འདྲཝ་ར་འབད་དོ་ག་ཟེར་མི་ཅིག། ད་གཙོ་བོ་ར་ང་བཅས་དབྱེ་ཞིབ་འབད་ནི་ཁག་ཆེ་བས་ལགས། ད་ནཱ་མཚོན་ཆའི་རིགས་དང་གྱི་ཅུ་ལོ། དེ་ལས་རྡོག་མ་གི་རྡོག་མ་འདྲེན་ནི་ཅ་ལ་ལོ། དེ་ལས་ཅིག་པར་ཆས་ཀྱི་རིགས་དེ་ཚུ་མ་པ་ལས་མི་བཏུབ་ཞུ་ནི་ལགས། དེ་ལས་ཅིག་ད་ག་དེམ་ཅིག་སྦེ་ཆབ་ཤོག་རེ་བཞེས་འོང་འབད་རུང་མི་བཏུབ་ཞུ་ནི་ལགས། དེ་ལས་ད་ང་བཅས་ཀྱི་མགྱོནམ་གྱི་དོན་ལུ་ཏེ་མར་བྱམས་ཐང་འོག་ལས་སྦེ་ཡར་ནོ། ཏེ་དེ་ནང་རོགས་བར་ཐག་ཆོདཔ་ག་ཅི་ཨིན་ན་གསལ་རི་རི་སྦེ་བྲིས་ལམ་ལུགས་བཟོ་སྟེ་འདུག་མགྱོནམ་ཚུ་ལུ། ཏེ་མི་སེར་དོན་ལུ་ཏེ་ད་ག་ར་མ་མཁྱེནམ་ཅིག་མེད། ག་ཅི་ཆོགཔ་ཨིན་ན་ག་ཅི་མ་ཆོགཔ་ཨིན་ན་ཏེ་དེ་ང་བཅས་ཀྱིས་ཡར་ས་གོ་སྤུངས་འཛོམས་ཁག་གསུམ་ཅིག་ར་དབྱེ་ཞིབ་འབད་འབད་འབད་འོང་ཞུ་ནི་ལགས། ད་ས་གོ་འདི་མར་ལྕང་གླིང་མི་ཐང་ནང་ར་ང་བཅས་ར་གི་ཏེ་ག་དེམ་ཅིག་སྦེ་མི་འདི་ཚུ་ཏེ་མར་ཏེ་དུས་སྟོན་བརྩི་སྲུང་ཞུ་བར་འོང་མི་འདི་ཚུ་གིས་ཏེ་མར་ལྕང་གླིང་མི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ས་གོ་སོ་སོ་ནང་ཡང་འདི་ཚུ་ཡོད་པའི་གི་ལོ་རྒྱུས་ཟེར་མི་འདི་ཚུ་ག་དེ་སྦེ་ཡོད་ག་ཅིག་ལགས། ལགས་བཀའ་དྲིན་ཆེ། མ་པ་ང་བཅས་མར་བྱམས་ཐང་གི་ད་མར་འདི་ཏེ་ས་གོ་ནང་ཏེ་ག་ར་མི་གང་ གང་ཟེརཝ་ད་ང་བཅས་ཀྱིས་ད་ས་གོ་ཅིག་ག་ཏེ་ངོས་འཛིན་འབད་ཟེར་བ་ཅིན་ཆུ་ཚོད་འཁོར་ལོ་ནང་འབད་ཡི་ཞུ་ནི་ལགས། ད་མི་སེར་མཁྱེན་དགོཔ་འདི་ཆུ་ཚོད་འཁོར་ལོ་དང་མར་ནོར་ཁོ་ནི་འདི་ཅོག་ར་གཅིག་ཨིན་ཞུ་ནི་ལགས། དཔེ་འབད་བ་ཅིན་ད་མར་ཤོག་འཛིན་འདུག། ད་ཤོག་འཛིན་འདི་ཡར་ཡོད། དེ་ལས་ང་བཅས་སི་ཀེན་འབད་ནི་ཡར་ལུ་བཙུགས་ཏེ་ཡོད་ཞུ་ནི་ལགས། དེ་ལས་དེ་དང་འདྲཝ་སྦེ་ད་གུ་ཌི་བེག་སླབ་མི་དེ་མར་ཟ་ནི་འཐུང་ནི་ཚུ་དེ་ང་བཅས་ཡར་ལངམ་སྦེ་ར་ཡར་ཧེ་མ་ལས་ར་བཀལ་བཞག་འོང་ཟེར་ཞུ་ནི་ལགས། དེ་ལས་ད་ང་བཅས་སི་ཀིརིན་སྦོམ་གནམ་མེད་ས་མེད་སྦོམ་བཙུགས་ཏེ་ཡོད་ཞུ་ནི་ལགས། ད་མར་ག་ཐོབ་ནི་ཡར་ཐོབ། ད་མི་སེར་གྱིས་ད་ང་བཅས་ཀྱིས་ག་དེམ་ཅིག་མར་ལྟེམ་ཏེ་འགྱོ་མར་གངམ་ད་ལུ་ཏེ་ང་བཅས་ཀྱིས་ཞུ་མི་འདི་ལུ་གསན་གནང་ཞུ་ནི་ལགས། ཏེ་ག་ར་ཡང་ཆུ་ཚོད་གང་ལ་སྦེ་བཞག་ནི་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་རུང་ར་ད་གནས་ཚད་དང་འདྲཝ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་མར་ལྕང་གླིང་པའི་ཐང་གི་ཏེ་ས་གོ་ནང་ལུ་སྦེ་ཏེ་དུས་སྟོན་བརྩི་སྲུང་ཞུ་བའི་གི་ནམ་དུས་ལུ་ག་དེམ་ཅིག་སྦེ་འདི་ནང་ལུ་ད་ང་བཅས་ར་མི་སེར་ཆ་ཁྱབ་དད་པ་བསྐྱེད་དེ་གིས་སྦེ་ཡིད་ཆེས་བསྐྱེད་དེ་གིས་སྦེ་དུས་སྟོན་བརྩི་སྲུང་ཞུ་ས་ལུ་འོང་པའི་སྐབས་ལུ་ཏེ་ག་དེམ་ཅིག་སྦེ་ས་གོ་ནང་ལུ་ལྕང་གླིང་པའི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ད་ཁྲོམ་གྱི་སྦུག་ནང་ལུ་ཡོད་པའི་གི་ཏེ་ཆུ་ཚོད་འཁོར་ལོ་འདི་ཨིན་མས་ལགས། ད་ང་བཅས་ར་གི་ཏེ་ཡོངས་གྲགས་ལུ་ཀློག་ཊ་ཝར་ཟེར་དེ་སྦེ་ར་ཞུཝ་ཨིན་མས། ད་འདི་ནང་ལུ་སྦེ་ཁོང་གི་ཁ་ཐུག་ལས་འགོ་འདྲེན་འཐབ་སྟེ་གིས་སྦེ་ཏེ་དེ་སྦེ་གྲ་སྒྲིག་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། འདི་གནས་ཚད་བཟང་པོ་ཅིག་ཨིན་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཡང་ད་ང་བཅས་ར་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ཞུ་བ་ཅིན་ད་ཆུ་ཚོད་འཁོར་ལོ་ནང་བཟུམ་ཅིག་འབད་དེ་འབད་རུང་ད་གཟིགས་སྒོ་དང་འདི་ཚུ་དེ་སྦེ་ར་བཟོ་སྟེ་ཡོདཔ་ཨིན་ན་ཡང་ད་ད་ལྟོ་གི་ཡོད་པའི་གི་གནས་སྟངས་ནང་བཟུམ་ཅིག་སྦེ་ར་ང་བཅས་ར་ཆུ་ཚོད་འཁོར་ལོ་འདི་དེ་སྦེ་བཞག་མི་སེར་འདི་ཚུ་ད་འདི་ནང་ལུ་འོང་པའི་སྐབས་ལུ་དེ་སྦེ་ར་བཞག་ནི་ན་ག་དེ་སྦེ་ཅིག། ད་ང་བཅས་ཀྱི་འདི་ནང་ཅོག་ར་གཅིག་ལགས། མ་པ་གཟིགས་སྒོ་ཟེར་འདི་འདི་ནང་མེད། ལོགས་སུ་སྦེ་མེད་ཞུ་ནི་ལགས། ཏེ་ཧེ་མ་ལས་ང་བཅས་སྲུང་སྐྱོབ་ཚུ་ཡར་བཙུགས་ཏེ་ཡོད་ཞུ་ནི་ལགས། ད་མར་གཞན་ཁར་ད་ཡར་ཅོག་གཅིག་སྦེ་ཧེ་མ་ལས་གྲ་སྒྲིག་སྦེ་ར་མི་སེར་ག་ཏེ་བཞག་ནི་ཨིན་ན་དེ་ལས་ཡར་ལུ་སི་ཀེན་རྐྱབ་མི་དེ་ལས་ཡར་ལུ་གསོལ་རས་ཚུ་གུ་ཌི་བེག་ལུ་ཟེར་ག་ར་ཏིག་ཏིག་སྦེ་བཞག་འོང་ཞུ་ནི་ལགས། ད་མར་ལས་ད་མར་ག་དེམ་ཅིག་ང་བཅས་ཀྱིས་ཡར་བྱོན་གནང་ཟེར་ང་བཅས་ཀྱིས་ཡར་བཀལ་ནི། ཏེ་དེ་ལས་ང་བཅས་ར་ཝོ་ཀི་ཊོ་ཀི་ཐོག་ལས་སྦེ་མི་ཨ་ནེམ་ཅིག་ཡར་བཏང་དོ་ཟེར་ཨ་ནི་སྦེ་ཡར་ལུ་གྲ་སྒྲིག་སྦེ་བཞག་ནི་ཞུ་ནི་ལགས། ད་དུས་སྟོན་བརྩི་སྲུང་འདི་ཞུ་བའི་གི་ནམ་དུས་ལུ་ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཨ་ཙི་རེ་འདི་ནང་ལུ་སྟབས་བདེཝ་མ་བདེཝ་ཡང་ཏེ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཐོན། ད་མི་ལུ་ད་ང་བཅས་ར་གིས་ད་ག་ནི་ཡང་ཞུ་མི་ཤེས་པས་སྨོ་ལགས། ལ་ལུ་འདི་ནང་ལུ་ནཝ་ཚཝ་ཡང་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་གློ་བུར་དུ་ད་ང་བཅས་ར་གི་གསོ་བའི་གི་ཁ་ཐུག་ལས་རྒྱབ་སྐྱོར་རེ་འདི་ཚུ་མར་བཙུགས་ཏེ་གི་ཡོད་ག་མེད་ག་འདི་ཚུ་ག་དེ་སྦེ་ཨིན་ན་ཅིག་ཟེར། ང་བཅས་ད་གློ་བུར་གྱི་ང་བཅས་ཀྱི་ང་བཅས་ར་ཡར་རྗེ་ཌི་སྨན་ཁང་དང་ཏེ་ང་བཅས་མར་ལུང་བསྟན་ཕུག་དམག་མི་སྨན་ཁང་གི་ཡོད་ཞུ་ནི་ལགས། དེ་ལས་མར་མི་སེར་གྱི་དོན་ལུ་ག་དེམ་ཅིག་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུང་བསྟན་ཕུག་དམག་མི་གི་ཌོག་ཊར་དང་དེ་ལས་སྨན་པ་ཚུ་ག་ར་བཙུགས་ཏེ་ཡོད་ཞུ་ནི་ལགས། ད་ཁོང་བཟུམ་ཅིག་ས་གོ་འདི་མར་བྱང་ཐང་གི་གཉིས་པ་ནང་ཨིན་ཞུ་ནི་ལགས། ག་དེམ་ཅིག་སྦེ་ཏེ་སྟབས་མ་བདེཝ་ཐོན་པ་ཅིན་དེ་འཕྲོ་ལས་ང་བཅས་ཁོང་སླབ། ཁོང་མར་ལས་སྨན་པ་དང་ཌོག་ཊར་ཚུ་འབག་འོང་སྟེ་བརྟག་ཞིབ་འབད་སྨན་ཁང་ནང་བསྐྱལ་དགོ་པ་ཅིན་ཁོང་བསྐྱལ་ནི་ཨིན་ཞུ་ནི་ལགས། དེ་ལས་ང་བཅས་ར་མགྱོནམ་གྱི་དོན་ལུ་ཏེ་ང་བཅས་ར་ཡར་སྨན་ཁང་ལྟེ་བ་ནང་ལས་ཡོད་ཞུ་ནི་ལགས། ཏེ་ཡར་ལྕང་ལམ་ཁ་ཐུག་ལས་ཡོད། དེ་ལས་མར་བྱང་ཐང་གི་དང་པ་ནང་ཡོད་ཞུ་ནི་ལགས། ལགས་ལགས། ད་ལྟ་མ་ས་ཁྲ་གི་སྐོར་ལས་ད་ག་ར་ང་བཅས་ར་མེདཔ་ཨིན་མས་སྨོ་ལགས། མར་ད་རེས་ལྕང་གླིང་མི་ཐང་གི་ས་གོ་ནང་ལུ་ས་ཁྲ་ང་བཅས་ར་གི་གཟིགས་སྒོ་འདི་ཚུ་ག་དེ་སྦེ་ཨིན་ན་ཏེ་གློ་བུར་དུ་རྐྱེན་ངན་ཐོན་མི་འདི་ཚུ་གི་དོན་ལས་གསོ་བའི་གི་ཞབས་ཏོག་ལེན་དགོ་པ་ཅིན་ག་ཏེ་ལུ་འགྱོ་དགོ་ག་འདི་ཚུ་ལྟ་མ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ད་ང་བཅས་ར་མར་ལྕང་གླིང་མི་ཐང་ནང་ལུ་གཟིགས་སྒོ་ནང་ལུ་འཛུལ་བའི་གི་སྐབས་ལུ་ལགས། ད་དུས་སྟོན་འདི་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འབད་བ་ཅིན་ད་སྤྱི་ཟླ་12པའི་གི་སྤྱི་ཚེས་17ནང་ཨིན་མས་ལགས། དེ་འབདཝ་ད་ལུ་ང་བཅས་ར་ད་རེས་མི་འདི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་འདི་ནང་ལུ་སང་ལངས་ཏེ་གི་སྦེ་ཞུ་ནུག་ལགས། ག་ར་རྒྱལ་ཡོངས་དུས་ཆེན་ཟེར་བ་ལས་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ཚུ་མར་སྐུ་འཁོར་འདི་ཚུ་མར་བྱོན་པའི་གི་སྐབས་ལུ་ང་བཅས་ར་མི་འདི་ཚུ་དད་པ་དང་ཡིད་ཆེས་སྦོམ་སྦེ་ར་བསྐྱེད་དེ་གི་སྦེ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཇལ་ནི་གི་དོན་ལས་སྐུ་འཁོར་འདི་ཚུ་མཇལ་ནི་གི་དོན་ལས་ད་ང་བཅས་ར་གི་ཁོང་གི་སྤྱི་ཚེས་16ནང་ལས་ར་ཕྱི་རུ་ལས་ར་ཏེ་ལྕང་གླིང་མི་ནང་ལུ་འགྱོ་སྟེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་དུས་ཚོད་འདི་ཚུ་ཁོང་ནམ་འོངམ་ཅིག་ནང་ན་བཙུགས་ནི་ཨིན་ན་ཡང་དུས་ཚོད་བཟོ་སྟེ་ཡོད་ག་འདི་ཚུ་ག་དེ་སྦེ་ཨིན་ན་ཨིན་ན་ཅིག་ལགས། ལགས། ད་ལྟ་བུ་ར་ཨ་ནི་སྦེ་ད་མི་སེར་གྱིས་མར་ས་གོ་མི་ཐོབ་ནི་མས་ཟེར་གནམ་མེད་ས་མེད་ཧབ་ཐོབ་རྐྱབ། ཆུ་ཚོད་10ལུ་ཕྱེ་ནི་ཟེར་བ་ཅིན་ཆུ་ཚོད་6ལས་འོང་དོ་མི་འདུག་ཞུ་ནི་ལགས། ཏེ་དུས་ཚོད་འདི་ང་བཅས་ཆུ་ཚོད་6པ་ཆུ་ཚོད་2ལས་འགོ་ཕྱེ་ནི་སྦེ་དེ་སྦེ་ཡོད་ཞུ་ནི་ལགས། དེ་ལས་འགྲུལ་འཁོར་བཱས་ཏིག་ཏིག་སྦེ་བཞག་སྦེ་སྦེ་ཏེ་ང་བཅས་ཆུ་ཚོད་2ལས་འགོ་ཕྱེ་ནི་སྦེ་ཏེ་ཧེ་མ་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ལོག་སྟེ་ར་ཨ་ནི་ཞུ་དགོ་པས། ཏེ་ད་ཅི་ཞུ་དོ་བཟུམ་སྦེ་ལགས། དྲི་བ་ནང་ལུ་ཞུ་དོ་བཟུམ་སྦེ་ང་བཅས་ར་མི་སེར་ཆ་ཁྱབ་ཀྱིས་འདི་ནང་ལུ་ད་ས་གོ་མི་ཐོབ་པས་ཟེར་མནོ་སྟེ་གི་སྦེ་ཏེ་ང་བཅས་ར་སྤྱི་ཚེས་16གི་ཏེ་ཕྱི་རུ་ར་འདི་ནང་ལུ་ཏེ་ལྕང་གླིང་མི་ཐང་ས་གོ་ནང་ལུ་འོང་སྦེ་ཏེ་ང་བཅས་ར་ནང་ན་ལྕང་གླིང་མི་ཐང་གི་ས་གོ་ནང་ལུ་ཏེ་འོངམ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ལས་རིམ་འདི་ཚུ་ཡང་ཏེ་དུས་ཚོད་དང་འཁྲིལ་ཏེ་གི་སྦེ་འདི་ནང་ལུ་ལས་རིམ་འདི་ཚུ་ཡང་ཡོད་པའི་གི་ད་འདི་ཚུ་འདུག་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་མི་སེར་ཆ་ཁྱབ་ཀྱིས་ཏེ་འདི་ནང་ལུ་གནས་ཚད་དང་འདྲཝ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ལས་རིམ་འདི་ད་ཉིནམ་གཅིག་འདི་ནང་ལུ་དུས་སྟོན་བརྩི་སྲུང་ཞུ། ཏེ་འབད་ཚར་ཞིནམ་ལས་ཏེ་ཕྱི་རུ་ཡང་ང་བཅས་ཀྱི་ལས་རིམ་ད་ད་རིས་སྤྲོ་སྟོན་གྱི་ལས་རིམ་འདི་ཚུ་ཡང་ཏེ་ལེ་ཤ་ཅིག་སྦེ་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་འདི་ནང་ལུ་ཐོན་མི་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཨ་ནི་བཟུམ་མའི་གི་ལས་རིམ་སྤྲོ་བ་གི་ལས་རིམ་ཏེ་འགོ་འདྲེན་འཐབ་པའི་གི་ནམ་དུས་ལུ་འདི་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཡང་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་གཙོ་ཁག་ཆེ་ཤོས་འདི་ད་ང་བཅས་ར་ཉེན་སྲུང་འདི་མས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་ཚུ་ག་དེ་སྦེ་ཏེ་སྒྲིག་སྦེ་སྡོད་ཡི་ག་ཟེར་བ་ཅིན་ལགས། ལགས། ད་ཁག་གཉིས་སྦེ་ཡོད་པས་ལགས་སྨོ། ད་ཨིན་ཚེ་སྤྱི་ཚེས་17ལུ་གཅིག་དྲོ་པ་གི་མས། ཏེ་གཅིག་ཕྱི་རུ་གི་མས་ལགས། ད་ང་བཅས་ཀྱི་དྲོ་པ་གི་ལས་རིམ་འདི་ཡོདཔ་ཅིག་ཆུ་ཚོད་12དེ་ཅིག་ལས་མཇུག་བསྡུཝ་མས། ཏེ་ང་བཅས་ཀྱི་ནང་འཁོད་ནང་མི་ལྕང་ཐང་ཡོད་མི་མི་སེར་ག་ར་ཕྱི་ཁར་བཏོན་འབད་བས་ལགས། དེ་ལས་ད་དྲོ་པ་དང་ཨ་ཙི་མ་འདྲཝ་སྦེ་ལགས། དེ་ལས་ང་བཅས་དབྱེ་ཞིབ་འབད་ནི་ད་ཨ་ནི་ཚུ་ག་ར་ཡར་འཛུལ་སྒོ་བཞི་ཡོདཔ་སྨོ་ལགས། སྲུང་སྐྱོབ་ཚུ་ག་ར་འཛུལ་སྒོ་བཞི་ནང་འབག་འོང་འབད་བས། ཏེ་ཨ་ནི་ལས་དབྱེ་ཞིབ་འབད་དེ་ཚུད་ནི་ཞུ་ནི་ལགས། དེ་ལས་ད་ཅིག་མ་འདྲ་མི་ད་མར་ལྕང་ཐང་མར་འོག་ལས་གེཊ་གཉིས་ཡོད་ས་ལས་དེ་ནང་ལས་མི་སེར་ཚུད་ནི་ཞུ་ནི་ལགས། ད་ང་བཅས་ཀྱིས་དང་པ་ར་མར་ཐང་འདི་གང་བཅུག་ནི་ཞུ་ནི་ལགས། ཕྱི་རུ་གི་དོན་ལུ། ཐང་འདི་གང་ཞིནམ་ལས་དེ་ལས་ཡར་ལྟག་ལས་གེ་ལ་རི་ནང་ཚུད་ནི་ཞུ་ནི་ལགས། ཏེ་སྲུང་སྐྱོབ་འདི་ཅོག་ར་གཅིག་སི་ཀེན་འབད་དགོཔ་ཚུ་འབད། དེ་ལས་ང་བཅས་ནང་འཁོད་ནང་འབག་ད་ཆོགཔ་དང་མ་ཆོགཔ་ཚུ་དྲོ་པ་བཟུམ་ར་ཨིན། ཅོག་ར་གཅིག་ཞུ་ནི་ལགས། ད་མི་ངོམ་ག་དེམ་ཅིག་དེ་ཅིག་ཤོང་ཚུགས་པའི་གི་ས་གོ་ཅིག་ཨིན་ན་ང་བཅས་ལྕང་གླིང་མི་ཐང་ནང་ལུ་ལགས། ད་མ་པ་ཡར་རྐང་ཁྲི་གི་འདི་ཁོང་གིས་སླབ་དོ་བཟུམ་འབད་བ་ཅིན་ 7500དེ་ཅིག་སླབ་མས་ལགས། ད་དེ་ནང་གང་འབད་འབད་ཏེ་ང་བཅས་ཨ་ཙི་མར་ཐང་ནང་ལུ་སླབ་ཅི། དྲོ་པའི་དོན་ལུ་ལགས། ད་ཐང་ནང་ལུ་མནོ་བ་ཅིག་ཞུ་ཡི་ཞུ་ནི་ལགས། ད་ཨ་ནི་འབད་འབད་ཅིན་ང་ར་གིས་ཨ་ནི་འབདཝ་ད་10,000དང་ 12 དེ་ཅིག་མི་ཤོང་ག་ཟེར་ཡོད་ལགས། ད་འབད་ཕྱི་རུ་འབདཝ་ད་ཏེ་ད་ཨ་ཙི་མངམ་ར་ཤོངམ་ག་ཅི་ཟེར་མར་ལྕང་ཐང་ཐང་འདི་སྟོངམ་འབད་དེ་འབདཝ་ལགས། དེ་ནང་ཚུད་དེ་ལས་ཡར་གྱི་འབད་འབདཝ་ད་ཡོདཔ་ཆ་མཉམ་ 20,000དེ་ཅིག་ཏེ་ ལགས། ད་ཅི་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་ཁོང་དྲོ་པ་ལས་ཏེ་གནམ་མ་ལངམ་ལས་འོང་མི་འདི་ཚུ་གི་དོན་ལས་འབད་བ་ཅིན་ད་ཁོ་ར་འདི་ནང་ལུ་ཏེ་ལ་ལུ་གིས་ཇ་རེ་བཟོ་འབག་འོང་། མོག་མོག་འདྲཝ་འདི་ཚུ་ཏེ་འབག་འོང་འབདཝ་ད་ལུ་འདི་ཚུ་ཡང་འབད་ཆོག་མ་ཆོག་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ཚུ་ཡང་ཧིང་སངས་ས་ཅིག་ཞུ། ད་ང་བཅས་ཀྱིས་ད་ཨ་ནི་འདི་ཁོང་ར་ཏེ་ད་ཅི་ཞུ་མི་འདི་ར་ནི་ང་བཅས་དྲོ་པ་གེཊ་ཆུ་ཚོད་2ལུ་སྦེ་གི་སྒོ་མི་ཕྱེ་ཡི་ཟེར་སྨོ་ལགས། ད་བཞེས་སྒོ་སྦེ་ར་ཕྱི་ཁ་ལས་བཞེས་སྦེ་བྱོན་པ་ཅིན་ང་བཅས་ལུ་ཏེ་སྟབས་བདེ་བས་ལགས། ད་ནང་འཁོད་ནང་ཆུ་གི་བོ་ཊོལ་སྦེ་ལོ་ཇ་དམ་འབག་མི་ལོ་ཟེར་ཏེ་ཉེན་ཁ་ཅིག་འདུག་ལགས། ཁ་ཕྱེ་ནང་འཁོད་ནང་མི་ཡེབ་ད་རྐྱབ་སྟེ་ཉེན་ཁ་འདུག། དེ་ལས་ཁ་ཤས་ར་རྐྱབ་འབདཝ་ད་དོ་རུང་ཏེ་མཚོན་ཆ་སྦེ་ཟ་ནི་ཉེན་ཁ་འདུག། ཏེ་ང་བཅས་ཁ་ཐུག་ལས་ཏེ་ཕྱི་ཁ་ལས་ར་བཞེས་སྦེ་བྱོན་ད་ཟེར་དེ་སྦེ། ག་དེ་ཡང་འབག་མི་ཆོག་པས། ག་དེ་འབག་མ་འབག་ང་བཅས་ལུ་ཏེ་སྟབས་བདེ་བས་ལགས། ཡོདཔ་ད་དོ་རུང་ང་བཅས་དྲི་བ་རྐྱབ་དགོ། ཏེ་གཅིག་མི་གཅིག་ལུ་དྲི་བ་རྐྱབ་ད་གཞན་ག་ར་འཁྱིད་ཆོག་མས། ཏེ་ནམ་བྱོན་མ་ད་ཕྱི་ཁ་ལས་བཞེས་སྦེ་བྱོན་ད་ཞུ་ནི་ལགས། ད་ང་བཅས་ར་ལྕང་གླིང་མི་ཐང་གི་ད་ས་གོ་ཕྱི་ཁ་ལས་ཕར་ཞུ་དགོ་པས་ལགས། ད་དུས་སྟོན་གྱི་དུས་ཚོད་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚོང་ཁང་འདི་ཚུ་ག་དེ་སྦེ་ལགས། འདི་ཚུ་ག་ར་ཁོང་སྒོ་ཕྱེ་སྟེ་གི་སྦེ་འདི་ཨ་རྟག་སྦེ་ར་བཙོང་སྟེ་འོང་ག་ཡང་འདི་ཚུ་སྒོ་བསྡམ་སྦེ་སྡོད་འོང་ག་འདི་ཚུ་ག་དེ་སྦེ། ད་ཚོང་ཁང་ཚུ་འདི་ང་བཅས་མ་པ་བསྟུན་གྲོས་འབད་དེ་ཏེ་ཕྱེ་བཞག་པ་འདི་ལུ་ཉེན་ཁ་ཅིག་མི་མཐོང་སྨོ་ལགས། ཏེ་སྲུང་སྐྱོབ་འདི་ཧེ་མ་ལས་ར་ད་ལས་ར་འགོ་བཙུགས་ཏེ་བཙུགས་ཏེ་ཡོད། ད་མི་སེར་ལ་ལུ་ཅིག་གིས་ཁོང་གིས་བཙོ་མ་འབག་དགོ་འདུག། ཆང་འབག་དགོ་མི་ལོ། ཏམ་ཁུ་འབག་དགོ་མི་ལོ། ད་མི་ག་ཕུན་སུམ་སྦེ་ས་ར་ཁོང་འབག་དགོ་འདུག། དེ་འདི་ང་བཅས་སྤུ་ལས་ར་མི་ཕྱེ་ཡི་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཉིནམ་འདི་ཁ་ལུ་ད་དུས་སྟོན་འདི་ཏེ་བརྩི་སྲུང་ཞུ་ཚར་ཞིནམ་ལས་ཚུར་མཇུག་བསྡུ་བའི་གི་སྐབས་ལུ་དེ་ལས་ལོག་སྟེ་ད་མི་འདི་ཚུ་ལོག་ཕྱི་ཁ་ཏེ་རང་རང་སོ་སོ་ཁྱིམ་ནང་འགྱོ་བའི་གི་སྐབས་ལུ་ག་ར་སྐབས་ཐོག་རྐྱབ་སྟེ་གི་སྦེ་འགྱོ་འབདཝ་ད་འདི་ནང་ཡང་ཉེན་ཁ་ཅིག་མཐོང་ཡི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ལས་རིམ་ཅིག་ག་དེ་སྦེ་བཟོ་སྟེ་ཡོད་ག་ཟེར་མི་ཅིག་ལགས། ལགས། ད་དྲོ་པ་གི་ལས་རིམ་འདི་མཇུག་བསྡུ་སྦེ་སྦེ་ཏེ་གཙོ་བོ་ར་མི་སེར་མཁྱེན་དགོཔ་འདི་ཧེ་མ་ར་ང་བཅས་ར་སྐུ་ཁྱིམ་ཚུ་ཕྱི་ཁར་ཐོན་སྦེ་སྦེ་ལགས། ཏེ་མི་སེར་ཚུ་མ་པ་ར་བཞུགས་སྦེ་སྦེ་ག་ར་མགྱོནམ་ཏེ་ང་བཅས་ར་སྐུ་འཁོར་ག་ར་སྐུ་རྒྱབ་ཐལཝ་ད་ལུ་རྐྱངམ་ཅིག་ཏེ་ང་བཅས་མི་སེར་ཕྱི་ཁར་བཏོན་ནི་ཞུ་ནི་ལགས། ཏེ་མི་སེར་ཕྱི་ཁར་བཏོནམ་ད་ལས་ཏེ་ང་བཅས་ལྕང་ལམ་མས་དེ་ལས་ནོར་འཛིན་ལམ་མས་སྣུམ་འཁོར་བཀག་ཆ་འདི་འབད་དེ་ར་བཞག་འོང་མས་ལགས། ཏེ་གཟབ་གཟབ་སྦེ་བྱོན་ན་ང་བཅས་འགྲུལ་འཁོར་བཱས་ཚུ་ཏེ་ཧེ་མ་གི་དྲོ་པ་ག་ཏེ་བསྐྱལ་ག་ཨ་ནཱ་བཞག་འོང་། ཏེ་དེ་ལས་སྦེ་ཞབས་ཏོག་ཞུ་གནང་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ང་ས་ཁྲ་གི་སྐོར་ལས་མ་ཞུ་བའི་གི་སྔོན་མ་ལུ་ད་ཅི་ད་རིས་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཏེ་མར་ལྕང་གླིང་པའི་ནང་ན་ལུ་བརྩི་སྲུང་ཞུ་སྦེ་འབདཝ་ད་ལུ་ད་མི་སེར་འདི་ཚུ་ག་ར་སྲང་ལམ་འདི་གི་སྦེ་ཞུ། དེ་ལས་འདི་ནང་ལུ་ཏེ་ག་ར་འདི་ནང་ལུ་ད་ང་བཅས་ར་གི་དུས་སྟོན་འདི་བརྩི་སྲུང་ཞུ་བར་འགྱོ་བའི་གི་སྐབས་ལུ་མི་རང་རང་སོ་སོ་གི་འགན་ཁུར་ཅིག་ཏེ་འདི་ནང་ལུ་ག་ཅི་འབག་དགོཔ་འདུག་ག་ཟེར་མི་ཅིག་ལགས། ལགས། ད་ང་བཅས་མི་སེར་ལྟ་བུ་ར་ཞུ་ཞུ་ས་ར་ཨིན་ཟེར་ལགས། ད་བཟུམ་དགའ་སྟོན་སྨོ་ལོ་གཅིག་ནང་ཚར་གཅིག་མས། ཨ་ནི་སྐབས་སུ་ལུ་ད་ང་བཅས་ཀྱིས་ང་བཅས་ཁྲིམས་སྲུང་དང་བདེ་སྲུང་གི་རྒྱབ་ལས་ང་བཅས་ཀྱིས་ག་དེ་དྲག་དྲག་ཕྱག་ཞུ་ནི་གི་ཨ་ལྟ་བུ་ར་དེ་སྦེ་སྦེ་ད་ལྟོ་ཕར་ཡང་དེ་སྦེ་ར་ཡོད་ཞུ་ནི་ལགས། ད་ང་བཅས་ཀྱིས་ཞུ་མི་འདི་ཁོང་མི་སེར་གྱིས་ཨ་ཙི་ལེགས་ཤོམ་སྦེ་མཐུན་ལམ་ནི་དགོ་ར་དགོ་པས་ཟེར་ལགས། ང་བཅས་ཀྱིས་ད་མར་དཔེར་ན་མར་བྱམས་ཐང་ནང་འཁོད་ནང་གང་སུ་འགྱོ་ཞུ་བ་ཅིན་ད་ས་གོ་འགྱོ་ས་འདི་སོ་སོ་འདི་ཆུ་ཚོད་འཁོར་ལོ་གིས་བཙོ་མས། ཏེ་ང་བཅས་ཞུ་བ་འབད་མི་འདི་གསན་གནང་ཞུ་ནི་ལགས། དེ་ལས་གཉིས་པ་སོངམ་ད་ ད་མི་ཨམ་ཆི་མི་རྒསཔ་འདུག། ཨ་ལུ་ཆུང་ཀུ་འབག་མི་འདུག། ད་ཡོདཔ་ད་སྤུ་ལས་རྐྱབ་མ་ད་ཟེར་ཞུ་ནི་ལགས། ལགས། ང་བཅས་ཁ་ཐུག་ལས་གསན་ཐབས་ཞུ་མི་འདི་ཁོང་གིས་གསན་གནང་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཨིན་ལགས། ད་ད་ལྟོ་ཏེ་དྲག་ཤོས་ཁྱོད་ར་གི་ཏེ་གདོང་ཁ་ལུ་ཡོད་པའི་གི་ད་ས་ཁྲ་འདི་ཨིན་མས་ལགས། ད་ང་བཅས་ར་གི་ད་མེཔ་ཟེར་མི་འདི་ཨིན་ཟེར་ཞུ་ནི་ལགས། ད་འདི་ལྕང་གླིང་མི་ཐང་དེ་ལས་ལྕང་གླིང་མི་ཐང་གི་ཏེ་ཉེ་འདབས་ལུ་ཡོད་པའི་གི་ད་ང་བཅས་ར་གི་གཟིགས་སྒོ་འབད་བ་ཅིན་ག་ཏེ་ལས་ག་ཏེ་ལས་གཟིགས་སྒོ་ཨིན་ན། ཏེ་ང་བཅས་ར་གི་ཏེ་འདི་ནང་ལུ་འདི་དང་འབྲེལ་བའི་གི་ད་ཅི་ཞུ་དོ་བཟུམ་སྦེ་གློ་བུར་དང་འབྲེལ་བའི་གི་རྐྱེན་ངན་ཐོན་པ་ཅིན་གསོ་བའི་གི་ཞབས་ཏོག་གི་ས་གོ་ག་ཏེ་ལས་ལེན་ནི་ཨིན་ན། ད་འདི་ཚུ་ས་ཁྲ་ནང་ལུ་སྦེ་བཀོད་དེ་གི་སྦེ་འདུག། འདི་ཚར་ཅིག་གསུང་གནང་ཟེར་ཞུ་གེ། ལགས། ད་ད་ཅི་ཞུ་མི་དང་ཡོདཔ་ཅིག་ཅོག་ར་གཅིག་ཞུ་ནི་ལགས། ད་མི་སེར་གྱི་དོན་ལུ་འབད་བ་ཅིན་གཟིགས་སྒོ་བཞི་ཡོད་ལགས། ཡར་ལྕང་ལམ་ཁ་ཐུག་ལས་ལགས། ལགས། གེཊ་བཞི་ཡོད་མི་སེར་དོན་ལུ། ཏེ་མར་བྱམས་ཐང་འོག་ལས་ཏེ་གེཊ་གཉིས་འདི་རུ་གཙོ་བོ་མགྱོནམ་ཚུ་གི་དོན་ལུ་ཨིན། དེ་ལས་ཞབས་ཁྲ་རྐྱབ་མི་གི་དོན་ལུ་ཨིན་ཞུ་ནི་ལགས། ལགས། ད་ཅི་མི་སྤུན་འཛོམས་འབད་ཚུགསཔ་འདི་ད་ཕར་ལྷོ་ཁ་ཐུག་ལས་བྱོན་མི་ཚུ་དབྱངས་ཅན་ཕུག་བཞག། ཕར་ལས་སྦེ་ཞབས་ཏོག་བྱོན་སྦེ་སྦེ་དེ་ལས་ང་བཅས་ནཱ་ཅེཀ་རྐྱབ་སའི་ས་གོ་ཡར་གྱི་པ་ལ་ཛ་གི་ནང་ལུ་ལགས། ཡོད་ཟེར། དེ་ལས་ཅེཀ་རྐྱབ་སྦེ་དེ་ལས་ཏེ་མར་གེཊ་གསུམ་པ་དེ་ལས་བཙུགས་འོང་ཟེར་ནི་ལགས། ལགས། ཏེ་དེ་དང་འདྲཝ་སྦེ་བྱང་ཁ་ཐུག་ལས་བྱོན་མི་ཚུ་ཆུ་བ་ཆུ་གི་བཱས་ཀྱི་ཆུ་བ་ཆུ་བོའི་སྐད་ཆུ་བ་ཆུ་སྐུ་ནང་ལས་ཞབས་ཏོག་བྱོན། དེ་ལས་མར་པེན་ཤིན་བོཌ་ཀྱི་རའུནཌ་ཨ་བའུཊ་ལས་སྦེ་ག་ར་ཅེཀ་རྐྱབ་དགོཔ་རྐྱབ་སྦེ་སྦེ་ཏེ་དེ་ལས་གེཊ་རྩ་བྱོན་ནི་ཨིན་ཟེར་ལགས། ལགས། དེ་ལས་ནཱ་མུ་སྟེགས་ཐང་དང་ལྕང་སྒང་ཁ་ལས་བྱོན་མི་ཚུ་ཏེ་འགྲུལ་འཁོར་བཱས་ཀྱི་མར་མེན་ཊེ་རེ་ཕིཀ་ནང་བཀལ་མར་ལས་ཅེཀ་རྐྱབ་སྦེ་སྦེ་ཏེ་ང་བཅས་དེ་སྦེ་ཤར་ར་བཙུགས་ནི་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ད་ང་བཅས་ཞབས་ཏོག་གི་ག་ཏེ་སྨན་ཁང་གི་ཞབས་ཏོག་ག་ཏེ་ཡོདཔ་ན་དེ་ཚུ་ད་ཅི་ཞུ་དོ་བཟུམ་སྦེ་ཡར་ང་བཅས་ར་སྨན་ཁང་ལྟེ་བ་གི་ཡར་ལས་ཡར་ལྕང་ལམ་ལུ་ཡོད། དེ་ལས་མར་གེཊ་འོག་ལས་ཀྱི་གེཊ་གཉིས་པ་ནང་ཡོད་ཟེར་ཞུ་ནི་ལགས། ལགས། དེ་ལས་དེ་དང་འདྲཝ་ང་བཅས་ར་མར་དམག་མི་ཁ་ཐུག་ལས་གཉིས་བཙུགས་ཏེ་ཡོད། དེ་མར་མི་སེར་དོན་ལུ་ཨིན། དེ་མར་བྱམས་ཐང་པར་ཀིང་ནང་སྡོད་འོང་ཟེར་ཞུ་ནི་ལགས། དེ་ལས་མཐའ་འཁོར་གྱི་ང་བཅས་སྲུང་སྐྱོབ་ཟེར་དེ་ནང་ག་ར་བཙུགས་ཏེ་ཡོད། དེ་ལས་དམག་མི་དང་གཅིག་ཁར་དེ་ལས་སྡོད་ཚུགསཔ་ཡོད་ཞུ་ནི་ལགས། དེ་ལས་ད་མི་སེར་མཁྱེན་དགོཔ་འདི་གཙོ་བོ་ར་ང་བཅས་ལུ་རྒྱབ་སྐྱོར་འབད་ནི་འདི་མི་སེར་གྱིས་ར་འབད་དགོ་པས། ང་བཅས་ཞུ་མི་འདི་གསན་དགོ་གསན་གནང་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ང་བཅས་ར་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་བརྩི་སྲུང་ཞུ་བའི་གི་ད་ནམ་དུས་ལུ་མི་སེར་མ་ཧེ་ཟེབ་ཅིག་འདི་ནང་ལུ་བྱོན་སྦེ་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ད་ང་བཅས་ར་གི་ད་རིས་སྣུམ་འཁོར་གྱི་ཐད་ཁར་ལས་འབད་བ་ཅིན་ཏེ་ས་གོ་ག་ཏེ་ནང་བཞག་སྟེ་གིས་སྦེ་དེ་ལས་རྐང་སྟོང་སྦེ་འོང་ས་གི་ས་གོ་ག་ཏེ་ལས་ཕར་ཨིན་ན། ཏེ་ག་དེམ་ཅིག་སྦེ་གློ་བུར་གྱི་རྐྱེན་ངན་རེ་བྱུང་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གསོ་བའི་གི་ཞབས་ཏོག་འདི་ཚུ་ག་ཏེ་ལས་ལེན་དགོཔ་ཨིན་ན། ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་འབད་དེ་གིས་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཅི་ནཱ་ཏེ་ང་བཅས་ར་ནཱ་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། གཙོ་བོ་ང་བཅས་ར་གི་ཏེ་ད་རིས་ཨ་ནི་བཟུམ་མའི་གི་མི་དཔུང་འཛོམས་འབད་དེ་གིས་སྦེ་ཏེ་དུས་སྟོན་འདི་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ག་ར་ཏེ་སྤྲོ་བའི་གི་ཐོག་ལས་སྦེ་བརྩི་སྲུང་ཞུ་སྟེ་གིས་སྦེ་ད་གཅིག་གིས་གཅིག་ལུ་དེ་སྦེ་ཏེ་ང་བཅས་ར་གི་ཏེ་དཀའ་ངལ་འདི་ཚུ་ག་ནི་ཡང་ཕོག་མ་བཅུག་པར་འབད་ཞིནམ་ལས་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ར་ཕུལ་དགོ་ཟེར་ཏེ་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ཏེ་དེ་སྦེ་ར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་གྱི་ཁ་རྗེ་གདམ་འཐུའི་གསོལ་རས་ཚུ་ཡི་སྐོར་ལས་གསལ་བསྒྲགས་འབདཝ་ཨིན། ཁ་རྗེ་གདམ་འཐུའི་གསོལ་རས་ཚུ་ཡང་དབྱེ་ཁག་གསུམ་སྦེ་ཡོདཔ་ད་དབྱེ་ཁག་དང་པའི་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་སྐབས་ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་བཅའ་མར་གཏོགས་པར་བྱོན་མི་ཚུ་གི་དོན་ལུ་ཨིནམ་ད་དབྱེ་ཁག་གཉིས་པའི་ནང་འབད་བ་ཅིན་རྒྱལ་ཁབ་ཀྱི་རྫོང་ཁག་20མི་སེར་ཚུ་གི་དོན་ལུ་ཨིན་མས། དེ་བཟུམ་སྦེ་ར་དབྱེ་ཁག་གསུམ་པའི་ནང་འབད་བ་ཅིན་འབྲུག་མི་ཕྱིའི་རྒྱལ་ཁབ་ཚུ་ནང་ལུ་བཞུགས་མི་ཚུ་གི་དོན་ལུ་ཨིན་མས། ཁ་རྗེ་གདམ་འཐུ་འདི་ནང་ལུ་བཅའ་མར་གཏོགས་ནིའི་དོན་ལུ་ག་ར་གིས་ཡོངས་འབྲེལ་རིམ་ལུགས་བྷུ་ཊཱན་ཨེཔ་གི་ཐོག་ལུ་ཐོ་བཀོད་ངེས་པར་དུ་འབད་དགོཔ་ཨིན། གསོལ་རས་ཚུའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཕེསི་བུཀ་པེཇ་ནང་ལུ་གཟིགས་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མེད་པས་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱི་ཡིག་ཚང་སྡེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་7712277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17772·52ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བློ་གཏད་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རིན་དོ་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རིན་དོ་ས། དུས་ཅི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཁྱད་དུ་འཕགས་པའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་རེ་མ་ལུ་ཉིནམ་གཉིས་ལས་བརྒལ་མེདཔ་ལས་ང་བཅས་ག་ར་ས་ས་དེ་དེ་སྦེ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་གྱིས་ཕྱུག་པོའི་གི་རྒྱལ་ཁབ་ཅིག་འབདཝ་ལས་རང་བཞིན་གནས་སྟངས་འདི་ཚུ་མཛེས་ཆ་དང་ལྡནམ་སྦེ་ཡོདཔ་མ་ཚད་འཛམ་གླིང་ནང་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནག་རླུང་ཀར་བོན་མེད་པའི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ལས་ང་བཅས་ག་ར་དཔའ་ཉམས་སྐྱེ་ས་གི་གཞི་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུཝ་ད་གཅིག་ཁར་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མཛེས་ཆ་དང་ལྡན་མི་རང་བཞིན་གནས་སྟངས་འདི་ག་དེ་དྲག་དྲག་ཉམས་སྲུང་འབད་གེ་ཟེར་བའི་ཁས་བླངས་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཨིན་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། ཁྱེད་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། ན་ཧིང་གི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། ད་ལྟོ་ཡང་མི་འདི་ཚུ་གི་སེམས་ཁ་ལུ་ཁྲ་ལམ་ལམ་སྦེ་འདུག། ཏེ་དུས་ཅི་ཡང་ང་བཅས་ཀྱི་རྒྱལ་ཡོངས་དུས་ཆེན་གྱི་ལས་རིམ་འདི་དེམ་ཅིག་ར་ཕྱོགས་སྒྲིག་བཀལ་ནི་སྦེ་ཨིན། ཏེ་ནཱ་བྱོནམ་ད་ལུ་སེམས་ཁར་བཞག་དགོཔ་གཉིས་ཡོད་ལགས། ང་བཅས་ཀྱི་བྷུ་ཊཱན་ཨེཔ་ཟེར་མི་ཅིག་ཡོད། ཨ་ནཱ་ལུ་ང་བཅས་དྲོ་པ་ལས་རིམ་ནང་བྱོན་ཏེ་འབད་རུང་ཕྱི་རུ་གི་ལས་རིམ་ནང་བྱོན་ཏེ་འབད་རུང་བྷུ་ཊཱན་ཨེཔ་ནང་ལུ་རེ་ཇིསི་ཊར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་ནཱ་བྱོནམ་ད་ལུ་ཕྱི་རུ་གི་ལས་རིམ་ནང་བྱོནམ་ད་ལུ་འདི་ང་བཅས་ཀྱི་ནཱ་ཆུ་ཚོད་འཁོར་ལོ་3ལགས། 3 PM ནང་ལུ་ང་བཅས་ཀྱིས་འགོ་འཛུགས་ཚུགསཔ་བྱུང་ལགས། འགོ་འཛུགས་ཚུགསཔ་བྱུངམ་ད་ལུ་ད་སྤྲོ་བ་ཆེ་ཏོག་ཏོ་ག་ཅི་ཡོད་ཟེར་བ་ཅིན་ལགས། ག་ར་ལུ་ལྟདམོ་ལྟ་མི་འདི་ཚུ་ག་ར་ལུ་ང་བཅས་ཀྱི་གེཊ་ནང་ལས་ར་ལགས། ལག་པ་ལུ་LED རིསཊ་བེནཌ་ཟེར་ཡོད་ལགས། ང་བཅས་ཆུ་ཚོད་འཁོར་ལོ་ལག་པར་བཏགས་དོ་བཟུམ་སྦེ་ཨ་ནི་འདི་ང་བཅས་མི་སེར་འདི་ཚུ་ནཱ་ལྟདམོ་ལྟ་མི་འདི་ཚུ་ཡང་ཕར་སྤྲོ་བ་ཆེ་ཏོག་ཏོ་འོང་ནི་གི་དོན་ལུ་ཞབས་ཁྲ་རྐྱབ་མི་དང་ཞབས་ཁྲ་འཐེན་མི་འདི་ཚུ་དང་གཅིག་ཁར་སྦེ་ར་ནཱ་ཁོང་གི་ནང་ལུ་ཡང་ཁྲ་ཆེམ་ཆེམ་སྦེ་མི་འབག་ནི་གི་དོན་ལུ་ཨིན་ལགས། ཏེ་འདི་བྱོནམ་ད་ལུ་ཡང་ད་རུང་ང་བཅས་ཀྱི་ལོག་སྟེ་གིས་མི་འདི་ཚུ་འདི་འོང་ལགས། སྒོ་གི་རྩ་བ་ལུ་ཨ་ནཱ་ལུ་ང་བཅས་ཀྱིས་སྒྲོམ་ཅིག་བཞག་འོང་། ཨ་ནི་སྒྲོམ་ནང་ལུ་བཙུགས་གནང་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ཚུ་ནང་ལུ་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། དུས་ཅི་གི་རྒྱལ་ཡོངས་དུས་ཆེན་སྒང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་མི་ཚུ་ལུ་གུས་བཏུད་ཞུ་ནི་གི་དོན་ལས་ད་རིས་འགོ་དང་པ་ཞི་བའི་གི་རུ་སྒྲིག་གི་ལས་རིམ་ཅིག་འགོ་འདྲེན་འཐབ་ནི་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུ་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ཚུ་ནང་ལུ་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། ཏེ་དེ་བཟུམ་གྱི་གནས་སྟངས་དེ་སྤྱིར་བཏང་ལུ་འགྲོ་སོང་གི་གྲོས་འཆར་ཚུ་བཙུགས་པའི་གི་སྐབས་དགོས་མཁོ་དང་ལག་ལེན་འཐབ་ཐངས་དེ་ལས་འོས་འབབ་ཚུ་ལེགས་ཤོམ་སྦེ་ལྟ་ཞིབ་མ་འབད་བར་བཀོད་མི་ལུ་བརྟེན་ཏེ་བྱུང་ཡོདཔ་ཨིན་མས། ཆུ་ཚད་ཅན་གྱི་ཟད་འགྲོ་ཚུ་ཡང་མི་མང་གི་མཐུན་རྐྱེན་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དང་ཟད་འགྲོ་ཚུ་དགོས་མཁོ་མེད་པར་བཏང་མི་ལུ་བརྟེན་འབྱུང་དོ་ཡོདཔ་ཨིན་མས། དེ་ཡང་འཆར་གཞི་བརྩམ་ནི་དང་འཆར་དངུལ་ཚད་འཛིན་འབད་ནི་དེ་ལས་ཉེན་ཁ་འཛིན་སྐྱོང་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དེ་གིས་བྱུང་ཡོདཔ་ལས་ལས་སྡེ་ཚུ་ནང་གནད་དོན་དེ་ཚུ་སྒྲིང་སྒྲི་བཟོ་དགོཔ་འདུག་ཟེར་ཨིན་མས། ཏེ་སྙན་ཞུ་དེ་ནང་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གནད་དོན་ལ་ལུ་ཅིག་བཀོད་དེ་འདུག། དེ་ཡང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་དངུལ་ཀྲམ་ས་ཡ་118དེ་ཅིག་གནས་པའི་རེ་ཌི་ཡོ་ཐེ་ར་པི་ཟེར་མི་སྨན་བཅོས་ཀྱི་ཞབས་ཏོག་བྱིན་ནི་ལུ་དགོས་མཁོ་བརྟག་ཞིབ་དང་ཞིབ་འཇུག་ཚུ་མ་འབདཝ་ལས་བརྟེན་ཅ་ཆས་དེ་གཡོག་བཀོལ་མ་ཚུགས་པར་འདུག་ཟེར་ཨིན་མས། དེ་བཟུམ་སྦེ་བསམ་རྩེ་ལུ་ཡང་རྒྱལ་ཁམས་གསར་གཏེར་ལས་འཛིན་གྱིས་བསམ་གྲུབ་ཆོས་གླིང་ལུ་ཟད་འགྲོ་དངུལ་ཀྲམ་ས་ཡ་40ལྷགཔ་ཅིག་གནས་པའི་རྡོ་སོལ་འཁྱུ་ནི་གི་འཕྲུལ་ཆས་ཅིག་བཙུགས་མི་དེ་ལག་ལེན་མ་འཐབ་པར་ལུས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་དེ་མཁོ་སྒྲུབ་འབད་ནི་གི་དོན་ལུ་ཟད་འགྲོ་སྦོམ་སྦེ་བཏང་ཡོད་རུང་ལག་ལེན་འཐབ་མ་ཚུགས་པར་འདུག། དེ་ལས་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་དངུལ་ཀྲམ་ས་ཡ་12ལྷགཔ་ཅིག་བཏང་སྟེ་ནུས་ཤུགས་མ་དགོ་པའི་བསིལ་མཛོད་ཁང་ཅིག་རྐྱབ་མི་དེ་ལག་ལེན་མ་འཐབ་པར་ལུས་ཡོདཔ་ད་དེ་ཡང་འོང་འབབ་ཀྱི་ཞིབ་འཇུག་དང་ཟད་འགྲོ་ཚུ་ལེགས་ཤོམ་སྦེ་མ་བཏང་མི་ལུ་བརྟེན་ཏེ་ཨིན་མས། ད་རུང་བསམ་གྲུབ་ལྗོངས་མཁར་རྫོང་ཁག་སྒོམ་དར་རྒེད་འོག་གིས་ཡང་ཟད་འགྲོ་དངུལ་ཀྲམ་ས་ཡ་12ལྷགཔ་ཅིག་བཏང་སྟེ་རྒེད་འོག་ཡིག་ཚང་གི་སྒྲིང་ཁྱིམ་རྐྱབ་མི་དེ་ལག་ལེན་མ་འཐབ་པར་ཡོདཔ་ཨིན་མས། དེ་ཡང་མི་སྡེ་འགོ་ཁྲིདཔ་དང་མི་སེར་ཚུ་གི་ནང་འཁོད་ཡིག་ཚང་གསརཔ་གི་ས་གོ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་ལས་བརྟེན་ཡིག་ཚང་དེ་ཟླཝ་བདུན་དེ་ཅིག་གི་རིང་གཡོག་མ་བཀོལ་བར་ལུས་ཏེ་ཡོདཔ་ཨིན་མས། ཏེ་ཀྲོང་གསར་རྫོང་ཁག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་5མ་ལངམ་ཅིག་བཏང་སྟེ་དུར་ཁྲོད་ཅིག་རྐྱབ་མི་དེའི་ཤུལ་ལས་དངུལ་ཀྲམ་ས་ཡ་4དེ་ཅིག་ཟད་འགྲོ་ཁ་སྐོང་བཏང་སྟེ་ལམ་གྱི་མཐུན་རྐྱེན་ལུ་བསྒྱུར་བཅོས་འབད་ནུག་ཟེར་ཨིན་མས། མི་སེར་ཚུ་གིས་དུར་ཁྲོད་ལག་ལེན་མ་འཐབ་མི་དེ་ཡང་ས་གོ་གདམ་ཁ་རྐྱབ་ནི་གི་ཐད་ཁར་མི་མང་གྲོས་བསྟུན་མ་འབད་མི་ལུ་བརྟེན་ཏེ་ཨིནམ་ལས་ཟད་འགྲོ་ཆུད་ཟོས་འགྱོ་ནུག་ཟེར་ཨིན་མས། དེ་ལས་མཇུག་ར་སྒོ་ཤིང་རྒེད་འོག་བདག་སྐྱོང་གིས་ཨོ་གླིང་བི་ལུ་འགྱོ་ནི་གི་དོན་ལས་འཁོར་ལམ་ཅིག་ཡོད་རུང་ཟད་འགྲོ་དངུལ་ཀྲམ་ས་ཡ་1ལྷགཔ་ཅིག་བཏང་སྟེ་གསུར་ཕང་ལས་ཨོ་གླིང་བི་ཚུན་སོ་ནམ་ཞིང་ལམ་སོ་སོ་ཅིག་བསལ་ཡོདཔ་ཨིན་མས། ཨིན་རུང་གཙང་ཆུ་གུ་ལས་ཟམ་ཅིག་མེད་མི་ལུ་བརྟེན་འཁོར་ལམ་གསརཔ་དེ་གཡོག་བཀོལ་མ་ཚུགས་པར་འདུག། དེ་གིས་སྦེ་རྩིས་ཞིབ་དབང་འཛིན་གྱིས་གཞུང་ལུ་དགོས་མཁོའི་བརྟག་ཞིབ་དང་གྲོས་འཆར་དང་འཆར་དངུལ་ཚུ་ལེགས་ཤོམ་སྦེ་ཞིབ་དཔྱད་འབད་ནི་དེ་ལས་ལས་འགུལ་ལྟ་རྟོག་གི་ལམ་ལུགས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཕྱི་ནང་མེད་པའི་གི་འབྲུགཔ་ཆ་ཁྱབ་གནའ་ཚན་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ས་ས་འདི་འདི་སྦེ་ཡོདཔ་ཨིན། རྒྱལ་ཡོངས་དུས་ཆེན་སྒང་དགའ་སྤྲོ་ཆེ་བའི་གི་ལས་རིམ་རྣམ་པ་སྣ་ཚོགས་ཡོད་མི་གི་ནང་ལས་མི་ཚུ་སང་ལང་དགོ་པའི་གི་གཞི་ངོ་མ་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ཨིན་མས། ཏེ་མི་དབང་མཆོག་གིས་གསུང་བཤད་གནང་མི་དེ་ལས་མི་ཚུ་ལུ་སེམས་བསྐྱེད་དང་བློ་སྟོབས་ཚུ་ཐོབ་དོ་ཡོདཔ་ཨིན་མས། ལོ་ལྟར་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་དེ་རྒྱལ་ཁབ་ཕྱི་ནང་མེད་པར་མི་སེར་ཆ་མཉམ་གྱིས་ཉན་དོ་ཡོདཔ་ད་ཨ་ནི་དེ་ན་ཧིང་རྒྱལ་ཡོངས་དུས་ཆེན་སྒང་གི་པར་ཨིན། ཏེ་མི་སེར་ཚུ་མི་དབང་མཆོག་གི་གསུང་བཤད་ཉན་ནི་སྦེ་དགའ་ཚོར་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་དེ་ལྕང་གླིང་མི་ཐང་ལུ་འཛོམས་མི་ཚུ་ལུ་བལྟཝ་ད་ཧ་གོ་ཚུགས་པས། མི་དབང་མངའ་ཞབས་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚུ་གཞི་བཙུགས་གནང་ནི་ཟེར་གསུངས་ཡོདཔ་ཨིན། སྤྱི་ལོ་2019ལུ་མི་དབང་མཆོག་གིས་ན་གཞོན་ཚུ་གི་དོན་ལུ་རྒྱལ་རབས་ཅན་གྱི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་འགོ་བཙུགས་གནང་ནི་ཨིན་ཟེར་གསུངས་ཡི། རྒྱལ་ཡོངས་དུས་ཆེན་གྱི་སྐབས་ལུ་གཙོ་བོ་ར་ང་བཅས་ཀྱིས་དགོ་མི་འདི་དང་ང་བཅས་ཀྱིས་སྒུག་མི་འདི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཡོངས་ལུ་གནང་མི་གི་གསུང་བཤད་ཨིན་ཟེར་ཞུ་ནི་ཨིན་ལགས། ང་ར་བཟུམ་ཅིག་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ང་བཅས་ཀྱིས་ནམ་ར་འབད་དེ་འབད་རུང་སེམས་ཁར་བཞག་དགོ་པའི་གི་བྱིན་རླབས་ཡོན་ཏན་གྱི་གཞི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། གཏེར་ཨིན་ཟེར་ཞུ་ནི་སྦེ་ཨིན་ལགས། ང་ར་ཆུང་ཀུ་སྦེ་སྡོད་པའི་སྐབས་སུ་ལུ་རྒྱལ་ཡོངས་དུས་ཆེན་ཟེར་སླབ་པའི་སྐབས་ལུ་ང་བཅས་མི་དབང་མངའ་བདག་རིན་པོ་ཆེ་གི་གསུང་བཤད་དེ་ཉན་ནི་གི་དོན་ལུ་གནམ་མེད་ས་མེད་སང་ལང་སྟེ་ར་སྡོད་ཡི་ལགས། ང་བཅས་ཨ་ནི་མི་དབང་མངའ་བདག་རིན་པོ་ཆེ་གི་གསུང་བཤད་དེ་འབད་བ་ཅིན་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་ལུ་དང་ང་བཅས་ན་གཞོན་འདི་ཚུ་ལུ་བསླབ་བྱ་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཙོ་བོ་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལྷག་པར་དུ་མི་ང་ར་བཟུམ་ཅིག་གི་ཁ་ཐུག་ལས་འབད་བ་ཅིན་ད་མ་འོངས་པ་གི་མདུན་ལམ་སྟོན་མི་གི་ལམ་སྟོན་གནང་མི་གི་ཏེ་བསླབ་བྱ་ནོར་བུ་དང་འདྲཝ་ཅིག་སྦེ་ཚོར་དོ་ཟེར་ཞུ་ནི་ལགས། འབྲུགཔ་མང་ཤོས་ཅིག་གི་དོན་ལས་མི་དབང་མཆོག་གི་གསུང་བཤད་འདི་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་ཞི་བདེ་དང་དགའ་སྐྱིད་གོང་འཕེལ་གྱི་ལམ་སྟོན་གནང་བའི་བཀའ་སློབ་བཟུམ་ཅིག་སྦེ་ཚོརཝ་ཨིན་མས། རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་རྒྱལ་ཡོངས་སྤྱི་མཐུན་དང་གཅིག་སྒྲིལ་གྱི་བརྡ་མཚོན་བཟུམ་ཅིག་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལོ་ལྟར་བཞིན་དུ་རྒྱལ་ཁབ་ནང་ལུ་མེ་རྐྱེན་ལས་བརྟེན་ནགས་ཚལ་ཨེ་ཀར་ལས་བཅད་དེ་སྦེ་འཚིག་དོ་ཡོདཔ་མ་ཚད་རི་དྭགས་སེམས་ཅན་གྱངས་ཁ་མ་ཆོདཔ་སྦེ་ཤི་དོ་ཡོདཔ་ཨིན། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་རྩི་རང་གི་ནགས་ཚལ་ཡིག་ཚང་གིས་རྒེད་འོག་བཞི་ནང་ལུ་ཉིནམ་གསུམ་གྱི་རིང་སྒོ་ཕྱེ་སྟེ་སྦེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་གྱི་སྐབས་མི་སེར་ཚུ་ལུ་ནགས་ཚལ་མེ་རྐྱེན་ལུ་བརྟེན་འཚོ་བའི་གི་གནས་སྟངས་ལུ་གནོད་པ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་དང་མེ་རྐྱེན་བཀག་ནི་གི་ཐབས་ལམ་ཚུ་གི་སྐོར་ལས་གོ་བ་བཤད་དེ་བྱིན་ཡོདཔ་ཨིན་མས། ལས་རིམ་འདི་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལུ་གྲ་སྒྲིག་གི་ལས་རིམ་བཟུམ་ཅིག་ཨིན་མས། ནགས་ཚལ་འགོ་དཔོན་ཚུ་སྡེ་ཚན་11སྦེ་བགོ་ཞིནམ་ལས་གསེར་གྱི་ཐང་དང་རྩི་རང་སྟོད་མཚོ་གླིང་མཁར་དང་རང་ཐང་གླིང་རྒེད་འོག་ཚུ་ནང་ནགས་ཚལ་མེ་རྐྱེན་བྱུང་ནིའི་ཉེན་ཁ་ཡོད་པའི་ས་གནས་ཚུ་ནང་སོང་ཡོདཔ་ཨིན་མས། ཏེ་རྒེད་འོག་དེ་ཚུ་ཡང་སྟོང་ཕུ་ཤིང་ཡོད་པའི་ས་གོ་ནང་འབདཝ་ལས་ནགས་ཚལ་མེ་ཤོར་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་མི་སེར་ཚུ་ལུ་ལོ་ལྟར་བཞིན་དུ་སྤྱི་ཟླ་12པ་ལས་སྤྱི་ཟླ་3པ་ཚུན་ཚོད་ནགས་ཚལ་མེ་ཤོར་ནི་གི་ཉེན་ཁ་ཡོད་པའི་དུས་ཚོད་འབདཝ་ལས་མེ་རྐྱེན་བཀག་ནི་གི་ཐབས་ལམ་ཚུ་བཤད་དེ་བྱིན་ནུག། དེ་ཚུ་ཡང་གནམ་ས་སྐམ་རྡོ་སྐམ་གྱི་དུས་ལུ་ར་རོ་མེ་བཏང་ནི་ལས་འཛེམ་དགོཔ་དང་གློག་ཆས་ཀྱི་རིགས་ཚུ་དུས་དང་དུས་སུ་བརྟག་ཞིབ་འབད་དགོཔ། དེ་ལས་ཨ་ལུ་ཚུ་མེ་སྤྲེལ་དང་མེ་རྩེད་ཚུ་རྩེ་མ་བཅུག་པར་བཞག་དགོ་པའི་སྐོར་ལས་ཨིན་མས། ཏེ་རོགས་རྒྱལ་སྤྱི་གི་ཏེ་གཟེངས་བསྟོད་ཀྱི་རྟགས་མ་འདི་ཚུ་ཡང་ཏེ་ང་བཅས་ལུ་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རང་བཞིན་གནས་སྟངས་ལས་བརྟེན་ཏེ་གིས་ཏེ་ཨ་ནི་བཟུམ་གཟེངས་བསྟོད་ཀྱི་རྟགས་མ་འདི་ཚུ་ཐོབ་ད་ལུ་ཏེ་ང་བཅས་རང་བཞིན་གནས་སྟངས་འདི་ཚུ་ཡང་ཏེ་ག་དེ་དྲག་དྲག་སྲུང་སྐྱོབ་དང་བདག་འཛིན་འབད་དགོཔ་འདི་ཏེ་ང་བཅས་མི་སེར་ཡོངས་ཀྱི་འགན་ཁུར་ཨིན་པས་ལགས། ཏེ་ཨ་ནི་འབདཝ་ད་ད་རེས་ནཱ་ང་བཅས་རྩི་རང་རྫོང་ཁག་འདི་ཏེ་རྫོང་ཁག་21གི་གྲས་ལས་ཏེ་མེ་རྐྱེན་སྦོམ་ཤོས་ཅིག་གི་ས་གོ་ནང་ལུ་ཉེན་ཁ་ཡོད་པའི་གི་ས་གོ་ཅིག་ནང་ལུ་རྩི་རང་རྫོང་ཁག་འདི་ཡང་ཚུད་དེ་ཡོད་པས་ལགས། གོ་བརྡའི་ལས་རིམ་འདི་ཁྱིམ་གུང་པ་400ལུ་ཁྱབ་སྟེ་ཡོདཔ་ད་མི་སེར་ཚུ་གིས་སླབ་མི་ནང་ཁོང་གི་དོན་ལུ་ལས་རིམ་འདི་དྲནམ་བཏོན་དགོ་པའི་དྲན་གསོ་བཟུམ་ཅིག་ཨིན་མས་ཟེར་བཤད་ཅི། ཨ་ཙི་ཙི་ཨ་ནེམ་ག་ཅི་གུ་ཅི་ར་ཀ་རོ་ཀ་ང་བཅས་མེ་རི་བཏང་རུང་ཕོ་རེསཊ་ལུ་མནོ་བ་བསྐྱེད་དེ་ར་ང་བཅས་ཨ་ནི་འབད་དོ་ལགས། དེ་ལས་ད་ཏང་ཁུ་འཐུང་མི་ལུ་ཨ་ནི་སི་ག་རེཊ་འཐུང་ག་ཅི་གུ་ཅི་འབད་མི་ཚུ་ཡང་ང་བཅས་ཨ་ཙི་རེ་ཨ་ནི་དེ་མ་འབད་ད་ཕྱི་རུ་མེ་བཏང་པ་ཅིན་དྲོ་པ་ཧ་སག་མེ་བཏང་པ་ཅིན་ལེགས་ཤོམ་མས། རླུང་མ་གིས་མེ་ཕོག་པས། ཏེ་ཉིན་མ་འབད་བ་ཅིན་མེ་འགྱོ་ནི་གི་ཉེན་ཁ་འདུག་ཟེར་འབད་མི་འདི་ང་བཅས་གནམ་མེད་ས་མེད་ཨ་ནི་ཡོད་ལགས། घर ལམ་ག་རེབ་ཏ་གི་ལ་མི་སར། ངེ་གི་ཁྱིམ་འདི་གཞུང་ལམ་གྱི་རྩ་བ་ར་འབདཝ་ལས་ཕར་ཚུར་འགྱོ་མི་ཚུ་གིས་ཏམ་ཁུའི་ཚི་རོ་ཚུ་བཀོ་ས་མཐོངམ་མས། དེ་གིས་ནགས་ཚལ་མེ་ཤོར་ནི་དང་ངེ་གི་ཁྱིམ་ཡང་འཚིག་ནིའི་ཉེན་ཁ་འདུག། གོ་བརྡའི་ལས་རིམ་དེ་གིས་གནམ་མེད་ས་མེད་ཕན་ཐོགས་པས། मान्छेहरूले मैलाहरू जलाउँछ, कतिजना प्रायः खानाहरू पकाउँछ, त्यहाँबाट आगो लाग्ने। ས་སྒྱེ་ཁུག་ནང་བཞེས་སྒོ་འབད་ནི་དང་ར་རོ་ཚུ་མེ་བཏང་ནི་གི་དོན་ལུ་མེ་ཕུ་ཨིན། མི་ལ་ལུ་ཏམ་ཁུ་ཡང་འཐུངམ་མས། དེ་ཚུ་གིས་ནགས་ཚལ་མེ་ཤོར་ནི་ཉེན་ཁ་འདུག། ཁྱིམ་བགོ་བཤའ་འདི་ནགས་ཚལ་མེ་རྐྱེན་གྱི་སྐོར་ལས་གོ་བ་བརྡ་སྤྲོད་འབད་མི་འདི་གིས་ང་བཅས་ལུ་ཕན་ཐོགས་པས། फरेस्ट जुन सरहरूबाट जुन यताबाट आएर गरेर हामीलाई ད་བགོ་བཤའ་སྦེ་འགྱོཝ་ད་ལུ་ཁེ་ཕན་ཅིག་ག་ཅི་ཡོདཔ་ཟེར་བ་ཅིན་ཁོང་ར་གི་ཕར་གྱི་གནས་སྟངས་འདི་ཚུ་ག་དེ་སྦེ་འདུག་ག། ཏེ་ཨ་ནི་ཉེན་ཁ་ཡོད་པ་ཅིན་ཨ་ཕི་ནང་ལུ་ཏེ་ད་ཨ་ཙི་ཁོང་ལུ་ད་ཨ་ཕི་ནང་ཨ་ནི་བཟུམ་ཉེན་ཁ་འདུག་སྨ་རེ་ཟེར། ད་ཨ་ཕི་ནང་ལུ་ཁྱོད་ཀྱིས་ཨ་ནི་ཕྱགས་སྙིགས་རག་རོག་འདི་ཚུ་བཞག་ནི་མི་འོང་པས་སྨ་རེ་ཟེར་མི་འདི་ཚུ་ཏེ་ཨ་ནི་བགོ་བཤའ་འདི་གིས་འགྱོཝ་ད་ཁྱིམ་གྱི་གནས་སྟངས་འདི་ཚུ་ཡང་ཧ་གོ་ཡི་ཟེར་ལགས། ནགས་ཚལ་འགོ་དཔོན་ཚུ་གིས་སླབ་མིའི་ནང་མེ་རྐྱེན་བཀག་ནི་གི་ཐབས་ལམ་ཚུ་གི་སྐོར་ལས་གོ་བ་བརྡ་སྤྲོད་ལུ་བརྩོན་ཤུགས་བསྐྱེད་མི་ལས་བརྟེན་ཧེ་མའི་ལོ་ཚུ་ནང་རྫོང་ཁག་འདི་ནང་ནགས་ཚལ་མེ་རྐྱེན་གྱི་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ད་རུང་ཁོང་གིས་སླབ་མིའི་ནང་དེ་བཟུམ་མའི་གོ་བརྡའི་ལས་རིམ་འཕྲོ་མཐུད་དེ་ར་འགོ་འདྲེན་འཐབ་མི་དེ་གིས་རྫོང་ཁག་ནང་ལུ་ནགས་ཚལ་མེ་རྐྱེན་འདི་ཧེང་སྐལ་ར་མར་ཕབ་འབད་ཚུགས་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་དུས་ཆེན་ཐེངས་117པའི་གི་ནང་ལུ་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་མི་ཚུ་ལུ་གུས་བཏུད་ཞུ་ནི་གི་དོན་ལས་ད་རིས་འགོ་དང་པ་ཞི་བའི་རུ་སྒྲིག་གི་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ནང་ལུ་འཁོར་ལམ་བདའ་སྟེ་སྦེ་ལཱ་འབད་མི་དང་མི་སེར་སྡེ་ཚན་དེ་ལས་མི་སྡེའི་ལཱ་འབད་མི་དང་རྒྱང་འཕྲིན་དང་གནམ་སྟོང་གི་ལཱ་འབད་མི་དེ་བཟུམ་སྦེ་དྲང་བདེན་གྱི་སྡེ་ཚན་ནང་ལུ་ལཱ་འབད་མི་63ལུ་གུས་བཏུད་ཞུ་ནི་ཨིན་མས། ལས་རིམ་ནང་གུས་བཏུད་ཞུ་མི་གི་གྲས་ལས་གཅིག་ཐིམ་ཕུག་ལུ་ལོ་ངོ་16དེ་ཅིག་གི་རིང་འཁོར་ལམ་བདའ་སྟེ་ལཱ་འབད་མི་པན་ཆ་མན་དུན་ཇེན་ཨིན་མས། ཏེ་པན་ཆ་གིས་མི་མང་གི་གཞི་རྟེན་མཐུན་རྐྱེན་ཚུ་འཕྲོ་མཐུད་དེ་ར་ཉམས་བཅོས་འབད་དོ་ཡོདཔ་ད་ཁོ་གིས་ཉིནམ་གཅིག་ནང་དུས་ཡུན་ཆུ་ཚོད་8ཀྱི་རིང་ཆུ་གཡུར་དང་འཁོར་ལམ་ཚུ་ཕྱག་བདའ་རྐྱབ་དོ་ཡོདཔ་ཨིན་མས། ད་རུང་པན་ཆ་བཟུམ་སྦེ་ར་གཞན་མི་ཚུ་གིས་ཡང་རྒྱལ་ཡོངས་ལས་མི་གི་ངོ་ཚབ་སྦེ་གྲལ་ཁར་གཏོགས་ནི་ཨིན་མས། ལམ་སེལ་ལས་ཁུངས་ཁ་ལས་ཨ་ནི་ནིང་སོང་ཁོངས་བདེ་འཇགས་ ང་གིས་མི་དབང་མངའ་བདག་རིན་པོ་ཆེ་དང་རྒྱལ་ཁབ་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་སྟེ་ར་ཡོད། ད་རེས་དེ་སྦེ་ངོས་འཛིན་འབད་མི་དེ་གིས་རྒྱལ་ཁབ་དང་མི་དབང་མངའ་བདག་རིན་པོ་ཆེ་ལུ་ཧེང་སྐལ་ར་ཕྱག་ཕྱིད་གང་དྲག་ཞུ་ནི་གི་སེམས་བསྐྱེད་དང་བློ་སྟོབས་ཐོབ་པས། གྱངས་ཁ་ཁ་ཐུག་ལས་བཀྲ་ཤིས་བདེ་ལེགས་སྨོན་ལམ་ཅིག་ད་ནི་ཞུ་ནི། ད་རུང་དུས་སྟོན་འདི་ནང་ལོ་ངོ་16ལྷགཔ་ཅིག་གི་རིང་མེ་གསད་མི་སྦེ་ཕྱག་ཞུ་མི་བདེ་སྒྲིམ་ཚེ་དབང་རྡོ་རྗེ་གིས་ཡང་གྲལ་ཁར་གཏོགས་ནི་གི་ལས་རིམ་འདུག། ཚེ་དབང་གིས་སླབ་མིའི་ནང་མེ་གསད་མི་སྦེ་ཕྱག་ཞུ་བའི་སྐབས་སྟབས་མ་བདེཝ་དང་དཀའ་ངལ་ཐོན་རུང་སེམས་ཤུགས་ཉམས་ནི་ར་མེད་ཟེར་བཤད་ཅི། ཏེ་ཚེ་དབང་བཟུམ་སྦེ་ར་གཞན་མི་30གིས་ཡང་གྲལ་ཁར་གཏོགས་ནི་ཨིན་མས། དོན་ཆེ་ར་ད་མི་སེར་གྱི་ཕྱག་ཞབས་ཏོག་དང་རྒྱུ་དངོས་དེ་ཚུ་ལུ་སྲོག་སྐྱབས་ག་ཅི་ར་འབད་དེ་འབད་རུང་རང་གི་ཐ་དམ་ཚིག་དཔང་བཙུགས། ད་ལྟོ་ཚུན་ཚོད་འབད་དེ་འབད་རུང་ར་ག་དེ་སྦེ་དཀའ་ངལ་གདོང་ལེན་དུམ་གྲ་རེ་བྱུང་སྲིད་དེ་འབད་རུང་ར་རང་གི་སེམས་དཔའ་ཉམས་ཞུ་སྟེ་རྒྱབ་ཤུགས་རྐྱབ་ནི་དང་འདི་ཚུ་རང་གི་མནོ་ས་རྩ་ལས་མེད་ཟེར་ཞུ་དོ། དེ་བཟུམ་སྦེ་ལས་རིམ་དེ་ནང་སྤྱི་ལོ་2015ལས་ཚུར་སློབ་གྲྭ་97ནང་སློབ་ཕྲུག་1300ལུ་དངུལ་འབྲེལ་གྱི་རྒྱབ་སྐྱོར་འབད་མི་སྡེ་ཚན་གྱིས་ཡང་གྲལ་ཁར་གཏོགས་ནི་ཨིན་མས། ཏེ་སྡེ་ཚན་དེ་གིས་དངུལ་ཀྲམ་ས་ཡ་གཉིས་མ་ལངམ་ཅིག་རྒྱབ་སྐྱོར་འབད་དེ་འདུག། རྒྱལ་ཡོངས་དུས་ཆེན་གྱི་ཉིནམ་དེ་ཁར་སྡེ་ཚན་གྱི་ངོ་ཚབ་སྦེ་མི་ངོམ་གསུམ་གྱིས་གྲལ་ཁར་གཏོགས་ནི་ཨིན་མས། ད་ཨ་ནཱ་ལས་ཕར་འབད་རུང་ར་མོ་མེད་སི་ཀུལ་གྱི་སློབ་ཕྲུག་ཨ་ལུ་འདི་ཚུ་ལུ་ཆ་རོགས་འཕྲོ་མཐུད་དེ་ར་འབད་ནི་གི་མི་དབང་མངའ་བདག་རིན་པོ་ཆེ་དང་རྒྱལ་ཁབ་ལུ་ཐུརུ་མོ་མེད་སི་ཀུལ་ལས་སྦེ་ཕྱག་ཞུ་ནི་སྦེ་ཁས་བླངས་འབད་དེ་ཡོད་ལགས། ཏེ་འབྲུག་ལུ་ཡོངས་འབྲེལ་དང་གནམ་གཤིས་སྔོན་བརྡ་དེ་ལས་འཕྲུལ་སྐར་ཚུ་རྩིས་ཏེ་འཕྲུལ་རིག་གི་གོང་འཕེལ་ནང་ལྷན་ཐབས་འབད་མི་འདི་རྒྱང་འཕྲིན་དང་གནམ་སྟོང་སྡེ་ཚན་འདི་ཨིན་མས། དེ་ཡང་སྡེ་ཚན་འདི་གིས་འབྲུག་པའི་འཕྲུལ་སྐར་འགོ་དང་པ་ཨིན་མི་བྷུ་ཊཱན་ཝཱན་དང་ཨིན་ཌི་ཡ་བྷུ་ཊཱན་སེ་ཊི་ལའིཊ་ཟེར་མི་འཕྲུལ་སྐར་བཟོ་མི་ཚུ་རྩིས་ཏེ་རྒྱལ་རབས་ནང་ཚུད་པའི་ལཱ་ཚུ་འབད་དེ་ཡོདཔ་ཨིན། ང་བཅས་ཀྱིས་གནམ་སྟོང་རིག་པ་གི་ཐོག་ལས་སྦེ་ཏེ་རྒྱལ་ཁབ་འདི་གོང་འཕེལ་གཏང་ནི་གི་དོན་ལུ་ཏེ་ད་ལྟོ་ཚུན་ཚོད་ཏེ་སེམས་ཤུགས་བསྐྱེད་དེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་ར་འབད་རུང་ང་བཅས་ཀྱིས་དེ་བཟུམ་སྦེ་ར་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། དེ་ལས་མཇུག་ར་རིན་ཆེན་རྣམ་རྒྱལ་གྱིས་རྒྱ་གར་གྱི་རུ་པི་འབུམ་གཅིག་དང་ལམ་ཡིག་གསུམ་དེ་ལས་གཞན་མི་ཡིག་ཆ་ཐོབ་མི་ཚུ་དྲང་བདེན་གྱི་སྒོ་ལས་ལོག་སྤྲོད་ཡོད་མི་ལུ་ཡང་གུས་བཏུད་ཞུ་ནི་ཨིན་མས། དེ་བཟུམ་གྱི་ངོས་འཛིན་ཐོབ་འོང་ཟེར་མནོ་སྟེ་གིས་སྦེ་རེ་བ་བསྐྱེད་དེ་གིས་སྦེ་རྩ་དང་པོ་ལས་ཏི་རུ་འདི་ཡར་སྤྲོད་སྤྲོདཔ་མེན་ཟེར་ཞུ་ནི་སྦེ་ཨིན། ད་ཏི་རུ་འདི་བྱིན་མི་འདི་ཕྱི་རྒྱལ་ཁབ་ཀྱི་ལྟ་བཤལ་པ་ཅིག་ཨིན་པས། ད་ཁོང་ཏི་རུ་བྱིནམ་ད་ལུ་ཁོང་ལུ་ག་དེམ་ཅིག་ཁོང་ལུ་སྟབས་བདེཝ་དང་མ་བདེཝ་གི་ཁོང་ལུ་ག་དེམ་ཅིག་དཀའ་ངལ་བྱུང་སྟེ་འོང་། ད་ནཱ་ལས་ཕར་འབད་དེ་འབད་ཟེར་ཞུ་རུང་ད་གཞུང་རྩ་བ་གསུམ་ལུ་ད་ཨ་ནི་བཟུམ་གྱི་ལས་སྣ་ག་ཅི་ཐོན་ཐོན་ཏེ་གིས་འབད་དེ་འབད་རུང་ཏེ་དད་དམ་ལྷད་མེད་ཀྱི་སྒོ་ནས་ཅི་ལྕོགས་ག་ལྕོགས་ཅིག་ཏེ་ཕྱག་ཞུ་འོང་ཟེར། ཏེ་དུས་ཅི་གི་རྒྱལ་ཡོངས་དུས་ཆེན་ཁར་འབྲུག་པའི་གཅིག་མཐུན་དང་གཅིག་སྒྲིལ་ཚུ་བརྩི་སྲུང་ཞུ་ནི་རྐྱངམ་ཅིག་མེན་པར་རྒྱལ་ཡོངས་གོང་འཕེལ་གྱི་དོན་ལས་ཕྱག་ཕྱིད་གང་དྲག་ཞུ་ཡོད་མི་ཚུ་ཡང་གུས་བཏུད་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཨོ་སི་ཊེ་ལི་ཡ་གི་ས་གནས་པརཐ་ལུ་འབྲུགཔ་སྟོང་ཕྲག་ལས་བཅད་དེ་ཡོད་པའི་གི་ནང་ལས་ན་གཞོན་མང་སུ་ཅིག་གིས་རྒྱལ་རབས་ཅན་གྱི་དུས་ཆེན་ཚུ་ཁག་ཆེཝ་ཨིནམ་ཧ་གོ་སྟེ་སྦེ་འབྲུག་པའི་གི་ལམ་ལུགས་སྲོལ་ཚུ་ཉམས་མ་བཅུག་པར་བཞག་ནི་གི་ཐབས་ལམ་བྲིས་ཏེ་ཡོད་མི་འདི་རྒྱལ་ཁབ་ཀྱི་ཁྱད་ཆོས་བཟང་པོའི་གི་ལམ་སྲོལ་ཚུ་ལུ་བརྩི་མཐོང་ཡོད་པའི་གི་བརྡ་མཚོན་ཨིན་མས། རྒྱལ་ཡོངས་དུས་ཆེན་ཐེངས་117པའི་གི་དགའ་སྟོན་བརྩི་སྲུང་གི་དོན་ལུ་ལས་རིམ་ཁག་མ་འདྲཝ་30དེ་ཅིག་གྲ་སྒྲིག་འབད་མི་གི་གྲས་ལས་ཁལ་གཅིག་འདི་ན་གཞོན་སྡེ་ཚན་ཚུ་གིས་ཕུལ་ནི་ཨིན་མས། ཏེ་པརཐ་ལས་འབྲུག་རྒྱང་བསྒྲགས་ལས་འཛིན་གྱི་ལས་བྱེདཔ་བགྲེསཔ་བདེ་སྐྱིད་ཆོས་སྒྲོན་རྡོ་རྗེ་གིས་བསྐྱལ་མི་གི་སྙན་ཞུ་འདི་ཕུལ་གེ། སྐྱེས་ལོ་16ལང་མི་ཚེ་རིང་བི་དཱ་འདི་པརཐ་ལུ་ལྷོད་དེ་ལོ་5སོང་ཡོདཔ་ད་ད་རེས་མོ་ར་འབྲུག་པའི་ལམ་སྲོལ་ཉམས་སྲུང་དང་འབྲེལ་རྒྱལ་ཡོངས་དུས་ཆེན་གྱི་དོན་ལུ་ས་ལང་སྟེ་འདུག། མོ་གིས་སླབ་མིའི་ནང་གཟུགས་ཁ་ལུ་སྐྱིད་ར་སྐྱིད། རང་ལུགས་ཀྱི་ཞབས་ཁྲ་ལེའུ་བསྒྱུར་བའི་སྒང་ལས་མོ་ར་དེ་ཚུ་རྒྱ་མཚོ་ཕར་ཁ་ཨིན་རུང་ཁྱིམ་ནང་ལྷོད་པའི་སྣང་བ་ཤརཝ་མས་ཟེར་བཤད་ཅི། ཚེ་རིང་གིས་འབད་བ་ཅིན་པརཐ་ལུ་ཡོད་མི་འབྲུག་པའི་ན་གཞོན་ཚུ་ལུ་རྒྱལ་རབས་ཅན་གྱི་ཉིནམ་དང་ལམ་ལུགས་སྲོལ་ཚུ་ཁག་ཆེ་བའི་སྐོར་ལས་གོ་བ་བཤད་བྱིན་ནི་འདི་མོ་གི་འགན་ཁུར་ཅིག་སྦེ་བརྩིཝ་ཨིན་ཟེར་ཨིན་མས། ང་འདི་ཧེ་མ་བྷུ་ཊཱན་ནང་སྐྱེས་ནི་གིས་ང་ཨ་ཙི་རེ་སི་པོན་སི་བཱལ་བཟུམ་སྦེ་ར་ཚོརཝ་མས་ལགས། ང་ཏེ་ང་ལས་ཆུང་ཀུ་འདི་ཚུ་ནཱ་སྐྱེས་མི་འདི་ཚུ་ལེ་ཤ་འདུག་པ། ཏེ་ང་བཅས་ད་ལྟོ་ཡུཐ་ཡང་སྦེ་སྡོདཔ་ད་ལུ་རྐྱབ་པ་ཅིན་ཁོང་ཆུང་ཀུ་འདི་ཚུ་ང་བཅས་ཨ་ཙི་ལྟ་སྦེ་དཔེ་སྦེ་ལྟ་སྦེ་འགྱོ་ནུག་པ། ཏེ་ད་ཏེ་ཨི་ཝེནཊ་འདི་ཚུ་ནང་ང་བཅས་ཆ་རོགས་འབད་འབད་འབདཝ་ད་ལུ་ཁོང་འདི་ཚུ་གིས་ང་བཅས་ལྟ་སྦེ་ཁོང་ཡང་ཆ་རོགས་འབད་ནི་ཟེར་སླབ་མི་ཐོན་ནི་ཡོད་ལགས། སོ་ང་བཅས་འདི་ཚུ་གཅིག་ཁར་འཁྱིད་སྦེ་འབག་སྦེ་ར་ཆ་རོགས་འབད་འབད་ཁོང་འདི་ཚུ་གིས་ང་བཅས་ལུ་ལྟ་སྟེ་ང་ཁོང་སྦོམ་འགྱོཝ་ད་ཁོང་གིས་ཡང་ཨ་ལུ་ཆུང་ཀུ་ཚུ་ཁོང་ལུ་ལྟ་སྦེ་ཨ་ནི་སྦེ་འགྱོ་བཅུག་ནི་གི་དོན་ལས་སྦེ་ཨིན་ཟེར་ནི་ཡ། མི་རྒན་ཤོས་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་ཚེ་རིང་བི་དཱ་བཟུམ་གྱི་གཞོན་སྐྱེས་ཚུ་ལུ་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་མས། ང་བཅས་ན་གཞོན་ཚུ་གི་དོན་ལུ་རྒྱལ་ཡོངས་དུས་ཆེན་ཟེར་མི་འདི་ག་དེམ་ཅིག་ཁག་ཆེཝ་ཨིན་ན་ད། དེ་ལས་ན་གཞོན་ཚུ་ལུ་ད་ང་བཅས་ར་གི་ལམ་ལུགས་སྲོལ་འདི་ག་དེམ་ཅིག་ཁག་ཆེཝ་ད། དེ་ལས་ཤུལ་ལས་མ་འོངས་པ་འོང་ང་བཅས་ཀྱི་ཤུལ་ལས་འོང་མི་ན་གཞོན་ཚུ་ལུ་ད་ལམ་ལུགས་སྲོལ་ཨ་ནི་སྦེ་ཡོད་སྨ་རེ་ཟེར་བའི་གི་ད་གོ་བརྡ་ཅིག་སྤེལ་ཚུགས་པས་ལགས། པརཐ་ལུ་ཡོད་མི་འབྲུགཔ་གཞོན་སྐྱེས་ལེ་ཤ་ཅིག་གིས་རང་ལུགས་ཀྱི་ཞབས་ཁྲ་ཚུ་དགའ་ཚོར་དང་དང་སྣང་བསྐྱེད་དེ་རྒྱལ་ཡོངས་དུས་ཆེན་གྱི་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། པརཐ་ལུ་ཡོད་མི་འབྲུག་མི་ཚོགས་པ་གིས་རྒྱལ་ཡོངས་དུས་ཆེན་སྒང་འབྲུག་པའི་མི་སེར་ཚུ་གཅིག་ཁར་འཛོམས་ཏེ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་ཁག་མ་འདྲཝ་ཚུ་གྲ་སྒྲིག་འབད་དོ་ཟེར་ཨིན་མས། ད་རུང་དུས་ཅི་ཚོགས་པ་འདི་གཞི་བཙུགས་འབད་དེ་ལོ་10འཁོར་བའི་དུས་ཚོད་ཡང་ཨིན་མས། མ་འོངས་པ་ནང་ང་བཅས་ར་གི་ན་གཞོན་ཆ་ཁྱབ་ང་བཅས་རྒྱལ་ཁབ་ཀྱི་ཏེ་རྒྱུ་ནོར་ངོ་མ་ཨིན་ཟེར་སླབ་སྟེ་སྦེ་ང་བཅས་ར་གི་ཏེ་ད་ང་བཅས་ཀྱི་ན་གཞོན་ཆ་ཁྱབ་ལུ་ད་རྒྱུ་ནོར་ལོངས་སྤྱོད་ཏི་རུ་འབུམ་འབུམ་སྦེ་སྤྲོད་པ་འདི་ང་བཅས་ར་གི་གཞན་དང་མ་འདྲ་བའི་ཁྱད་ཆོས་དང་ལམ་དང་ལུགས་སྲོལ་འདི་ཚུ་ཨ་ལུ་ཚུ་ལུ་ཏེ་སྟོན་གནང་སྟེ་སྦེ་འབད་འབདཝ་ད་ཨ་ལུ་ཚུ་གི་ཁ་ཐུག་ལས་འབད་འབད་རུང་ཏེ་མང་ཆེ་བ་གིས་འདི་ཚུ་ལུ་སྤྲོ་བ་དང་འདོད་བསྐྱེད་སྦེ་འབད་སྦེ་ཏེ་ད་ཨ་ནི་རྒྱལ་ཡོངས་དུས་ཆེན་གྱི་དོན་ལུ་འབད་འབད་རུང་ཨ་ལུ་གི་ལས་རིམ་འདི་ཚུ་སྦྱང་བ་འབད་དོ་ཟེར་གོ་ཡི་ལགས། ད་ཨ་ནི་འབད་འབདཝ་ད་ང་བཅས་ར་ཆ་མཉམ་ཏེ་ཚ་གྱང་ལང་མི་འདི་ད་ང་བཅས་ན་གཞོན་ཆ་ཁྱབ་ཀྱིས་འབད་འབད་རུང་ཕ་མ་གིས་ཚ་གྱང་ལང་མི་འདི་ཁོང་གིས་ཧ་གོ་སྦེ། རྒྱལ་ཡོངས་དུས་ཆེན་གྱི་དགའ་སྟོན་འདི་དགའ་ཚོར་དང་དང་སྣང་གི་སྒོ་ལས་བརྩི་སྲུང་འབདཝ་དང་འབྲེལ་པརཐ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་ཁོང་ར་སྡོད་ས་ས་ཐག་རིང་ས་ཨིན་ཏེ་ར་འབད་རུང་འབྲུག་པའི་ཁྱད་ཆོས་ལམ་སྲོལ་ཚུ་མི་ཉམས་གོང་འཕེལ་བཏང་ཚུགས་ཟེར་བའི་དོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བདེ་སྐྱིད་ཆོས་སྒྲོན་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་གི་སྨོན་ལམ་ཆེན་མོ་འདི་ད་རིས་གྲོལ་ཡོདཔ་ད་སྨོན་ལམ་ཆེན་མོ་གནང་ས་ལུ་གསར་སྤང་དང་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྔ་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཉིནམ་ལྔའི་རིང་སྨོན་ལམ་ཆེན་མོ་འདི་ཡང་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་བཞུགས་མཛད་དེ་གསར་སྤང་རབ་སྡེའི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་ཡོདཔ་ཨིན་མས། སྤྱི་ལོ་2005ལས་འགོ་བཙུགས་ཡོད་མི་ལོ་ལྟར་གྱི་སྨོན་ལམ་ཆེན་མོ་འདི་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལུ་གནངམ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལུ་བར་ཟོག་ཚོད་བསྲེ་སྡེ་ཚན་འདི་གིས་ཁོང་ར་གི་ཏེ་འོང་འབབ་ཡར་སེང་འབད་ནི་གི་དོན་ལུ་ཤ་མུ་གི་ལཱ་འབད་ནི་འགོ་བཙུགས་ནུག། སྡེ་ཚན་འདི་ཏེ་རྒེད་འོག་ནང་ལུ་ཚོད་བསྲེ་གི་ལཱ་འབད་མི་ཡོངས་གྲགས་ཅན་ཅིག་ཨིན་མས། ཁོང་གིས་ཤ་མུ་གི་ལཱ་འབད་ནི་གི་དོན་ལུ་དངུལ་ཀྲམ་འབུམ་ལྷགཔ་ཅིག་འགྲོ་སོང་བཏང་སྟེ་སྦེ་ས་གོ་ཅིག་རྐྱབ་ཡོདཔ་ད་ཏེ་ལཱ་འགོ་འདི་ལས་བརྟེན་ཏེ་སྦེ་འོང་འབབ་ཡར་སེང་འབད་བའི་ཁར་ཚོང་ལམ་ཏེ་རྒྱ་སྐྱེད་བཏང་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། འཐུས་མི་10ཡོད་མི་བ་ཟོར་ཚོད་བསྲེ་སྡེ་ཚན་འདི་གིས་ཟླ་རིམ་བཞིན་དུ་བ་ཟོར་སློབ་གྲྭ་ཆུང་བ་ནང་དངུལ་ཀྲམ་25000གནས་པའི་ཚོད་བསྲེ་ཚུ་བཀྲམ་དོ་ཡོདཔ་ཨིན་མས། ཨིན་རུང་སློབ་གྲྭ་ངལ་གསོ་འབདཝ་ད་སྡེ་ཚན་འདི་ལུ་ཚོད་བསྲེ་ཚུ་བཙོང་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་སྟབས་མ་བདེཝ་འདི་སེལ་ནིའི་དོན་ལུ་སྡེ་ཚན་འདི་གིས་ཐོན་སྐྱེད་སོ་སོ་བཏོན་ནི་སྦེ་ཐག་བཅད་དེ་སམ་ས་ར་ཕར་མིང་ཟེར་མི་ལས་སྡེ་ལས་ཁྱད་ཆོས་ཅིག་འབོ་ཞིནམ་ལས་ཁོང་ལུ་ཨོཡསི་ཊར་ཟེར་མི་ཤ་མུ་གི་ལཱ་འབད་ཐངས་ཚུ་སྟོན་བཅུག་ནུག། སློབ་གྲྭ་ཆུང་བ་ལུ་ཚོད་བསྲེ་ཚུ་བཀྲམ་པའི་ཤུལ་ཁྲོམ་ཁ་ལུ་ཚོད་བསྲེ་ལེ་ཤ་སྦེ་ཐོན་ཏེ་ང་བཅས་ཀྱིས་ཚོད་བསྲེ་ལྷག་ལུས་ཚུ་བཙོང་མ་ཚུགས་པར་ལཱ་ཁག་བཏང་ཡི། དེ་འབདཝ་ལས་ང་བཅས་ཀྱིས་ཨོཡསི་ཊར་ཤ་མུ་གི་ལཱ་འགོ་བཙུགས་ནི་སྦེ་ཐག་བཅད་ཅི། ང་བཅས་རའི་འོང་འབབ་ཡར་སེང་འབད་ནིའི་དོན་ལུ་ཤ་མུ་གི་ལཱ་འགོ་བཙུགས་ཅི། ཚོད་བསྲེ་གཞན་ཚུ་དང་ཕྱདཔ་ད་ཤ་མུ་འདི་བཅུད་ཆེ་ཟེར་སླབ་ནི་འདུག། ཚོད་བསྲེ་དང་ཕྱདཔ་ད་ཤ་མུ་འདི་ཁེབ་ས་ཆེ་ནི་བཟུམ་ཅིག་འདུག། ཏེ་ཚོད་བསྲེ་གི་གོང་ཚུ་མང་སུ་ཨིན་རུང་ཤ་མུ་འདི་ཀེ་ཇི་གང་ལུ་དངུལ་ཀྲམ་200་དང་300་གི་བར་ན་སླབ་མས། སློབ་གྲྭ་ནང་ཚོད་བསྲེ་ཚུ་བཀྲམ་མི་དེ་གིས་ཨ་ལུ་ཚུ་སློབ་གྲྭ་ནང་བཏངམ་ད་ཟད་འགྲོ་ཕན་པས། ཏེ་ཚོད་བསྲེ་ཚུ་བཙོང་ནི་གི་ཐད་ལུ་ལཱ་ཁག་དེ་ཅིག་ར་མ་བཏང་རུང་ཤ་མུ་གི་ལཱ་འབད་མི་གང་མེདཔ་ལས་ཤ་མུ་གི་ལཱ་འདི་ཁེབ་ས་ཆེ་ནི་མས་ཟེར་མནོ་ཡི། བ་ཟུར་ཚོད་བསྲེ་སྡེ་ཚན་གྱིས་ཨོཡསི་ཊར་ཤ་མུ་ཤོག་ཐེངས་དང་པ་འདི་ཤུལ་མའི་ཟླཝ་ནང་བསྡུ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུ་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་ཏེ་སློབ་སྡེ་གི་རྒྱལ་ཁ་ཐོབ་ཡོདཔ་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གིས་ཨང་གཉིས་པ་ཐོན་ནུག། རིག་བསྡུ་ལས་རིམ་དེ་རྒྱལ་ཡོངས་དུས་ཆེན་ཐེངས་117་པའི་གི་དགའ་སྟོན་བརྩི་སྲུང་གི་ལས་རིམ་ཅིག་སྦེ་འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་ཡོདཔ་ཨིན། ལས་རིམ་འདི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་10་བརྩིས་ཏེ་སྦེ་མཐོ་རིམ་སློབ་གྲྭ་11་གིས་གྲལ་ཁར་གཏོགས་ནུག། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གཙོ་དོན་འདི་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཧེ་མའི་ལོ་ཚུ་ནང་ལུ་གཞུང་དང་མི་མང་ལས་སྡེ་ཚུ་ནང་ལས་ཕར་ཆུ་ཚད་ཅན་གྱི་ཟད་འགྲོ་བཏང་ཡོད་པའི་གི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། དུས་ཅི་གི་རྒྱལ་ཡོངས་དུས་ཆེན་སྒང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་མི་ཚུ་ལུ་གུས་འདུད་ཞུ་ནི་གི་དོན་ལས་ད་རིས་འགོ་དང་པ་ཞི་བའི་གི་རུ་སྒྲིག་གི་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་གི་རིག་བསྡུ་ལས་རིམ་ནང་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་རྒྱལ་ཁ་ཐོབ་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ནི་བ་རྩ་ཆེ་བའི་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་དུང་བསམ་རྩིས་གསར་ལས་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། དེ་མ་ཚད་ཁོང་ཚུ་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལག་སུ་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་བའི་ཁས་བླངས་ཕུལཝ་ཨིན་མས། སྨན་ལྗོངས་དཔལ་ལྡན་འབྲུག་པའི་རྒྱལ་ཁམས་སུ། བུ་རམ་ཤིང་པའི་བསྟན་པ་ཡོངས་རྫོགས་པ། མ་ཉམས་གནས་པ་འདི་ནི་ཁྱེད་ཀྱི་དྲིན། དབང་ཕྱུག་རྗེ་བཙུན་གཏན་དུ་རྒྱལ་གྱུར་ཅིག་ཟེར་མཆོད་པ་བརྗོད་དེ། སྤ་རོ་ཀརྨ་ལེགས་བཤད་གླིང་གཞིས་ཚོགས་ཀྱི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ངང་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་དམ་པའི་ཆོས་ཀྱི་བསྟན་པ་བཀྲ་རྒྱས་སུ་གནས་ཏེ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། བསམ་གྲུབ་ལྗོངས་མཁར་ཨེསི་ཊི་6་ཤར་ཕྱོགས་ཧྥེ་རོ་སི་ལི་ཀོན་སྐྱེ་ལྡན་ཚད་འཛིན་དང་སེར་སྐྱ་བེ་ཝ་རེཇ་ལས་སྡེ་དེ་ལས་ཀྲ་ཡོ་ཇེ་ནིག་ཨོག་སི་ཇེན་ལས་སྡེ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་མི་དབང་རིམ་བྱོན་ཚུ་གི་བཀའ་དྲིན་ལས་བརྟེན་ འབྲུག་མི་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་གི་གོ་སྐབས་གནང་མི་ལུ་སེམས་ཁ་ལས་དུས་ནམ་ཡང་བརྗེད་པ་སྤངས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། གཞན་ཡང་ཁོང་གི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། དཔལ་ལྡན་སྲིད་ཞིའི་རྒྱན་དུ་གྱུར་པའི་དཔྱིད། ཕུན་ཚོགས་ཕྱྭ་གཡང་འགུགས་ལ་འགྲན་ཟླ་མེད། ཆོས་རྒྱལ་མེས་པོ་རྒྱལ་བའི་གདུང་འཛིན་དྲིན། དགའ་སྐྱིད་ཆོས་ཀྱི་ཞིང་ཁམས་འབྲུག་གི་ཡུལ་ཟེར་མཆོད་པ་བརྗོད་དེ་བཀྲ་ཤིས་གཡང་རྩེ་རྫོང་ཁག་འཇམ་མཁར་བདུད་འདུལ་གླིང་གྲྭ་ཚང་གི་བཟའ་ཚང་ཡོངས་ཀྱིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་དེ་ཁར་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་ལུ་སྐུ་ཚེ་ལུ་ཡང་མ་ཕངས་པར་བླ་ན་མེད་པའི་ཕྱག་ལཱ་མཛད་དེ་རྒྱལ་ཁབ་འདི་ནང་མི་སེར་ཚུ་སྐྱིད་ཉམས་སྐྱོང་སྟེ་སྡོད་ནི་ཡོདཔ་བཟོ་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་དམ་པའི་ཆོས་ཀྱི་བསྟན་པ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་སྐལ་བཟང་གི་ཉིནམ་དེ་ཁར་ཆུ་ཁ་ཕེ་རོ་ཨེ་ལོ་ཨིས་སྒེར་སྡེ་ཚད་འཛིན་གྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་གཟུགས་བྲག་ལས་བརྟན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་འབྲུག་མི་ཡོངས་ཀྱིས་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཉིནམ་དེ་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་དཔང་བཙུགས་ཏེ་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱི་བཀོད་ཚོགས་དང་འཛིན་སྐྱོང་ལྷག་པར་དུ་འབྲུག་བརྒྱུད་འཕྲིན་ཚད་ཀྱི་ལས་གཡོགཔ་རེ་རེ་བཞིན་དུའི་ཁ་ཐུག་ལས་ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་དེ་ཁར་ཡུདཔ་ཐེངས་ཀྱི་སྒོ་ལས་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་ཞི་བདེ་དང་རང་བཙན་ལུ་ཐུགས་བསམ་རྒྱ་ཆེ་ས་ལས་གནང་སྟེ་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ཕྱིན་ཆད་ད་ལས་ཕར་མ་འོངས་སྔོན་གཟིགས་ཅན་གྱི་རྒྱལཔོ་རིམ་བྱོན་ཚུ་གི་མངའ་ཐང་འོག་ལུ་རྒྱལ་ཁབ་གོང་འཕེལ་གྱི་ལས་དོན་ཚུ་ཚུལ་བཞིན་དུ་སྒྲུབ་ཚུགས་ནི་གི་དོན་ལུ་ཕྱག་ཕྱི་གང་དྲག་ཞུ་ནིའི་ཁས་བླངས་ཚུ་ཕུལཝ་ཨིན་མས། བཀྲ་ཤིས་བེ་ཝ་རེཇ་ལི་མི་ཊེཌ་ཀོ་ཀ་ཀོ་ལ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་མི་དབང་ཡབ་སྲས་རྣམ་གཉིས་ཀྱིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་ཞི་བདེ་ལུ་དགོངས་ཏེ་ཕྱག་ལཱ་མཛད་གནང་མི་དེ་ལུ་བཀའ་དྲིན་དགའ་ཚོར་ཞུ་ནི་དང་ཕ་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་ཐང་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཚུ་ཞུ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེ་གིས་རྒྱལ་ཁབ་ནང་ལུ་ཞི་བདེ་དང་འབྲེལ་དཔལ་འབྱོར་གོང་འཕེལ་བཏང་གནང་མི་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཨིན་མས། གཞན་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ལུ་ཡང་ང་བཅས་རའི་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བའི་སྨོན་ལམ་ཡོད་ཟེར་ཨིན་མས། རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་གྱི་ཁ་རྗེ་གདམ་འཐུའི་གསོལ་རས་ཚུའི་སྐོར་ལས་གསལ་བསྒྲགས་འབདཝ་ཨིན། ཁ་རྗེ་གདམ་འཐུའི་གསོལ་རས་ཚུ་ཡང་དབྱེ་ཁག་གསུམ་སྦེ་ཡོདཔ་ད་དབྱེ་ཁག་དང་པའི་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་སྐབས་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་བཅའ་མར་གཏོགས་པར་བྱོན་མི་ཚུ་གི་དོན་ལུ་ཨིནམ་ད་དབྱེ་ཁག་གཉིས་པའི་ནང་འབད་བ་ཅིན་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་མི་སེར་ཚུ་གི་དོན་ལུ་ཨིན་མས། དེ་བཟུམ་སྦེ་ར་དབྱེ་ཁག་གསུམ་པའི་ནང་འབད་བ་ཅིན་འབྲུག་མི་ཕྱིའི་རྒྱལ་ཁབ་ཚུ་ནང་ལུ་བཞུགས་མི་ཚུ་གི་དོན་ལུ་ཨིན་མས། ཁ་རྗེ་གདམ་འཐུ་འདི་ནང་ལུ་བཅའ་མར་གཏོགས་ནིའི་དོན་ལུ་ག་ར་གིས་ཡོངས་འབྲེལ་རིམ་ལུགས་བྷུ་ཊཱན་ཨེཔ་གི་ཐོག་ལུ་ཐོ་བཀོད་ངེས་པར་དུ་འབད་དགོཔ་ཨིན། གསོལ་རས་ཚུའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཕེསི་བུཀ་པེཇ་ནང་ལུ་གཟིགས་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20 དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བགོ་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་ཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22 དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་སྐྱོབ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777205ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བློ་གཏད་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། སྐུ་གཟུགས་བཟང་པོ། ལས་རིམ་གཟིགས་བཞུགས་མི་ག་ར་ལུ་ཤེས་རབ་རྡོ་རྗེ་ང་གིས་ག་ཅི་དེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་འདི་ནཱ་བུ་གིས་གཟིགས་ས་ཨིན་པས། ཐིམ་ཕུག་ལྕང་གླིང་མའི་ཐང་ལས་ཕུལ་དོ། ཏེ་ཐིམ་ཕུག་ལྕང་གླིང་མའི་ཐང་ཡང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་ཚུ་ཚུད་པའི་སྒང་ར་འདུག་ཟེར་ཞུ་ནི། ཏེ་ད་ཉི་མ་གི་བརྩི་སྲུང་གི་ལས་རིམ་འདི་ལས་རིམ་གྱི་དོན་ལས་འདི་ལཱ་ཚུ་ག་ར་འབད་བའི་སྒང་ར་འདུག། ཏེ་ཉི་མ་གི་བརྩི་སྲུང་གི་ལས་རིམ་འདི་མཇུག་བསྡུ་ཞིནམ་ཕྱི་རུ་གླུ་སྟོན་གྱི་ལས་རིམ་ཅིག་ལོགས་སུ་སྦེ་ནཱ་ཐིམ་ཕུག་ལྕང་གླིང་མའི་ཐང་ལས་ཕུལ་ནི་ཨིན་པས། ཏེ་ད་ལྟོ་གི་ལས་རིམ་འདི་བཟུམ་ཅིག་འབད་བ་ཅིན་ད་གླུ་སྟོན་གྱི་ལས་རིམ་གྱི་དོན་ལས་གྲ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག། ལས་རིམ་སྣ་ཚོགས་ག་དེ་སྦེ་ཕུལ་ནི་གི་འཆར་གཞི་ཚུ་ཡོདཔ་ཨིན་ན། དེ་ལས་མི་ཚུ་གིས་ནཱ་གཟིགས་པར་བཞུགས་མི་མི་ཚུ་གིས་འབད་བཏུབ་མ་བཏུབ་འབད་ཆོགཔ་མ་ཆོགཔ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ལས་རིམ་འགོ་འདྲེན་པ་ཆོས་དབྱིངས་རྒྱ་མཚོ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཐུང་ཀུ་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་དང་པ་ར་ལས་རིམ་འགོ་འདྲེན་པ་ཆོས་དབྱིངས་ཁྱོད་ར་གི་ཁ་ཐུག་ལས་བཅའ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག། ཨ་ནི་ཅིག་གསུང་གནང་ལགས། ད་བཅའ་སྒྲིག་གི་ཐད་ཁར་ལུ་ཞུ་སྟེ་འབད་བ་ཅིན་ལེགས་ཤོམ་སྦེ་ར་འགྱོ་དོ་ལགས། ཏེ་ཁ་ཙ་ང་བཅས་འགོ་དང་པ་ག་ར་གཅིག་ཁར་རུབ་སྟེ་གི་སྦེ་གཅིག་ཁར་འཛོམས་ཏེ་གི་སྦེ་འགོ་དང་པ་འབད་ཡི་པ་ལགས། ལགས། ཏེ་ཨ་ནི་འབདཝ་གནམ་མེད་ས་མེད་ལེགས་ཤོམ་སྦེ་ར་ཡར་སོ་ཞུ་ནི་ཨིན་ལགས། ལགས། ཏེ་ད་ཕྱི་རུ་མཚམས་ཅིག་འབད་བའི་སྒང་ལས་ད་ནཱ་ལྕང་གླིང་མའི་ཐང་ལུ་ལྷོད་པའི་སྒང་ལས་ང་བཅས་ར་རྐྱངམ་ཅིག་མེན་པར་ཉི་མ་གི་སྦྱང་བ་འབད་མི་འདི་ཚུ་ཡང་འདུག་ལགས། ཨ་ནི་ད་གཅིག་ཁར་ང་བཅས་དུས་ཚོད་ཡར་མར་སྒྲིག་དགོ་པས་སྨོ་ལགས། ལགས། དེ་སྦེ་འབད་བའི་སྒང་ལས་ཏེ་ང་བཅས་ཕྱི་རུ་མཚམས་ཅིག་སྦེ་འབདཝ་ད་ལུ་ད་ཕྱི་རུ་བ་མོ་ཆགས་པའི་སྒང་ལས་ང་བཅས་འཕྲུལ་ཆས་ལུ་ཨ་ཙི་ཙི་ལགས། ཐོ་ཅིག་ཕོག་ཅི་ལགས་ཁ་ཙ། ལགས་ལགས། དེ་འབད་རུང་ཐོ་ཕོག་སྟེ་འབད་རུང་ག་ཅི་སྦེ་ཕོགཔ་ཨིན་ན་འདི་ལུ་ང་བཅས་ཀྱིས་ཐབས་ཤེས་ག་དེ་སྦེ་བཏོན་ཚུགས་ག་ག་ར་ལྟ་ལགས། ལྟ་ཞིནམ་ལས། ལགས། ཧི་ཊར་བཙུགས་ས་ལས་བཙུགས་ནི་སྦེ་འབད་ད་རིས་ཐབས་ཤེས་བཏོན་ཏེ་གི་སྦེ་ལགས། ད་རིས་ད་རུང་འབད་ནི་སྦེ་ཨིན་ལགས། ལགས། ཏེ་ནཱ་ཨ་ནི་སི་ཊེཇ་མེན་སྨོ་ལགས། འཁྲབ་སྟེགས། འཁྲབ་སྟོན། འཁྲབ་སྟེགས་ཀྱི་ཁོག་ལས་ཞུ་སྟེ་འབད་བ་ཅིན་འདི་འཁྲབ་སྟེགས་འདི་ཚུད་སོ་ཡི་ལགས་ད་ག་ར་ལགས། ལགས། ཏེ་འཁྲབ་སྟེགས་ཀྱི་ཐད་ཁར་ལུ་ང་བཅས་ར་ཆ་རོགས་འབད་མི་ང་བཅས་ར་བདེ་སྲུངཔ་ནང་ལས་ཡོད་ལགས། བདེ་སྲུངཔ་ནང་ལས་བདེ་སྲུངཔ་ནང་ལས་ཨལ་ཕ་སི་ཊིམ་གྱིས་སྦེ་འཁྲབ་སྟེགས་སྨོ་ལགས། དེ་ལས་ང་བཅས་ར་ད་རུང་ཆ་རོགས་འབད་མི་ད་རུང་བདེ་སྲུངཔ་གཞན་མི་ཡང་ཡོད་ལགས། ཏེ་འདི་ཚུ་ག་ར་རུང་ང་བཅས་ཕྲང་སྟེ་ཞུ་བ་ཅིན་རུང་བདེ་སྲུངཔ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ཆ་རོགས་འབད་གནང་དོ་ཟེར་ཞུ་ནི་སྦེ་ཨིན། ལགས་ལགས། ཏེ་ད་རྒྱལ་ཡོངས་དུས་ཆེན་གྱི་སྐབས་ལུ་ནུབ་མོ་ཨ་ནེ་སྦེ་ང་བཅས་གླུ་སྟོན་གྱི་ལས་རིམ་ཕུལ་འབདཝ་ད་བཅུད་དོན་ཅིག་འོང་མས་པ་སྨོ་ལགས། ཐིམ་བཟུམ་ཅིག་ཀོན་སེཔཊ་བཟུམ་ཅིག་འདི་ག་དེ་སྦེ་མནོ་སྟེ་ཡོད་ལགས། ད་དུས་ཅི་གི་བཟུམ་ཅིག་འབད་བ་ཅིན། ཏེ་དེ་བཟུམ་འབདཝ་ད་ལུ་ང་བཅས་ཀྱིས་ད་ཨ་ལུ་དང་ཨ་ནི་འདི་ཚུ་ཡོད་དེ་འབད་བ་ཅིན་ང་བཅས་ཡར་ཐོག་ཁར་བྱོན་གནང་སྟེ་འབད་བ་ཅིན་ཡར་ལུ་ང་བཅས་རའི་སིཊ་འདི་ཚུ་ཡོདཔ་ལགས། ལགས། ཏེ་ཨ་ནཱ་བཞུགས་ཏེ་འབད་བ་ཅིན་འབདན་སྟབས་བདེ་ཏོག་ཏོ་སྡོད་འོང་ཟེར་ཨ་ནི་ལགས། ད་ལགས་ལགས། ད་ཨ་ལུ་གི་ལོ་རྒྱུས་སླབ་སྦེ་འབདཝ་ད་མ་པ་ནཱ་གིས་གསུངས་གནང་སྟེ་ཨ་ལུ་ཆུང་ཀུ་འཁྱིད་སྦེ་འོང་མི་ཡོད་དོ། ལགས། དེ་ཚུ་གི་དོན་ལས་ལོགས་སུ་སྦེ་ཅིག་གསུང་ནི་ཡོད་ག། དེ་ཚུ་གི་དོན་ལས་ད་གཙོ་བོ་ར་ཨ་ནི་ལགས། ད་ང་བཅས་ཀྱིས་ལྟདམོ་འདི་ད་ཨ་ནི་མི་སེར་ལྟདམོ་གཟིགས་པར་བྱོན་མི་ག་ར་ལུ་ཞུ་དགོ་པས་ལགས། ཏེ་ད་ཅི་གི་མཚོན་ཆ་གི་ཐད་ཁར་ལུ་ཞུ་མི་འདི་ཨ་ནི་ལགས། ག་ཅི་སྨོ་ཟེར་ཨ་རྟག་འབད་བ་ཅིན་ལྟདམོ་འདི་ང་བཅས་ར་གི་རྒན་ཤོས་འདི་ཚུ་རྐྱངམ་ཅིག་ལུ་སྡོདཔ་མེན་སྨོ་ལགས། ཆང་ཡང་སྡོད་འོང་སྨོ་ལགས། ཏེ་ད་ལྟོ་གི་འབདཝ་ལུ་ང་བཅས་ག་ར་གི་དོན་ལུ་ཨིན་ལགས། རང་ཨ་རྒས་ཨང་རྒས་སྤུན་ཆ་ཨ་ལུ་ཡོད་དེ་འབད་རུང་ག་ར་གི་དོན་ལུ་བསྟན་བཏུབ་སྦེ་ང་བཅས་ལས་རིམ་ནང་དེ་སྦེ་མནོ་བསམ་བཏང་བཏངམ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ར་གཙོ་བོ་ར་ང་བཅས་ཕྱི་ཁ་ལས་སི་ཀིའུ་རི་ཊི་ཅེཀ་སྨོ་ལགས། གཞན་འབད་བ་ཅིན་ལྟདམོ་ལྟ་བར་འགྱོ་ལོ་འདི་འབད་དགོཔ་ཅིག་མིན་ནུག། འདི་འབད་དགོ་མི་དོན་དག་འདི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། མ་པ་འདི་ཉིནམ་ཆུ་ཚོད་3་ལས་བཟོད་སྒོ་ཚུ་སྒོ་ཕྱེ་འབདཝ་ད་ཆང་འཐུང་སྦེ་སྦེ་བྱོན་མི་འདི་མི་འདུག་འོང་། ལགས། ཏེ་ག་དེམ་ཅིག་འབད་རུང་ཁྲིམས་སྲུང་འགག་པ་དང་བདེ་སྲུངཔ་ཚུ་གིས་དེ་སྦེ་བཟོད་སྒོ་ནང་ལུ་ཏེ་ཡང་ཅིན་ཆང་འཐུང་སྦེ་ནང་ན་འཛུལ་སོང་ནུག་ཟེར་མཐོངམ་བཅར་བ་ཅིན་ག་དེ་སྦེ་འབད་འོང་ག་ཟེར་མི་ཅིག། ད་འདི་ཨ་ནི་གི་ཐད་ཁར་ལུ་འདི་རོགས་པུ་ལིསི་ཁོང་ར་གིས་ད་ག་དེ་སྦེ་འབད་ནི་ཨིན་ན་པོ་རོ་ཊོ་ཀོལ་ཟེར་འདུག་སྨོ་ལགས། SOP ཅིག་འདུག་ལགས། འདི་ཁོང་ར་གིས་མཁྱེན་ཟེར་ཞུ་ནི་སྦེ་ཨིན། ལགས་ལགས། ད་མ་པ་ཐུགས་ཁར་བཞག་དགོཔ་འདི་ར་ནམ་རྒྱུན་སྦེ་འབད་ནི་འདི་གིས་གོ་ལ་ཚ་དུམ་སྦེ་གྱོན་སྦེ་བྱོན་དགོཔ་འདི་ཨིན་པས་ལགས། བསིལ་དྲགས་དྲགས་སྦེ་སྦེ་ད་ཅི་རུང་འགོ་འདྲེན་པ་གིས་གསུངས་ཏེ་ཁོང་ར་ནཱ་གྲ་སྒྲིག་གི་ལས་རིམ་འདི་ཚུ་འབད་འབདཝ་ད་གནམ་མེད་ས་མེད་བསིལ་འདུག་ཟེར། ཨ་ནི་འབད་ནི་འདི་གིས་གོ་ལ་ཚ་ཏོག་ཏོ་སྦེ་གྱོན་དགོཔ་འདི་གཙོ་བོ་འདི་ར་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས། ལས་རིམ་འདི་བ་ཛ་ནུབ་མོ་ཆུ་ཚོད་6་ལས་འགོ་བཙུགས་ནི་མས་སྨོ་ལགས། ཨིན་ལགས། ག་དེམ་ཅིག་དེ་ཅིག་འཆར་གཞི་བརྩམས་དོ་ལགས། ད་ང་བཅས་ཀྱིས་1 hour 30 minutes to ཆུ་ཚོད་ཨ་ཝར་སྨོ་ལགས། ཨ་ཝར་2 ཨ་ཝར་དེ་ཅིག་འགྱོ་འོང་ལགས། ལགས་ལགས། ཏེ་ཨ་ནེམ་ཅིག་གི་བར་ན་འདི་མཇུག་བསྡུ་ནི་སྦེ་ཨིན་ལགས། ང་བཅས་ཀྱིས་ལགས། ལགས། 1 hour 30 minutes to 2 hours ལགས། ལགས་ལགས། ད་མཇུག་ལུ་ཅིག་ག་ཅི་འདུག་ཟེར་བ་ཅིན་ད་ནཱ་ཀླུ་རྟེན་གྱི་ལས་རིམ་ནང་བྱོན་གནང་བཅའ་མར་གཏོགས་ཆུ་ཚོད་2་དེ་ཅིག་ནཱ་འོང་འདྲ་འདྲ་སྦེ་སྐད་འབོ་ཚ་ཚ་སྐད་རྐྱབ་སྦེ་འབདཝ་ད་སྨོ་ལགས། ཏེ་དེ་ནང་ལས་བཅུད་ལྡན་ཅིག་འབག་བཏུབ་ཅིག་སེམས་ཁར་ནམ་ཡང་བརྗེད་མ་བཏུབ་སྦེ་འབག་བཏུབ་ཅིག་ན་ཧིང་བཟུམ་ཅིག་འབད་བ་ཅིན་ང་བཅས་ག་ར་གིས་མཁྱེན་ས་ཨིན། དུས་ཅི་བཟུམ་ཅིག་འབད་བ་ཅིན་ག་ཅི་བཟུམ་ཅིག་ལོག་སྟེ་ར་ག་དེ་སྦེ་མནོ་བསམ་བཏང་དོ་ག་ཟེར་མི་ཅིག་ལགས། ད་ན་ཧིང་གི་དང་པ་ད་ན་ཧིང་གི་ལོ་རྒྱུས་བསྟན་པའི་སྒང་ལས་ན་ཧིང་གི་སྐོར་ལས་ཞུ་གེ་ལགས། ཏེ་ཨ་ནི་སྦེ་འབདཝ་ལུ་ང་བཅས་འབྲུག་མི་ཡོངས་འདི་ཚུ་གཅིག་ཁར་འཛོམས་ད་ལུ་ང་བཅས་ར་གིས་ད་ཅི་ང་ཞུ་དོ་བཟུམ་སྦེ་མིག་འཕྲུལ་སྟོན་དོ་བཟུམ་སྦེ་ར་འབད་མི་འདི་ན་ཧིང་གི་འདི་མིག་འཕྲུལ་བཟུམ་ཅིག་ར་ཨིན་ལགས། ལགས། ག་ཅི་སྨོ་ཟེར་ན་དེ་སྦེ་འབད་ནི་ཨ་ནཱ་འགྱོ་ནི་ཟེར་སླབ་མི་འདི་ག་ཡང་མེད་ལགས། རང་བཞིན་གྱིས་འཁོར་ཏེ་འོངམ་མ་གཏོགས། ལགས། ཏེ་ཨ་ནི་འབདཝ་ད་མིག་འཕྲུལ་ཟེར་མི་འདི་ར་འདི་ཨིན་ལགས། ལགས། ཏེ་ང་བཅས་དུས་ཅི་ད་ང་བཅས་ར་གི་འཁྲབ་སྟོན་པ་དང་དེ་ལས་གཞན་མི་འགོ་འདྲེན་པ་གི་འདི་ཚུ་ག་ར་གིས་རང་གི་འགན་ཁུར་འདི་ར་འབག་ལེགས་ཤོམ་སྦེ་འགྱོ་བའི་སྒང་ལས་འདི་བཟུམ་གྱི་ད་རེས་མིག་འཕྲུལ་བཟུམ་ཅིག་འདི་ཐོན་འོང་ཟེར་ར་མནོཝ་མས་ལགས། ལགས། དེ་མ་ཚད་རང་གི་འགན་ཁུར་འདི་ར་འབག་པའི་སྒང་ལས་རང་གི་ཞབས་ཁྲ་འདི་མ་པ་ལས་ར་ཕྱོགས་སྒྲིག་བཀལ་དོ་ལགས། ད་འདི་བཟུམ་གྱི་ཐད་ཁར་ལུ་འདི་རང་གི་འགན་ཁུར་འདི་ར་འབག་པའི་སྒང་ལས་གཅིག་ཁར་ཚོགས་ཏེ་འོང་མི་སྒང་ལས་མིག་འཕྲུལ་ཅིག་མི་ཐོན་ག་ཟེར་མནོ་སྟེ་ཨིན་ལགས། རྟེན་འབྲེལ་ཚོགས་ར་གཅིག་ཁར་འཛོམས་སྦེ་ལེགས་ཤོམ་སྦེ་ཚོགས་པའི་སྒང་ལས་འདི་རང་བཞིན་གྱིས་འབྱུང་འོང་ཟེར་མི་གི་ལོ་རྒྱུས་ཨིན་པས། ཏེ་ད་ནཱ་སྟོང་ཕྲག་30་དེ་ཅིག་གི་འཆར་གཞི་བརྩམས་ནཱ་འོང་མི་ཚུ་ར་ལོག་ད་སྤྲོ་བ་སྟོན་ནི་གི་ལས་རིམ་ལོགས་སུ་སྦེ་ར་འདུག། ཏེ་ནཱ་བྱོན་མ་ཚུགས་མི་འདི་ཚུ་ད་ལན་ཕྱི་ཁ་ལས་ཕར་བཞུགས་མི་ཚུ་གི་དོན་ལས་ཅིག་ལོགས་སུ་སྦེ་ཡོད་ག་ལགས། ག་དེ་སྦེ་ཡོད། ཡང་ཅིན་ལའིབ་སི་ཊི་རིམ་འབད་ནི་དང་འདི་ཚུ་གི། ཡོད་ལགས། ཏེ་འདི་ཚུ་ཡང་རོགས་ད་ག་ར་གཟིགས་ནི་གི་གནམ་མེད་ས་མེད་རེ་ཆེ་དང་སྨོན་ལམ་འདུག་པ་ལགས། ཨ་ནི་འབད་ནི་ང་བཅས་ཀྱིས་ནཱ་ལུ་ག་ཅི་འབད་མི་འདི་ག་ར་ལའིབ་སི་ཊི་རིམ་འབད་འོང་ཟེར་ཞུ་ནི་ཨིན་ལགས། ད་ལགས། འདི་ང་བཅས་ར་གི་ད་ལྟོ་ཅེ་ནལ་འདི་ག་ཅི་ཨིན་ན་ང་གིས་ད་ལྟོ་ནཱ་ཞུ་མི་ཚུགས་པས་ལགས། ལགས། ཏེ་མགྱོགས་པ་ར་ང་བཅས་ཀྱིས་ནངས་པ་དེ་ཅིག་ཁར་ར་སླབ་འོང་ལགས། ཅེ་ནལ་ག་འདི་ནང་ཐོན་འོང་ག་ལགས། ཕེསི་བུཀ་ཅེ་ནལ་ནང་འོང་ག་སྨོ་ལགས། ལགས། པེཇ་ག་འདི་ནང་འོང་ག་འདི་ཚུ་ང་བཅས་ག་ར་འདི་ང་བཅས་ར་ནེ་ཤ་ནཱལ་ཌེ་གི་ཕེསི་བུཀ་པེཇ་ཡོད་ཟེར་ཞུ་ནི་ཨིན་ལགས། ལགས། ནེ་ཤ་ནཱལ་ཌེ་གི་ཕེསི་བུཀ་པེཇ་ཡོད། ཨིནསི་ཊ་གརམ་ཡོད། ཊིཀ་ཊོཀ་ཡོད་སྨོ་ལགས། ལགས། འདི་ཚུ་ནང་ལུ་ག་ར་ཨ་ནི་ཨིན་ཕོར་མེ་ཤཱན་འདི་བྱིན་འོང་ཟེར་ཞུ་ནི་ཨིན་ལགས། ལགས་ལགས། ད་མི་འདི་བརྡ་བརྒྱུད་ནང་མེད་མི་འདི་ག་ཡང་མིན་འདུག། ཏེ་ག་དེ་སྦེ་གཟིགས་ཚུགས་ག། ནཱ་ཁྱིམ་ནང་བཞུགས་སྦེ་གཟིགས་ནི་འབད་བ་ཅིན་ད་དངོས་མཐོང་སྦེ་ཕུལ་ནི་གི་ལས་རིམ་ག་དེ་སྦེ་འདུག། ག་ཏེ་ལུ་ཕུལ་འོང་ག་འདི་ད་ནེ་ཤ་ནཱལ་ཌེ་ཨོཕ་བྷུ་ཊཱན་གི་ཕེསི་བུཀ་དང་ད་ལན་ཨིནསི་ཊ་གརམ་དང་ཊིཀ་ཊོཀ་དང་འདི་ཚུ་གི་པེཇ་ནང་གཟིགས་གནང་། ཏེ་དེ་ནང་ལུ་བརྡ་དོན་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ད་ཅི་ག་ཅི་འདུག་གོ་ཟེར་སླབ་པ་ཅིན་ད་རྒྱལ་ཡོངས་དུས་ཆེན་གྱི་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་འབྲུག་མི་ཚུ་ག་ར་གཅིག་ཁར་འཛོམས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་བརྩི་སྲུང་ཞུ་ནི་གི་ས་གོ་ཅིག་མས་པ་སྨོ་ལགས། ཏེ་ཨ་ནི་ནུབ་མོ་གི་ཀླུ་རྟེན་གྱི་ལས་རིམ་འདི་གིས་ཏེ་ག་དེ་སྦེ་དེ་ལུ་ག་དེ་སྦེ་ལྷན་ཐབས་འབད་ཚུགས་ག་ཟེར་མི་ཅིག་ལགས། ད་ང་བཅས་ཀྱི་ཉི་མ་གི་ལས་རིམ་འདི་ཧ་ལམ་ཆུ་ཚོད་8་དེ་ཅིག་ལས་འགོ་བཙུགསཔ་མས་སྨོ་ལགས། ཏེ་ཨ་ནི་འདི་ང་བཅས་ག་ར་གིས་མཁྱེན་ལགས། ག་དེ་སྦེ་འབདཝ་ཨིན་ན་ལགས་སྨོ་ལགས། ཏེ་འདི་ནང་ལུ་སང་ལང་དགོཔ་གཙོ་བོ་བཅུད་དོན་འདི་ར་ང་བཅས་ར་གི་མི་དབང་མངའ་བདག་རྒྱལ་པོའི་གི་གསུང་བཤད་འདི་མས་ལགས། ལགས། ཏེ་འདི་ཉན་ནི་གི་དོན་ལུ་མི་སེར་འདི་ཚུ་ག་ར་སང་ལངམ་ཨིན་ལགས། ལོ་ཨ་རྟག་ར་ལགས། ཏེ་འདི་གི་རྒྱབ་ལས་ང་བཅས་ར་གི་ལས་རིམ་ཨིན་མས་ལགས་སྨོ་ལགས། ལས་རིམ་ནང་ལུ་ཏེ་ང་བཅས་རང་ལུགས་ཀྱི་ལས་རིམ་འདི་ཚུ་ག་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཕྱི་རུ་གི་འདི་ད་གཙོ་བོ་ར་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ཕྱི་རུ་གི་འདི་ད་ཉི་མ་འདི་ད་ང་བཅས་ར་གི་སེམས་ཚོར་ཏེ་གི་སྦེ་ད་ཡ་ད་རྒྱལ་ཁབ་ལུ་དེ་སྦེ་འབད་ནི་ཨིན་ཟེར་ང་བཅས་ར་གི་མནོ་ཐངས་དང་སེམས་ཀྱི་ནང་ལས་ཨ་ནི་སྦེ་བསྐྱེད་དེ་འོངམ་མས་པ་ལགས། ཏེ་ཕྱི་རུ་གི་ཐད་ཁར་ལུ་ཏེ་ང་བཅས་ག་དེ་སྦེ་སྡོད་འོང་ཟེར་བ་ཅིན་ཕྱི་རུ་ལུ་འདི་ཡ་ད་ང་བཅས་ར་འབྲུག་མི་ག་ར་གཅིག་ཁར་འོང་དོ། སྤྲོ་བ་ཡང་སྟོན་དགོ། སྤྲོ་བ་གི་ཐོག་ལས་སྦེ་ར་ལཱ་ཡང་གཅིག་ཁར་སྦེ་འབད་དགོ། ག་ཅི་ར་འབད་ཚུགས་རུང་འབད་ཚུགས་ཟེར་མི་ཅིག་སྟོན་ནི་སྦེ་ཨིན་ལགས་ང་བཅས་ཀྱིས་ལགས། ཏེ་ང་བཅས་རྒྱལ་ཡོངས་དུས་ཆེན་ལུ་ད་ཨ་རྟག་ར་སྨོ་ལགས། ད་ང་བཅས་རའི་རྒྱལ་ཁབ་ལུ་འགན་ཁུར་འབག་ནི་རྐྱངམ་ཅིག་མེན་པར་སྤྲོ་བ་སྟོན་ཏེ་གིས་འགན་ཁུར་འབག་ཚུགས་ཟེར་སྟོན་ནི་ཅིག་ཨིན་ལགས་ང་བཅས་ཀྱིས་ལགས། ལགས་ལགས། ད་ལས་རིམ་འགོ་འདྲེན་འཐབ་མི་ཆོས་དབྱིངས་རྒྱ་མཚོ་ཁྱོད་ར་བཟུམ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་ས་ལངམ་མས་ལགས་ནུབ་མོ་གི་གླུ་སྟོན་གྱི་ལས་རིམ་འདི་གི་དོན་ལས། ད་དུས་ཅི་ཟེར་བའི་སྒང་ལས་ང་ལོ་བཞི་འགྱོ་ཡི་ལགས། ལགས་ལགས། ཕྱི་རུ་གི་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་ལགས། ཏེ་ལོ་ཨ་རྟག་ར་ད་ང་ར་གི་ཐད་ཁར་ལུ་ཞུ་སྟེ་འབད་བ་ཅིན་ལགས། ལོ་འདི་མཇུག་བསྡུཝ་ད་ལུ་ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་མཇུག་བསྡུ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨིན་ནི་འདི་འདི་གི་ཧེ་མ་ལུ་གནམ་མེད་ས་མེད་ང་བཅས་ར་ཕར་བཅའ་སྒྲིག་རྐྱབ་ནི་གི་དོན་ལུ་བཅའ་བསྡུ་འཐབ་གནམ་མེད་ས་མེད་འབད་འོང་ལགས། དེ་འབདཝ་ད་མཇུག་མཐའ་མཇུག་ལུ་ནཱ་ལུ་ཞབས་ཁྲ་འདི་སྟོན། མི་སེར་འདི་ཚུ་གིས་ག་ར་ཞབས་ཁྲ་གཅིག་ཁར་སྦེ་འཐེན། ཏེ་ང་ད་ཅི་ཞུ་མི་བཟུམ་སྦེ་ཨིན་ལགས། ཞབས་ཁྲ་འདི་ག་ར་མི་སེར་ཁོང་ར་གིས་གསན་མི་གི་ཞབས་ཁྲ་འབད་བའི་སྒང་ལས་མི་སེར་འདི་ཚུ་གིས་ཐད་རི་བ་རི་འཐེན་འོང་ལགས། ལགས། ཏེ་ད་མི་གཅིག་གཉིས་ཀྱིས་མེན་པར་མི་སྟོང་ཕྲག་ཁལ་གཅིག་སུམ་ཅུ་གིས་ཞབས་ཁྲ་གཅིག་འཐེནམ་ད་ལུ་འདི་སེམས་ར་མ་འདྲཝ་ཅིག་ར་བཏང་ནི་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་དུས་ཅི་ཡང་ཨ་ནི་ལུ་སང་ལང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མཇུག་ར་ཅིག་ད་ལས་རིམ་ནང་བྱོན་ཏེ་གཟིགས་ཏེ་འབད་རུང་འདྲ་ཁྱིམ་ནང་བཞུགས་ཏེ་དངོས་མཐོང་སྦེ་གཟིགས་ཏེ་འབད་རུང་འདྲ་དེ་ཚུ་གི་དོན་ལུ་ནཱ་གི་མེ་སེཇ་ཅིག་ཡོད་པ་ཅིན་ཨ་ནི་ཅིག་གསུང་གནང་ལགས། ལགས་ལགས། ད་ཁྱིམ་ནང་བཞུགས་ཏེ་ཡོད་མི་འདི་ཚུ་ལུ་ད་གཙོ་བོ་ར་ད་ཁོང་ནཱ་ལུ་ལྷོད་མ་ཚུགས་ཏེ་འབད་རུང་སྨོ་ལགས། ཏེ་སྐབས་དུས་ཚོད་ཀྱིས་མ་ཁོམ་སྨོ། ཏེ་སྐབས་ནཱ་ས་གོ་གིས་མ་བཏུབ་སྨོ། ཏེ་སྐབས་ནཱ་ར་མེད་སྨོ་ལཱ་གིས་སྦེ་འབད་རུང་དེ་འབད་རུང་ཨ་ནི་གཟིགསཔ་ད་ལུ་ད་ང་བཅས་སྨོན་ལམ་འདི་ག་ཅི་ཡོད་ཟེར་བ་ཅིན་ནཱ་ག་ཏེ་ར་འབྲུག་མི་ཨིན་མི་སྒང་ལས་རྒྱལ་ཁབ་ག་ཏེ་ར་ཡོད་རུང་ང་བཅས་འབྲུག་མི་འདི་གཅིག་ར་ཨིན། གཅིག་སྦེ་ང་བཅས་སེམས་མཐུན་ཏེ་འབད་བ་ཅིན་འདི་ང་བཅས་ཀྱིས་ག་ཅི་ར་འབད་རུང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ལས་རིམ་གཟིགས་བཞུགས་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་གི་དོན་ལས་ལཱ་ཚུ་གནམ་མེད་ས་མེད་ཕྱོགས་སྒྲིག་བཀལ་ཏེ་གནམ་མེད་ས་མེད་ཤུགས་བཏོན་ཏེ་འབད་བའི་ག་ར་འདུག། ཡོདཔ་ཅིག་བཅའ་སྒྲིག་ཧ་ལམ་གྲ་སྒྲིག་ཚུད་སོ་ནུག་ཟེར་ཞུ་ནི། ཏེ་ཉིན་མ་ནཱ་བརྩི་སྲུང་ཞུ། ནུབ་མོ་ལྕང་གླིང་ཐང་འབད་རུང་གླུ་སྟོན་གྱི་ལས་རིམ་སོ་སོ་སྦེ་ཕྱི་རུ་ཆུ་ཚོད་6ལས་འགོ་བཙུགས་ཏེ་གིས་སྦེ་ཕུལ་ནི་ཨིན་པས། ག་ར་ས་ལང་སྟེ་ཡོདཔ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་སྟབས་བདེ་ཐབས་ལུ་དམིགས་ཏེ་སྣུམ་འཁོར་དང་འབྲེལ་བའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཚེས་16གི་ཉིནམ་ལས་སྤྱི་ཚེས་17གྱི་ནུབ་ཕྱེད་ཚུན་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་དེ་མིན་སྣུམ་འཁོར་གཞན་མི་ག་ཅི་ར་འབད་རུང་ནོར་འཛིན་ལམ་དང་ལྕང་ལམ་ཕྱོགས་བརྒྱུད་ལམ་ཚུ་རྒྱུན་འགྲུལ་འཐབ་མི་བཅུག། སྤྱི་ཚེས་17གྱི་དྲོ་པ་ཆུ་ཚོད་12ལས་བཱས་ཀྱི་ཞབས་ཏོག་ཡོདཔ་ལས་རང་སོའི་སྣུམ་འཁོར་ཚུ་བཞག་ཞིནམ་ལས་ཞབས་ཏོག་འདི་ལག་ལེན་འཐབ་གནང་ཟེར་ཨིན་མས། བཱས་ཀྱི་ཞབས་ཏོག་ཚུ་ཡང་མུ་ཏིག་ཐང་སློབ་གྲྭའི་རྩེད་ཐང་ལས་སི་ཊི་མོལ་ཡུ་ཊཱན་ཚུན་དང་རྒྱལ་ཡོངས་ཚོགས་ཁང་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན། ཨར་སི་ཨེསི་སི་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན་དང་བ་བི་ས་དང་དེབ་སི་ལུང་ཏེ་ཕུག་ལས་ཝའི་ཨེཆ་ཨེསི་གི་སྣུམ་འཁོར་བཞག་ས་ཚུན་ཕུལ་ནི་ཨིན་མས། འབྲེལ་ཡོད་མི་ངོམ་ཚུ་གིས་རང་སོའི་སྣུམ་འཁོར་ཚུ་ཝའི་ཨེཆ་ཨེསི་ལུང་ཏེ་ཟམ་པ་བི་སི་ཊི་ཨེ་སྣུམ་འཁོར་བཞག་ས་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། དེ་བཟུམ་སྦེ་མཱལ་ཊི་ལེ་ཝེལ་ཀར་པར་ཀིང་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། མཇུག་ར་དུས་སྟོན་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་དང་སྣུམ་འཁོར་རྒྱུན་འགྲུལ་དང་འབྲེལ་བའི་སྐོར་སྟབས་མ་བདེཝ་མི་འབྱུང་ནི་གི་དོན་ལུ་སྤྱི་ཚེས་16ལས་18ཚུན་དོན་མེད་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་རྒྱལ་ཡོངས་དུས་ཆེན་117པ་བརྩི་སྲུང་ཞུ་ཐབས་ལུ་གསོལ་རས་ཀྱི་ལས་རིམ་སྒྲིག་སྟེ་ཡོད་ཟེར་ཨིན་མས། དེ་ཡང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་ནང་ལུ་དངུལ་99བཙུགས་ཏེ་རང་གི་ཁ་རྗེ་ཡོད་པ་ཅིན་མེག་བུག་ཨེར་M2 ཅིབ། ཨའི་ཕོན་13 120GB། སེམ་སུང་A52s 128 8GB འབད་མི་གསུམ། སེམ་སུང་A52s 128 6GB འབད་མི་གསུམ་མི་ངོམ་དྲུག་ལུ་དངུལ་རྐྱང་གསོལ་རས་སྟོང་ཕྲག་ལྔ་དང་ཌ་ཊ་777ཡོད་ཟེར་ཨིན་མས། ག་ར་གིས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། ཉིནམ་དེ་ཁར་བརྩི་སྲུང་ཞུ་བར་བྱོན་མི་ཚུ་གི་དོན་ལུ་འཛུལ་སྒོ་ཚུ་དྲོ་པ་ཆུ་ཚོད་2ལས་རྐྱངམ་ཅིག་སྒོ་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། འཛུལ་སྒོ་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་གླ་འཁོར་བཞག་ས་རྙིངམ་གི་ཉེ་འདབས་ལུ་ཡོད་པའི་ཡར་རྒྱས་པ་ལ་ཛ། ནུབ་དང་དབུས་ཕྱོགས་ཁ་ཐུག་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག། དེ་ལས་བྱང་ཁ་ཐུག་ ལས་ཨིན་པ་ཅིན་NPF བིལ་ཌིང་གི་སྒོ་ལམ་ཚུ་ཨིན་མས། དེ་མ་ཚད་དེ་ནང་ལུ་བྱོན་མི་ཚུ་གིས་འགྲུལ་འཕྲིན་མ་གཏོགས་མཚོན་ཆའི་རིགས་དང་པར་ཆས་ཀྱི་རིགས་འབག་མི་ཆོག་ནི་དང་ཆང་དྲངས་ཏེ་ཡོད་པ་ཅིན་ནང་ན་ལུ་འགྱོ་མི་བཅུག་ཟེར་ཨིན་མས། མི་ངོམ་ཚུ་གིས་ནང་ན་འཛུལ་ནི་གི་དོན་ལུ་བྷུ་ཊཱན་ཨེཔ་དང་QR code གི་ཐོག་ལས་ངེས་པར་དུ་ཐོ་བཀོད་འབད་དགོཔ་དང་དེ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་ལྕང་གླིང་མི་ཐང་གི་སྡོད་ས་ཚུ་གང་ཚར་བ་ཅིན་ཆུ་ཚོད་འཁོར་ལོ་ཀ་ཆེན་ནང་ལུ་བཞག་ནི་དང་དེ་ནང་ལུ་ཡང་QR code ཐོ་བཀོད་ཀྱི་ཞབས་ཏོག་ཡོད་ཟེར་ཨིན་མས། ཁྱབ་བསྒྲགས་འདི་ཡང་འབྲེལ་ཡོད་མི་སེར་ཡོངས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་དམིགས་ཏེ་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨོ་རོང་རྒེད་འོག་གུ་གླིང་བསམ་གཏན་ཆོས་གླིང་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་དེ་རང་ཟླ་10པའི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་དེ་ལས་བླམ་དངོས་གྲུབ་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་འགོ་འདྲེན་འཐབ་མི་ཚུ་གིས་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས། Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. Audit report calls for need to address issue of wasteful expenditures in government and public agencies. 117th National Day to honor unsung heroes with first ever civil parade. And Jigme Singye Wangchuck School of Law wins this year's National Day Quiz Competition. And now the details. The Royal Audit Authority over the years has reported several instances of wasteful expenditures in government and public agencies. According to the latest annual audit report, such circumstances arise when investment proposals are made without properly assessing their requirements, uses and feasibility. Wasteful expenditures are inefficient use of public resources resulting from unnecessary and careless spending that brings no value or economic benefit in return for the investment made. It is due to weaknesses in planning, budget controls, and risk management, which need to be strengthened across agencies. The report highlighted some of the cases. The National Referral Hospital overlooked important aspects of need analysis and feasibility studies in the installation of radiotherapy services costing nearly 118 million ngultrum, leading to the non-utilization of equipment. The State Mining Corporation in Samtse had a case of underutilization of coal washery installed at a cost of some 40 million in Samdrup Choling. The coal washery remained non-operational despite significant investment made in its acquisition. The zero energy cold store structures constructed by the National Post Harvest Center for some 12 million ngultrum is lying idle, leading to wasteful expenditure due to insufficient feasibility studies and lack of diligence in making investment decisions. The Gomdar Gewog administration constructed a new office building at a cost of 12 million ngultrum at Khoyar. The new office was underutilized due to conflicts amongst various communities and local leaders with respect to the location of new office building. It was not used for about 7 months. A crematorium constructed by the Dzongkhag administration in Trongsa at a cost of nearly 5 million ngultrum was later converted to a roadside amenity by incurring an additional cost of about 4 million ngultrum. The crematorium was never used by the public amply, indicating construction preceding the public consultation for the location, thereby leading to wasteful expenditure. And finally, despite having an existing road leading to Oil Lyngbi, the Goshing Gewog administration incurred wasteful expenditure of some 1 million ngultrum in constructing another farm road starting from Surphang to Oil Lyngbi, justifying reduction in distance. However, the new road was not pliable due to want of a bridge over the river. The authority recommended the government to strengthen the practice of needs assessments, carefully review proposals and budgets, and improve monitoring of project implementation. This is Sonam Yuden for BBS News. Bhutan will celebrate the much-awaited National Day on Tuesday. It is an occasion to come together as one and celebrate. However, what truly captivates the hearts of the people is the royal address by His Majesty the King. It resonates deeply with individuals, offering profound meaning and inspiration. Thousands at home and abroad listen to the royal address every year. This footage is from last year. The excitement is evident in the crowd at the Changlimithang Stadium. His Majesty the King announced the establishment of the Gelephu Mindfulness City. In 2019, His Majesty announced the Gyalsung or the National Service Program for the youth. For many Bhutanese, His Majesty the King's National Day address is more than just a speech. There is something temporal about His Majesty's address. But more importantly, there is something transcendental in His Majesty's royal address to the nation. It begins in time, but also goes beyond time. From a young age, I've always looked forward to His Majesty the King's address on National Day. It serves a valuable advice for all of us. ད་གཙོ་བོ་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད། To me, it is a valuable direction that lights the path to the future. His Majesty's advice and guidance hold great importance in my life. གནང་མི་གི་ཏེ་བསླབ་བྱ་ནོར་བུ་དང་འདྲཝ་ཅིག་སྦེ་ཚོར་དོ་ཟེར་ཞུ་ནི་ལགས། We may be from different sectors, but His Majesty's speech is like the roadmap. To each individual civil servant, we look upon his words and decode and interpret how it is going to be relevant in our own fields. His Majesty's royal address continues to be the heart of National Day celebrations, uniting the nation with its timeless wisdom, inspiration, and vision for future. This is Sonam Yuden for BBS News. Bhutan loses acres of forest and countless wildlife to devastating forest fires each year. To address this, the Tsirang Forest Division organized a three-day door-to-door advocacy and awareness campaign in four gewogs. The campaign focused on educating people about how forest fires impact livelihoods and what step they can take to prevent them. The initiative also served as a preparatory activity for the National Day celebrations, promoting community responsibility and environment protection. Forest officials of 11 teams visited forest fire-prone areas in Sergithang, Tsirang Toi, Tsolingkhar and Rangthangling gewogs. The gewogs are located in chir pine zones and considered high-risk areas for forest fire. Officials informed residents about the peak forest fire season, which starts from December to March every year. They shared preventive measures to reduce the risk. The preventive measures include avoiding burning debris during the peak forest fire season and extreme dry weather, regular checks for electrical appliances, and monitoring children to prevent mishandling of matchsticks or lighters, among others. Now the time has also arrived with upcoming winter season where the forest fire risk is very high, and even the school children are also will be on leave and will be at their home. So during this time, the forest fire season is very severe. The awareness program covered 400 households. Residents said it served as a reminder to remain cautious and avoid negligence. I always seek prior permission from forestry officials before burning debris around my house. I also urge everyone to dispose their cigarette butts to prevent forest fires. Forest officials' advice to burn debris early in the morning or late in the evening is a good reminder. My house is near the highway and I see commuter throwing cigarette butts. This could lead to forest fire, putting my house at risk. The awareness program is very informative as they shared insights which we were not aware of. मान्छेहरूले मैलाहरू जलाउँछ, कतिजना प्राय खानाहरू पकाउँछ, त्यहाँबाट आगो लाग्ने चान्सेस कतिजना। In rural areas, we frequently burn debris and cook meals using fire, and some people, they smoke. So these things may cause forest fire. So the door-to-door awareness campaign on forest fire prevention will be very useful for us. आएर ओरेर हामीलाई सबै कतिपय आगोको विषयमा भन्दाखेरि चाहिँ हामीलाई एउटा राम्रो We can know the environment and the situation around their households. So we can give awareness accordingly and make them prepare to prevent forest fire. Forest officials said that forest fire cases have reduced over the years in the district due to intensified forest fire prevention awareness. They added that continued preventive measures like this will further reduce the risk of forest fires in the district. For Pema Tshewang in Tsirang, this is Sherab Dorji, BBS News. Bhutan's 117th National Day celebration will mark a historic first with the introduction of a civil parade to honor the nation's unsung heroes. The parade will recognize 63 roadside workers, firefighters, social workers, telecom and space workers, and honesty teams, acknowledging their silent yet significant contributions to nation building. One of them is Panchaman Dunjin, a roadside worker in Thimphu. He has been working for 16 years and still continues to maintain public infrastructure. Pancha spends 8 hours cleaning drains and roads daily. 11 other roadside workers will join Pancha in representing the national workforce team at the event. I have been working with deep passion and unwavering dedication to my king and country. Being recognized now reminds me that living with purpose and commitment brings rewards. I'll continue to work even harder and remain ever grateful to His Majesty. Similarly, Dedrim Tshewang Dorji, a firefighter for over 16 years, will join the celebration. Despite the challenges of his demanding profession, Tshewang's passion and sense of duty have never weakened. 30 more firefighters will attend the celebration. I've joined this service with a promise to save people and their belongings. Although there are challenges, I have never thought of giving up. I'll continue to serve with more dedication. A group of selfless individuals is another group of heroes worth the recognition, representing Mermaid School. The team supported 1,300 students in 97 schools since 2015 with financial help. They spent close to 2 million ngultrum. With the belief to empower and nurture young minds in need, the team continues to help make the lives of students better. Three of them will represent the team on the National Day. We will continue to support students to the best of our abilities. Through the Mermaid School initiative, we remain committed to serving His Majesty and our country. Behind Bhutan's technological advancements in internet connectivity, weather forecasting and satellite development is the Division of Telecom and Space. The team has achieved significant milestones, including launching Bhutan's first satellite, Bhutan 1, and the India-Bhutan satellite. ང་བཅས་ཀྱིས་གནམ་སྟོང་རིག་པ་གི་ཐོག་ལས་འབད་དེ་རྒྱལ་ཁབ་ We are doing our best through space and telecom works to contribute to the nation building. We will continue to work with loyalty and dedication in our hearts. གི་ཐོག་ལས་སྦེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Finally, Rinchen Namgay exemplifies honesty and integrity, having returned more than 100,000 rupees, three Indian passports, and other lost belongings. He embodies the values of good deeds and compassion. དེ་བཟུམ་གྱི་ངོས་འཛིན་མཐོང་སོང་མནོ་སྟེ་གིས་སྦེ་རེ་བ་བསྐྱེད་དེ་གིས་སྦེ་རྩ་དང་པོ་ལས་ཏེ་ལུ་དེ་ཡང་སྤྲོད་སྤྲོདཔ་མེན་ཟེར་ཞུ་ནི་སྦེ་ཨིན། I never expected to be recognized for returning the money and belongings. The owner was an Indian, and I could not imagine how distressed he would be to lose them. I'll continue to do the right thing in the future as well. དུས་ཚོད་ལས་ར་ཏེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་སྦེ། This year's National Day not only celebrates Bhutan's unity and harmony, but also shines a light on the extraordinary contributions of ordinary citizens. Namgay Dem, BBS News. Thousands of Bhutanese live in Perth. It is heartening to see more youth recognizing the importance of historic days and showing a strong commitment to preserving Bhutan's cultural values and traditions. As preparations gear up for the 117th National Day celebrations, 20 out of the 30 planned cultural programs will be performed by youth groups, reflecting a deep connection to their roots. Former BBS employee Dicki Chhoden Dorji sent in this report from Perth, Australia. 16-year-old Tshering Pida has been in Perth for the last 5 years, and her heart beats to the rhythm of Bhutan's rich cultural heritage. Wearing kira and perfecting traditional dances, she says she feels a strong connection to her homeland despite living thousands of miles away. Tshering believes it is her responsibility to teach young Bhutanese in Perth about the importance of historic days and cultural values and traditions. ང་འདི་ཧེ་མ་བྷུ་ཊཱན་ནང་སྐྱེས་ནི་གིས་ང་ཨ་ཙི་རེ་རིས་པོན་སི་བཱལ་བཟུམ་སྦེ་ར་ཚོར་མས་ལགས། ང་ཏེ་ང་ལས་ཆུང་ཀུ་འདི་ཚུ་ནཱ་སྐྱེས་མི་འདི་ཚུ། We dance and take interest in our cultural and traditional dances, as I feel responsible to pass this on to the many others who are born here. When we dance at functions and events, they take interest, and I hope they continue what we do and pass on to younger generations in the future. ཁོང་འདི་ཚུ་གིས་ང་བཅས་ལུ་བལྟ་སྟེ་ང་ཁོང་སྦོམ་འགྱོ་ད་ཁོང་གིས་ཡང་ཨ་ལུ་ཆུང་ཀུ་ཚུ་ཁོང་ལུ་བལྟ་སྦེ་ཨ་ནི་སྦེ་འགྱོ་བཅུག་ནི་གི་དོན་ལས་སྦེ་ཨིན་ཟེར་ནི་ཡ། For the adults, their efforts aim to inspire young ones like Tshering Pida to carry forward the country's culture and traditions. ང་བཅས་ན་གཞོན་ཚུ་གི་དོན་ལུ་རྒྱལ་ཡོངས་དུས་ཆེན་ཟེར་མི་འདི་ག་དེམ་ཅིག་ཁག་ཆེཝ་ཨིན་ན། We are readying for the National Day. We need to teach our youth the significance of such an important day for Bhutan, and it is also an opportunity to share our traditional values and culture. ཡོད་སྨ་རེ་ཟེར་བའི་གི་གོ་བརྡ་ཅིག་སྤེལ་ཚུགས་པས་ལགས། Many Bhutanese youth in Perth are taking an interest in traditional songs and dances for the upcoming National Day celebrations. I'm beyond excited for the National Day, upcoming National Day, 'cause that's where, like, most Bhutanese people, we, like, come together as a group and then celebrate it. I'm gonna be performing with my friends a day, like, a piece we choreographed together, and it is made with all of our hard work. The Association of Bhutanese in Perth will be organizing celebrations with a series of cultural events and programs to bring the community together. This year also marks the 10th anniversary of the establishment of the association. མ་འོངས་པ་ནང་ང་བཅས་ར་གི་ན་གཞོན་ཆ་ཁྱབ་ང་བཅས་རྒྱལ་ཁབ་ཀྱི་ཏེ་རྒྱུ་ནོར་ངོ་མ་ཨིན་ཟེར་སླབ་སྟེ་སྦེ་ང་བཅས་ར་གི་ཏེ་ད་ང་བཅས་ཀྱི་ན་གཞོན་ཆ་ཁྱབ། Our youth are our country's future. What we can give them as the best gift is to teach our country's unique culture and traditions. Most show interest in our events, and I heard many young groups are also performing at the National Day. It is so good to see the youth understand their parents' concerns and participate in our traditional dances. ལང་མི་འདི་ད་ང་བཅས་ན་གཞོན་ཆ་ཁྱབ་ཀྱིས་འབད་འབད་རུང་ཕ་མ་གི་ཚ་གྱང་ལང་མི་འདི་ཁོང་གིས་ཧ་གོ་སྦེ། With vibrant celebrations and heartfelt connections, Bhutanese youth in Perth are proving that cultural roots can thrive no matter the distance from home. For Dicki Chhoden Dorji in Perth, this is Sherab Dorji, BBS News. Over 5,000 devotees from across Sarpang and nearby district attended the Sarpang Moenlam Chenmo, which concluded today. The Tsulha Lopen of the Zhung Dratsa led the five-day prayer ceremony, accompanied by over 100 monks from Sarpang Rabdey and nearby monasteries. The annual Moenlam Chenmo, which began in 2005, is dedicated to the well-being of His Majesty the King, the country and the people. The Bazur Vegetable Group in Samdrup Jongkhar's Gomdar Gewog has started cultivating oyster mushrooms to increase their income. The group is already known for vegetable farming in the Gewog. They invested over 100,000 ngultrum to set up a dedicated facility. This initiative aims to boost their earnings and expand their market reach. 10 members of the Bazur Vegetable Group supply vegetables worth 25,000 ngultrum to Bazur Primary School every month. However, during school vacations, the group faces challenges as the market becomes flooded with vegetables from other farmers. To address this, the group decided to diversify their products. They hired a private expert from Samsara Farming to train them in oyster mushroom cultivation and management. After supplying vegetables to Bazur Primary School, the market became flooded with the same produce, making it difficult to sell the remaining stock. So we decided to venture into oyster mushroom cultivation, as only a few are doing it in Samdrup Jongkhar. We are cultivating mushrooms to boost our income. At the same time, we will also be providing nutritious food, as mushrooms are more nutritious than other vegetables. I think mushrooms are more profitable compared to vegetables. While vegetable prices are lower, mushrooms can be sold for 200 to 300 ngultrum per kilogram. We supply vegetables to schools, which helps with the expenses of our school-going children. While we did not face much difficulty selling vegetables, we believe mushrooms will be more profitable as not many villagers are doing this. The Bazur Vegetable Group is preparing for their first oyster mushroom harvest next month. And this decision shows the importance of innovation and adaptability in farming. For Kinley Wangchuk in Samdrup Jongkhar, Namgay Dem, BBS News. The Jigme Singye Wangchuck School of Law in Paro won the annual National Day quiz competition. The Samtse College of Education came second. The Bhutan Broadcasting Service organized the two-day event as part of the 117th National Day celebrations. 11 colleges, including 10 from the Royal University of Bhutan, participated in the quiz, which covered topics such as Bhutanese history, culture, current affairs, politics, governance, and general knowledge. A look at our main stories once again. Audit report calls for need to address issue of wasteful expenditures in government and public agencies. 117th National Day to honor unsung heroes with first ever civil parade. And Jigme Singye Wangchuck School of Law wins this year's National Day quiz competition. In the weather forecast from the NCHM, sunny to partly cloudy weather is expected over the country during the next 3 days. Gusty wind is likely over a few places in the northern and western parts of the country during the same period. And that's all from the newsroom. For news and updates, visit bbs.bt or follow us on our social media. Thank you for joining us. Hello everyone, we are preparing for the National Day Concert 2024. Last year we had an amazing one, I'm sure you all remember. But this year when you come for the National Day Concert, there are two things that you should remember. First is the National Day app. So even if you are attending the day program in the Changlimithang Stadium, please make sure to register in the app. And even for the evening concert, please make sure you register through the app. The second thing that we should be mindful about is the gates are going to be open at 3 p.m. for everyone to enter smoothly. And this year, the exciting thing about the concert is everybody is getting a wristband, an LED wristband each. So when you enter the gate, you'll be handed a wristband each. And when you exit as well, that time the boxes will be kept there where you just need to drop the wristbands. Thank you. Bhutan is blessed with natural beauty that takes our breath away. Bhutan is not only a leader in happiness, but also in environmental sustainability. As the only carbon negative country in the world, Bhutan is paving a way for a green future. This National Day, let us celebrate this land that we call home, and also pledge to protect our home, the Kingdom of the Thunder Dragon. Stay tuned as we count down to December 17th. 2 days to go. On the auspicious occasion of the 117th National Day, the family of Karma Lekshey Ling Foundation in Paro joins the nation in offering heartfelt prayers for lasting peace, prosperity, and happiness in the kingdom. On this significant moment of celebration, they reaffirm their unwavering loyalty, integrity, and commitment to serving the Dza Wa Sum with renewed zeal and dedication. May the Kingdom of Bhutan continue to thrive under the benevolent guidance of our beloved Druk Gyalpo. The management and employees of Chukha Ferro Alloys Private Limited, Chukha Construction Private Limited, Chukha Mineral Water Private Limited, and Chukha Feeds Private Limited join the entire nation in celebrating the joyous occasion of the 117th National Day of the Kingdom of Bhutan. On this momentous day, they offer heartfelt prayers for the continued peace, prosperity, and well-being of the kingdom, seeking blessings for its enduring stability and growth. They also reaffirm their steadfast commitment to supporting and advancing the goal of gross national happiness, ensuring a bright and sustainable future for all citizens. With renewed dedication, the management and employees rededicate themselves to serving the Dza Wa Sum, upholding the values of loyalty, integrity, and devotion, and contributing to the nation's progress with unwavering commitment for generations to come. To celebrate the most important day in the history of Bhutan, a day that gave birth to a unified nation on crowning of Bhutan's first monarch, has ushered in a period of unity, prosperity, and peace in the country. On this occasion, the Dungsam Cement Corporation Limited expressed their deep gratitude to the monarchs of the Drugyel for sacrificing their lives for the security and sovereignty of the nation and its people. On this most important day in the history of Bhutan, 17th of December 1907 gave birth to a unified nation. The crowning of Bhutan's first king ushered a period of unity, peace, and prosperity in the country. The country's sovereignty, independence, economic development, and people's welfare ranked foremost during the period of Wangchuck Dynasty. On this blissful moment of the National Day, Gup Sonam Drukpa, Vice President of BIFA, Samdrup Jongkhar Chapter, the Chairman of SD Eastern Bhutan Ferrosilicon Company, Serja Beverage Company, Cryogenic Oxygen Company in Samdrup Jongkhar, and the member joins the nation to pay their tribute to the Golden Throne. Furthermore, they pledge to serve the Dza Wa Sum with unwavering faith and loyalty for perpetuity. On this joyous occasion of 117th National Day, the Jamkhar Dodui Ling Monastery in Trashiyangtse joins the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity, and commitment to serve the Dza Wa Sum with renewed zeal and energy. The Thimphu Thromde joins the nation in celebrating the 117th National Day. They express their heartfelt gratitude to the visionary Wangchuck Dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyel Wangchuck. The Thromde reaffirms its steadfast loyalty to the Tsawa Sum and renews its commitment to serve for all the time to come. On the joyous occasion of National Day, the management and staff of Tashi Beverage Limited, Coca-Cola, joined the nation in celebrating 117 years of our monarchy's selfless contributions to Bhutan. They offer their humble tribute to the great monarchs and visionary leaders of the Wangchuck Dynasty. May the people of Bhutan continue to be blessed under the reign of His Majesty Jigme Khesar Namgyel Wangchuck. On this special day, they renew their pledge to serve the Tsawa Sum with unwavering dedication, upholding the values of Lingha Yesum, Thadamsi, and Lhe Jumdre. On the joyous occasion of our National Day, the Bhutan Telecom joins the nation in honoring our rich heritage and bright future. The Bhutan Telecom is proud to be a part of this beautiful country and to serve their valued customers. Kuzuzangpo, you're watching Bhutan This Week, our weekly news magazine program with me, Kichu. Our top stories this week. His Majesty the King graces closing of second session of fourth Parliament. Pass percentage of civil service exams increases by over 6%. And Changlimithang Stadium almost all set to host 117th National Day celebrations. His Majesty the King graced the closing ceremony of the second session of the fourth Parliament on Wednesday. During the closing ceremony, members commended His Majesty's visionary leadership and for initiatives such as the Gelephu Mindfulness City and the Gyalsung National Service Program. Members of the royal family and international delegates were also present during the closing ceremony. Members expressed their appreciation and gratitude to His Majesty the King and talked about collective responsibility in realizing the vision of Gelephu Mindfulness City. They also reflected on how platforms such as the Bhutan Innovation Forum have deepened people's understanding of the vision of GMC. ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར། Every Bhutanese has a responsibility to realize His Majesty's vision of the Gelephu Mindfulness City. We must unite and work diligently. This means executing our assigned responsibilities with precision and without error. ལོགས་སུ་ཅིག་ག་ནི་ཡང་མེད། སྤ་རོ་དུང་དཀར་རྫོང་ནང་སྦེ་ The Bhutan Innovation Forum at Dungkar Dzong in Paro allowed us to grasp His Majesty's vision for the Gelephu Mindfulness City. I am deeply grateful to His Majesty for guiding us on how GNH, Buddhism, and sustainable solutions will converge in this transformative initiative. ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། They also talked about the success of the Gyalsung National Service Program. They applauded its transformative impact on the youth and the promising potential it holds for shaping a stronger, more capable future generation. མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི། Since its commencement on the 5th of September with the establishment of four Gyalsung academies, the program has equipped our youth with essential skills, physical strength, and competence. This assures us that the future of our nation is in capable hands. རང་བཞིན་གྱིས་ར་ མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚད་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེ། Over the past 3 months, Gyaltsubs have undergone rigorous training in basic military skills, national education, etiquette, leadership development, and life skills. They have emerged as well-prepared and transformed individuals, ready and committed to serve the རྩ་བ་གསུམ། ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། The second session of the fourth Parliament passed the Cattle Tax Exemption Bill. The National Assembly Amendment Bill and the Marriage Amendment Bill were submitted for redeliberation in the joint sitting. Meanwhile, deliberations on the Parliamentary Entitlements Amendment Bill 2024 have been deferred to the summer session. Reports such as the Anti-Corruption Commission's annual report and recommendations from the Good Governance Committee were discussed, alongside five follow-up reports and the Royal Audit Authority's report. The session concluded with the offering of Tashi Moenlam. For Karma Samten Wangda, this is Kipchu for BBS News. His Majesty the King and Her Majesty the Gyaltsuen were in New Delhi on a two-day official visit to India. Their Majesties arrived in the national capital of India on 5th December. His Majesty met with Indian Prime Minister Modi earlier that day. His Majesty the King met with India's Prime Minister Narendra Modi at his residence in Delhi this morning. The Prime Minister hosted lunch for Their Majesties at his official residence in Lok Kalyan Marg. His Majesty is on a two-day official visit to India, accompanied by Her Majesty the Gyaltsuen and senior government officials. Upon arrival, Their Majesties were received at the airport by India's External Affairs Minister S. Jaishankar. In the afternoon, the External Affairs Minister called on His Majesty the King. The National Security Advisor of India, Ajit Doval, also received an audience with His Majesty. The official visit is in line with the regular high-level exchanges between Bhutan and India and serves to further strengthen the exceptional and strong ties of friendship and cooperation between the two countries. Phup Kem for BBS News. While en route to Bhutan from Delhi, His Majesty the King stopped over in Kathmandu and visited the Swayambhu and Boudha Stupas. Swayambhu, perched atop a hillock in the Kathmandu Valley, is one of the most ancient religious sites in Nepal. Known as the Monkey Temple due to the resident monkeys, it holds immense historical and spiritual significance. Legends tell of its spontaneous emergence from a lotus that bloomed in the primordial lake that once filled the valley, symbolizing the awakening of wisdom. Boudha, situated in the heart of Kathmandu, is a towering stupa with deep spiritual resonance. It is believed to have connections to Guru Rinpoche in one of his previous lives and is revered as a Jangchub Choeten or an enlightened stupa. It is considered to be a source of peace and illumination, spreading harmony to the world. His Majesty the King offered prayers at both the sites. His Majesty was warmly welcomed to Nepal on the visit, with Nepal's Foreign Minister Arzu Rana Deuba receiving His Majesty the King at Tribhuvan International Airport. Phup Kem for BBS News. His Holiness the Je Khenpo is presiding over a 10-day Vajra Guru Thongdrub at Autsho in Lhuentse, which started on Tuesday. According to the principal of Autsho Namdroling Gyaltsuen Dratshang, the ceremony is being held to avert pandemics, wars and other disasters, predicted by Guru Rinpoche to occur in the year of the dog. More than 400 monks and devotees are attending it. Now, the Royal Civil Service Commission, or RCSC, has recorded an increase of over 6% in this year's civil service exams as compared to that of last year. According to the RCSC, more than 78% of the graduates who sat for the main exams scored more than 50%, which is the minimum qualifying mark. This year also recorded the highest number of registered graduates in the past 5 years. The RCSC announced the results last week. A total of 2,195 graduates achieved qualifying marks in the main exams of the Bhutan Civil Service Examination. In the Administrative Services category, Kinga Lhazom from the Royal Thimphu College topped the category with 67.76%. It was a very great achievement for myself, and I felt very happy seeing my result. And I feel so grateful to all my teachers, my family, friends, and individuals who have supported me. Cheki Yangden from Gedu College of Business Studies scored the highest with 65.64% in the Finance Services category. Securing 68.35%, Wangchu Dema from Chandigarh University in India topped the Postgraduate Diploma in Education, PGDE, category. Likewise, Pasang Dem from Paro College of Education stood as the top scorer in the B.Ed category with 73.30%. In the Dzongkha category, Phup Namgay, a graduate of Tango Buddhist College, topped the list with 84.72%. In the technical MBBS category, Pema Dechen from Rajshahi Medical University in Bangladesh achieved the highest score of 78.18%. Phuntsho Tenzin from the College of Natural Resources led the technical bioscience category with 79.66%. Pema Selden from Amity Institute of Geoinformatics and Remote Sensing in India topped the technical engineering and statistics category with 78.88%. Similarly, in the technical allied health and medical services category, Mani Dem from Khesar Gyalpo University of Medical Sciences of Bhutan achieved the highest score of 80.66%. And in the technical ICT category, Tshering Pem from Vellore Institute of Technological in India secured the top position with 80.51%. Finally, in the common examination for law graduates category, Kinga Ninzar Lhazom from Jigme Singye Wangchuck School of Law topped the category with 72.60%. I'm deeply humbled by the achievement that I have been accorded with, and the success wasn't mine alone. Of course, there have been a lot of people behind this journey that I'd like to thank. More than 2,800 graduates appeared for the Bhutan Civil Service Examinations main exams this year. The RCSC has announced more than 1,140 available vacancies in the civil service this year. Appointments of the new recruits are expected to begin from January next year. With the camera person Sonam Topge, this is Sonam Yuden for BBS News. The Royal Audit Authority, RAA, reported irregularities worth almost 4 billion ngultrum in the financial year 2023 to 2024. This is an increase of nearly a billion ngultrum compared to the previous financial year. This is according to the authority's latest annual report, which was launched on Wednesday. However, the overall trend over the past 4 years shows that the trend of irregularities has been reducing. The audit findings reported irregularities under three categories that are fraud and corruption, non-compliance to laws, rules and regulations, and shortfalls, lapses and deficiencies. Fraud and corruption cases accounted for over 15 million ngultrum, while more than 2.2 billion ngultrum was attributed to non-compliance with laws, rules and regulations. Additionally, over 1.7 billion ngultrum of irregularities were reported from shortfalls, lapses and deficiencies. Pemagatshel District Administration had the highest irregularities under the fraud and corruption category, with over 4.7 million ngultrum making up around 30% of the total fraud and corruption irregularities. Samtse District Administration followed, with irregularities amounting to a little over 3.8 million ngultrum, which accounts for around 25%. The non-compliance with laws, rules and regulations category saw the highest irregularities by the Department of Infrastructure Development under the Ministry of Infrastructure and Transport, accounting to roughly 344 million ngultrum. This is over 15% of the total irregularities in the category. The State Trading Corporation of Bhutan followed closely with around 328 million ngultrum, accounting to 14%. At over 31%, Punatsangchhu 2 hydroelectric project saw the highest shortfalls, lapses and deficiencies, amounting to over 551 million ngultrum. It was followed by the State Mining Corporation Limited with almost 497 million ngultrum, making up almost 28% of shortfalls, lapses and deficiencies. During the year, the RAA recovered over 405 million ngultrum through the audits carried out. The report reveals that the authority resolved 91% of the total outstanding audit observations, amounting to 7,741 cases, covering financial years from 2010 to 2023. The annual audit report 2023 to 2024 has been compiled based on 525 audit reports issued between July last year and June this year. With additional information from Tashi Dekar, this is Sonam Yuden for BBS News. Now, billionaire Elon Musk's Starlink satellite internet service, known for delivering high-speed internet globally, especially in remote and underserved areas, is now licensed to operate in Bhutan. The Bhutan Infocomm and Media Authority, BIMA, granted an internet service provider license to Starlink Services Private Limited, an FDI company, to offer satellite-based internet in the country last week. Starlink's entry into Bhutan's internet market is expected to ease the burden of high internet costs currently imposed by existing providers. According to a notification from BIMA, Starlink has introduced various plans tailored to households, businesses, and high-demand users. For residential users, Starlink offers unlimited data with download speeds of up to 110 Mbps for a monthly fee of 4,200 ngultrum. In comparison, Bhutan Telecom and TashiCell provide leased line services at around 4,000 ngultrum, but with speeds capped at just 8 Mbps. A more affordable residential light option is also available for 3,000 ngultrum per month, offering similar speeds with slightly reduced performance. However, other plans such as priority plans for businesses, governments and institutions, the Roam plan for users on the move, and the mobile priority plan for high demand users have data limits. Speeds for these plans range from 5 Mbps to 220 Mbps, with prices between 4,200 ngultrum and over 400,000 ngultrum per month, depending on data usage. In contrast, Bhutan Telecom and TashiCell offer unlimited internet at speeds of 100 Mbps for approximately 50,000 ngultrum per month. BIMA, in an email response, said that Starlink's approved tariffs in Bhutan are comparably lower than its global prices. Meanwhile, interested users must purchase a Starlink kit to access the service. According to BIMA's notification, the kits come in three options, with the lowest priced mini kit costing 17,000 ngultrum. BIMA said that Starlink services will be available across the entire country, enabling even remote and underserved areas to access the internet, regardless of availability of terrestrial networks. The authority further added that Starlink's entry could improve the overall quality of services and foster great competition in the market. BIMA hopes that this development would encourage existing internet service providers to become more innovative and competitive. However, Starlink's internet service will not directly support cellular connectivity, meaning users will not be able to connect mobile devices to Starlink satellites for mobile network services. Sherab Dorji, BBS News. Bitdeer, a Singapore-based blockchain and high-performance computing company, said that its 500 megawatt Bitcoin mining facility at Jigmeling in Sarpang will be fully operational by mid to late next year. The company, listed on the Nasdaq Stock Exchange, operates data centers in the United States, Norway, and Bhutan. Bitdeer and Druk Holding and Investments, DHI, entered into a strategic partnership last year to establish an environmentally sustainable, carbon-free digital asset mining operation in Bhutan. The 500 megawatt Bitcoin mining facility in Jigmeling forms part of Bitdeer's planned foreign direct investment in the country, initially announced with a target capacity of 600 megawatts. The remaining 100 megawatt facility in Gedu has been operational since August last year. In an email response, Bitdeer said that civil works at the Jigmeling site are complete, with construction of transformer and container foundations currently underway. The company added that the installation of transformers and electrical equipment will be executed in two phases, expected to conclude by mid next year. Bitdeer currently mines Bitcoin from its six data centers in the United States, Norway, and Bhutan. Seven more facilities are in the pipeline, including the Jigmeling site. Although the company declined to disclose production figures from its Gedu facility, it revealed that it mined 150 Bitcoins in November, worth approximately 15 million US dollars at today's price. Despite Jigmeling being poised to become one of Bitdeer's largest Bitcoin mining facilities, the company said that projecting its output is challenging due to the dynamic nature of Bitcoin mining, which depends on network conditions and operational factors. The Jigmeling mine will be fully powered by Bhutan's hydropower dams, ensuring carbon-free energy source. Regarding the partnership's goal to establish a fund of up to 500 million US dollars, Bitdeer said that engagement with investors is ongoing, with discussions exploring various funding structures. When asked about employment generated through the projects in Bhutan under the DHI partnership, Bitdeer said that specific numbers are confidential. Sherab Dorji, BBS News. Now we are only a few days away from the National Day, the nationwide celebration of unity, statehood and patriotism. Preparations are almost complete to host the grand festival at the Changlimithang Stadium in Thimphu. Over 130 workers are working round the clock to ensure the venue is all set to accommodate more than 25,000 spectators. The Changlimithang Stadium is transforming into a vibrant hub of activity as preparations for the grand National Day celebrations continue in full swing. Desuups, police and armed force personnel and local carpenters are laboring tirelessly to ensure all tasks are completed by Thursday. One of the key highlights at the Changlimithang Stadium this year is the new VIP pavilion. The venue will also have four new toilets, each with separate compartments for male and female attendees. Around 20 Desuups are also carrying out flame polishing of more than 7,000 seats in the stadium for the public. The preparation works, excluding stage installation, are being carried out by spending around 40 million ngultrum. For the National Day celebration, so we are currently constructing this VIP pavilion, so where we will be accommodating around 264 individuals. And additionally, we have, like, in front of the VVIP pavilion, we have constructed a steel deck where we will be accommodating around 210 participants. ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཞུ་ནི་ལགས། ད་དང་པམ་འདི་གིས་འདི་འབད་བ་ཅིན། We have 18 Desuups in our group, and they are divided into two teams. The first group washes the chairs, while the second group carries out the flame polishing of the seats. We are hoping to complete the works by the 14th of this month. 12པའི་གི་ཨིན་ཚེས་14དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། The Desuups are also creating a grand stage for the much anticipated National Day concert. And almost 90% is complete la. So we are planning to complete the remaining 10% by date 11 or 12, and we are really hopeful that this year the show will be a little bit different because of the stage designs as well la. And in preparations, we have talked to the team of dancers, to artists, performers. We have also been talking to the stage and light designers as well la, so that the stage can come together fruitfully. Performers, including students from schools in Thimphu, have been rehearsing to captivate the audience. འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན། We distributed the programs a month ahead of the event. We have both traditional and modern programs coordinated with different groups. Among these, we have cultural performances such as Shunda, Byoda and Byoda Riksa in collaboration with the Traditional Performing Arts and Music Division, as well as students from Yangchiphu and Motithang. མོ་ཏི་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། The National Day celebrations this year will also feature drill by the first batch of Gyalsung graduates. ད་ལྟོ་ཚུན་ཚོད་ We have Nyagyo Tendu, which we have not been able to continue until for the past few years. Everyone is excited to witness this show. Nyagyo Tendu is also currently being broadcast on television, and the prizes are very attractive. Another program is the vision of His Majesty, the Gyalsups, who recently graduated and will showcase their drills during the National Day celebrations. These two are special programs for this significant event. དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། In addition to the National Day lucky draw, the Home Minister said two surprise programs will be unveiled on the day. This National Day will bring spectacular performance, parades, and special surprises in store. For Karma Wangdi, this is Tanden Phuntsho for BBS News. And that's it for this week. Do join us as we bring you more news and updates in the next edition. Take care and see you soon. The Royal Bhutan Police requests general public to ensure and bear in mind the following points while coming to witness the 117th National Day celebration at Changlimithang Stadium on 17th December 2024. The access control gates will be opened only at 2 a.m. on 17th December and not to come before the opening time. Three access control gates to the celebration venue are designated as follows: Yarkey Plaza roundabout near old taxi parking for the public coming from south. Main traffic for central, west and roundabout near NPPF building for north public. Not to carry any weapons like knife and sharp objects. Not to carry any electronic gadgets like camera except mobile phones. Any person found intoxicated will be denied entry. No person shall be allowed inside the celebration venue without registering oneself through Bhutan app or QR code. However, assistance shall be provided at the designated access control gates for those who are unable to register. Clock Tower has been designated as contingency area for public when the gallery capacity is full. There will be QR scanning team at the clock tower too. This notification is issued in the best interest of the public to ensure smooth and seamless flow of public, effective management of the crowd, and safety and security of the general public during the celebration. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. Audit report calls for need to address issue of wasteful expenditures in government and public agencies. 117th National Day to honor unsung heroes with first ever civil parade. And Jigme Singye Wangchuck School of Law wins this year's National Day quiz competition. And now the details. The Royal Audit Authority over the years has reported several instances of wasteful expenditures in government and public agencies. According to the latest annual audit report, such circumstances arise when investment proposals are made without properly assessing their requirements, uses and feasibility. Wasteful expenditures are inefficient use of public resources resulting from unnecessary and careless spending that brings no value or economic benefit in return for the investment made. It is due to weaknesses in planning, budget controls, and risk management, which need to be strengthened across agencies. The report highlighted some of the cases. The National Referral Hospital overlooked important aspects of need analysis and feasibility studies in the installation of radiotherapy services costing nearly 118 million ngultrum, leading to the non-utilization of equipment. The State Mining Corporation in Samtse had a case of underutilization of coal washery installed at a cost of some 40 million in Samdrup Choling. The coal washery remained non-operational despite significant investment made in its acquisition. The zero energy cold store structures constructed by the National Post Harvest Center for some 12 million ngultrum is lying idle, leading to wasteful expenditure due to insufficient feasibility studies and lack of diligence in making investment decisions. The Gomdar Gewog administration constructed a new office building at a cost of 12 million ngultrum at Khoyar. The new office was underutilized due to conflicts amongst various communities and local leaders with respect to the location of new office building. It was not used for about 7 months. A crematorium constructed by the Dzongkhag administration in Trongsa at a cost of nearly 5 million ngultrum was later converted to a roadside amenity by incurring an additional cost of about 4 million ngultrum. The crematorium was never used by the public amply, indicating construction preceding the public consultation for the location, thereby leading to wasteful expenditure. And finally, despite having an existing road leading to Oilingbi, the Goshing Gewog administration incurred wasteful expenditure of some 1 million ngultrum in constructing another farm road starting from Surphang to Oilingbi, justifying reduction in distance. However, the new road was not pliable due to want of a bridge over the river. The authority recommended the government to strengthen the practice of needs assessments, carefully review proposals and budgets, and improve monitoring of project implementation. This is Sonam Yuden for BBS News. Bhutan will celebrate the much-awaited National Day on Tuesday. It is an occasion to come together as one and celebrate. However, what truly captivates the hearts of the people is the royal address by His Majesty the King. It resonates deeply with individuals, offering profound meaning and inspiration. Thousands at home and abroad listen to the royal address every year. This footage is from last year. The excitement is evident in the crowd at the Changlimithang Stadium. His Majesty the King announced the establishment of the Gelephu Mindfulness City. In 2019, His Majesty announced the Gyalsung or the National Service Program for the youth. For many Bhutanese, His Majesty the King's National Day address is more than just a speech. There is something temporal about His Majesty's address. But more importantly, there is something transcendental in His Majesty's royal address to the nation. It begins in time, but also goes beyond time. From a young age, I've always looked forward to His Majesty the King's address on National Day. It serves a valuable advice for all of us. ད་གཙོ་བོ་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད། To me, it is a valuable direction that lights the path to the future. His Majesty's advice and guidance hold great importance in my life. གནང་མི་གི་ཏེ་བསླབ་བྱ་ནོར་བུ་དང་འདྲཝ་ཅིག་སྦེ་ཚོར་དོ་ཟེར་ཞུ་ནི་ལགས། We may be from different sectors, but His Majesty's speech is like the roadmap. To each individual civil servant, we look upon his words and decode and interpret how it is going to be relevant in our own fields. His Majesty's royal address continues to be the heart of National Day celebrations, uniting the nation with its timeless wisdom, inspiration, and vision for future. This is Sonam Yuden for BBS News. Bhutan loses acres of forest and countless wildlife to devastating forest fires each year. To address this, the Tsirang Forest Division organized a three-day door-to-door advocacy and awareness campaign in four gewogs. The campaign focused on educating people about how forest fires impact livelihoods and what step they can take to prevent them. The initiative also served as a preparatory activity for the National Day celebrations, promoting community responsibility and environment protection. Forest officials of 11 teams visited forest fire-prone areas in Sergithang, Tsirang Toi, Tsolingkhar and Rangthangling gewogs. The gewogs are located in chir pine zones and considered high-risk areas for forest fire. Officials informed residents about the peak forest fire season, which starts from December to March every year. They shared preventive measures to reduce the risk. The preventive measures include avoiding burning debris during the peak forest fire season and extreme dry weather, regular checks for electrical appliances, and monitoring children to prevent mishandling of matchsticks or lighters, among others. Now the time has also arrived with upcoming winter season where the forest fire risk is very high, and even the school childrens are also will be on leave and will be at their home. So during this time, the forest fire season is very severe. The awareness program covered 400 households. Residents said it served as a reminder to remain cautious and avoid negligence. I always seek prior permission from forestry officials before burning debris around my house. I also urge everyone to dispose their cigarette butts to prevent forest fires. Forest officials' advice to burn debris early in the morning or late in the evening is a good reminder. My house is near the highway and I see commuter throwing cigarette butts. This could lead to forest fire, putting my house at risk. The awareness program is very informative as they shared insights which we were not aware of. मान्छेहरूले मैलाहरू जलाउँछ, कतिजना प्राय खानाहरू पकाउँछ, त्यहाँबाट आगो लाग्ने चान्सेस कतिजना। In rural areas, we frequently burn debris and cook meals using fire, and some people, they smoke. So these things may cause forest fire. So the door-to-door awareness campaign on forest fire prevention will be very useful for us. आएर ओरेर हामीलाई सबै कतिपय आगोको विषयमा भन्दाखेरि चाहिँ हामीलाई एउटा राम्रो We can know the environment and the situation around their households. So we can give awareness accordingly and make them prepare to prevent forest fire. Forest officials said that forest fire cases have reduced over the years in the district due to intensified forest fire prevention awareness. They added that continued preventive measures like this will further reduce the risk of forest fires in the district. For Pema Tshewang in Tsirang, this is Sherab Dorji, BBS News. Bhutan's 117th National Day celebration will mark a historic first with the introduction of a civil parade to honor the nation's unsung heroes. The parade will recognize 63 roadside workers, firefighters, social workers, telecom and space workers, and honesty teams, acknowledging their silent yet significant contributions to nation building. One of them is Panchaman Dunjin, a roadside worker in Thimphu. He has been working for 16 years and still continues to maintain public infrastructure. Pancha spends 8 hours cleaning drains and roads daily. 11 other roadside workers will join Pancha in representing the national workforce team at the event. I have been working with deep passion and unwavering dedication to my king and country. Being recognized now reminds me that living with purpose and commitment brings rewards. I'll continue to work even harder and remain ever grateful to His Majesty. Similarly, Dedrim Tshewang Dorji, a firefighter for over 16 years, will join the celebration. Despite the challenges of his demanding profession, Tshewang's passion and sense of duty have never weakened. 30 more firefighters will attend the celebration. མི་སེར་གྱི་ཕྱག་ཞབས་ཏོག་དང་རྒྱུ་དངོས་དེ་ཚུ་ལུ་སོ་རྐྱབ། I've joined this service with a promise to save people and their belongings. Although there are challenges, I have never thought of giving up. I'll continue to serve with more dedication. སེམས་དཔའ་ཉམས་ཞུས་ཏེ་རྒྱབ་ཤི་རྐྱབ་ནི་དང་འདི་ཚུ་རང་གིས་མནོ་ས་རྩ་ལས་མེད་ཟེར་ཞུ་དོ། A group of selfless individuals is another group of heroes worth the recognition, representing Mermaid School. The team supported 1,300 students in 97 schools since 2015 with financial help. They spent close to 2 million ngultrum. With the belief to empower and nurture young minds in need, the team continues to help make the lives of students better. Three of them will represent the team on the National Day. ད་ཨ་ནཱ་ལས་ཕར་འབད་རུང་ར། We will continue to support students to the best of our abilities. Through the Mermaid School initiative, we remain committed to serving His Majesty and our country. སི་ཀུལ་ལས་སྦེ་ཕྱག་ཞུ་ནི་སྦེ་ཁས་བླངས་འབད་དེ་ཡོད་ལགས། Behind Bhutan's technological advancements in internet connectivity, weather forecasting and satellite development is the Division of Telecom and Space. The team has achieved significant milestones, including launching Bhutan's first satellite, Bhutan 1, and the India-Bhutan satellite. ང་བཅས་ཀྱིས་གནམ་སྟོང་རིག་པ་གི་ཐོག་ལས་སྦེ་ཏེ་རྒྱལ་ཁབ། We are doing our best through space and telecom works to contribute to the nation building. We will continue to work with loyalty and dedication in our hearts. གི་ཐོག་ལས་སྦེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Finally, Rinchen Namgay exemplifies honesty and integrity, having returned more than 100,000 rupees, three Indian passports and other lost belongings. He embodies the values of good deeds and compassion. དེ་བཟུམ་གྱི་ངོས་འཛིན་མཐོང་སོང་མནོ་སྟེ་གིས་སྦེ་རེ་བ་བསྐྱེད་དེ་གིས་སྦེ་རྩ་དང་པོ་ལས་ཏེ་ལུ་དེ་ཡང་སྤྲོད་སྤྲོདཔ་མེན་ཟེར་ཞུ་ནི་སྦེ་ཨིན། I never expected to be recognized for returning the money and belongings. The owner was an Indian, and I could not imagine how distressed he would be to lose them. I'll continue to do the right thing in the future as well. དུས་ཚོད་ལས་ར་ཏེ་ཁྲིམས་སྲུང་ག་དེ་ལུ་སྙན་ཞུ་འབད་སྦེ། This year's National Day not only celebrates Bhutan's unity and harmony, but also shines a light on the extraordinary contributions of ordinary citizens. Namgay Dem, BBS News. Thousands of Bhutanese live in Perth. It is heartening to see more youth recognizing the importance of historic days and showing a strong commitment to preserving Bhutan's cultural values and traditions. As preparations gear up for the 117th National Day celebrations, 20 out of the 30 planned cultural programs will be performed by youth groups, reflecting a deep connection to their roots. Former BBS employee Dicki Chhoden Dorji sent in this report from Perth, Australia. 16-year-old Tshering Pida has been in Perth for the last 5 years, and her heart beats to the rhythm of Bhutan's rich cultural heritage. Wearing kira and perfecting traditional dances, she says she feels a strong connection to her homeland despite living thousands of miles away. Tshering believes it is her responsibility to teach young Bhutanese in Perth about the importance of historic days and cultural values and traditions. ང་འདི་ཧེ་མ་བྷུ་ཊཱན་ནང་སྐྱེས་ནི་གིས་ང་ཨ་ཙི་རིས་པོན་སི་བཱལ་བཟུམ་སྦེ་ར་ཚོརཝ་མས་ལགས། ང་ཏེ་ང་ལས་ཆུང་ཀུ་འདི་ཚུ་ནཱ་སྐྱེས་མི་འདི་ཚུ། We dance and take interest in our cultural and traditional dances, as I feel responsible to pass this on to the many others who are born here. When we dance at functions and events, they take interest, and I hope they continue what we do and pass on to younger generations in the future. ཁོང་འདི་ཚུ་གིས་ང་བཅས་ལུ་བལྟ་སྟེ་ང་ཁོང་སྦོམ་འགྱོཝ་ད་ཁོང་གིས་ཡང་ཨ་ལུ་ཆུང་ཀུ་ཚུ་ཁོང་ལུ་བལྟ་སྦེ་ཨ་ནི་སྦེ་འགྱོ་བཅུག་ནི་གི་དོན་ལས་སྦེ་ཨིན་ཟེར་ཞུ་ནི་ལགས། For the adults, their efforts aim to inspire young ones like Tshering Pida to carry forward the country's culture and traditions. ང་བཅས་ན་གཞོན་ཚུ་གི་དོན་ལུ་རྒྱལ་ཡོངས་དུས་ཆེན་ཟེར་མི་འདི་ག་དེམ་ཅིག་ཁག་ཆེཝ་ཨིན་ན། We are readying for the National Day. We need to teach our youth the significance of such an important day for Bhutan, and it is also an opportunity to share our traditional values and culture. ཡོད་སྨ་རེ་ཟེར་བའི་གི་གོ་བརྡ་ཅིག་སྤེལ་ཚུགས་པས་ལགས། Many Bhutanese youth in Perth are taking an interest in traditional songs and dances for the upcoming National Day celebrations. I'm beyond excited for the National Day, upcoming National Day, 'cause that's where, like, most Bhutanese people, we, like, come together as a group and then celebrate it. I'm gonna be performing with my friends. They're, like, a piece we choreographed together, and it is made with all of our hard work. The Association of Bhutanese in Perth will be organizing celebrations with a series of cultural events and programs to bring the community together. This year also marks the 10th anniversary of the establishment of the association. མ་འོངས་པ་ན་ང་བཅས་ར་གི་ན་གཞོན་ཆ་ཁྱབ་ང་བཅས་རྒྱལ་ཁབ་ཀྱི་ཏེ་རྒྱུ་ནོར་ངོ་མ་ཨིན་ཟེར་སླབ་སྟེ་སྦེ་ང་བཅས་ར་གི་ཏེ་ད་ང་བཅས་ཀྱི་ན་གཞོན་ཆ་ཁྱབ། Our youth are our country's future. What we can give them as the best gift is to teach our country's unique culture and traditions. Most show interest in our events, and I heard many young groups are also performing at the National Day. It is so good to see the youth understand their parents' concerns and participate in our traditional dances. ལང་མི་འདི་ད་ང་བཅས་ན་གཞོན་ཆ་ཁྱབ་ཀྱིས་འབད་འབད་རུང་ཕ་མ་གི་ཚ་གྱང་ལང་མི་འདི་ཁོང་གིས་ཧ་གོ་སྦེ། With vibrant celebrations and heartfelt connections, Bhutanese youth in Perth are proving that cultural roots can thrive no matter the distance from home. For Deki Chorin Dorji in Perth, this is Sherab Dorji, BBS News. Over 5,000 devotees from across Sarpang and nearby district attended the Sarpang Moenlam Chenmo, which concluded today. The Tsula Lopen of the Zhung Dratsa led the five-day prayer ceremony, accompanied by over 100 monks from Sarpang Rabdey and nearby monasteries. The annual Moenlam Chenmo, which began in 2005, is dedicated to the well-being of His Majesty the King, the country and the people. The Bazor Vegetable Group in Samdrup Jongkhar's Gomdar Gewog has started cultivating oyster mushrooms to increase their income. The group is already known for vegetable farming in the Gewog. They invested over 100,000 ngultrum to set up a dedicated facility. This initiative aims to boost their earnings and expand their market reach. 10 members of the Bazor Vegetable Group supply vegetables worth 25,000 ngultrum to Bazor Primary School every month. However, during school vacations, the group faces challenges as the market becomes flooded with vegetables from other farmers. To address this, the group decided to diversify their products. They hired a private expert from Samsara Farming to train them in oyster mushroom cultivation and management. After supplying vegetables to Bazor Primary School, the market became flooded with the same produce, making it difficult to sell the remaining stock. So we decided to venture into oyster mushroom cultivation, as only a few are doing it in Samdrup Jongkhar. We are cultivating mushrooms to boost our income. At the same time, we will also be providing nutritious food, as mushrooms are more nutritious than other vegetables. I think mushrooms are more profitable compared to vegetables. While vegetable prices are lower, mushrooms can be sold for 200 to 300 ngultrum per kilogram. We supply vegetables to schools, which helps with the expenses of our school-going children. While we did not face much difficulty selling vegetables, we believe mushrooms will be more profitable as not many villagers are doing this. The Bazor Vegetable Group is preparing for their first oyster mushroom harvest next month. And this decision shows the importance of innovation and adaptability in farming. For Kinley Wangchuk in Samdrup Jongkhar, Namgay Dem, BBS News. The Jigme Singye Wangchuck School of Law in Paro won the annual National Day quiz competition. The Samtse College of Education came second. The Bhutan Broadcasting Service organized the two-day event as part of the 117th National Day celebrations. 11 colleges, including 10 from the Royal University of Bhutan, participated in the quiz, which covered topics such as Bhutanese history, culture, current affairs, politics, governance, and general knowledge. A look at our main stories once again. Audit report calls for need to address issue of wasteful expenditures in government and public agencies. 117th National Day to honor unsung heroes with first ever civil parade. And Jigme Singye Wangchuck School of Law wins this year's National Day quiz competition. In the weather forecast from the NCHM, sunny to partly cloudy weather is expected over the country during the next 3 days. Gusty wind is likely over a few places in the northern and western parts of the country during the same period. And that's all from the newsroom. For news and updates, visit bbs.bt or follow us on our social media. Thank you for joining us. Hello everyone, we are preparing for the National Day Concert 2024. Last year we had an amazing one, I'm sure you all remember. But this year when you come for the National Day Concert, there are two things that you should remember. First is the National Day app. So even if you are attending the day program in the Changlimithang Stadium, please make sure to register in the app. And even for the evening concert, please make sure you register through the app. The second thing that we should be mindful about is the gates are going to be open at 3 p.m. for everyone to enter smoothly. And this year, the exciting thing about the concert is everybody is getting a wristband, an LED wristband each. So when you enter the gate, you'll be handed a wristband each. And when you exit as well, that time the boxes will be kept there where you just need to drop the wristbands. Thank you. Bhutan is blessed with natural beauty that takes our breath away. Bhutan is not only a leader in happiness, but also in environmental sustainability. As the only carbon negative country in the world, Bhutan is paving a way for a green future. This National Day, let us celebrate this land that we call home, and also pledge to protect our home, the Kingdom of the Thunder Dragon. Stay tuned as we count down to December 17th, 2 days to go. The Royal Bhutan Police requests general public to ensure and bear in mind the following points while coming to witness the 117th National Day celebration at Changlimithang Stadium on 17th December 2024. The access control gates will be opened only at 2 a.m. on 17th December and not to come before the opening time. Three access control gates to the celebration venue are designated as follows: Yarkey Plaza roundabout near old taxi parking for the public coming from south, main traffic for central, west, and roundabout near NPPF building for north public. Not to carry any weapons like knife and sharp objects. Not to carry any electronic gadgets like camera except mobile phones. Any person found intoxicated will be denied entry. No person shall be allowed inside the celebration venue without registering oneself through Bhutan app or QR code. However, assistance shall be provided at the designated access control gates for those who are unable to register. Clock Tower has been designated as contingency area for public when the gallery capacity is full. There will be QR scanning team at the clock tower too. This notification is issued in the best interest of the public to ensure smooth and seamless flow of public, effective management of the crowd, and safety and security of the general public during the celebration. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the said deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. Kuzuzangpo, you're watching Bhutan This Week, our weekly news magazine program with me, Kichu. Our top stories this week. His Majesty the King graces closing of second session of fourth Parliament. Pass percentage of civil service exams increases by over 6%. And Changlimithang Stadium almost all set to host 117th National Day celebrations. His Majesty the King graced the closing ceremony of the second session of the fourth Parliament on Wednesday. During the closing ceremony, members commended His Majesty's visionary leadership and for initiatives such as the Gelephu Mindfulness City and the Gyalsung National Service Program. Members of the royal family and international delegates were also present during the closing ceremony. Members expressed their appreciation and gratitude to His Majesty the King and talked about collective responsibility in realizing the vision of Gelephu Mindfulness City. They also reflected on how platforms such as the Bhutan Innovation Forum have deepened people's understanding of the vision of GMC. ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར། Every Bhutanese has a responsibility to realize His Majesty's vision of the Gelephu Mindfulness City. We must unite and work diligently. This means executing our assigned responsibilities with precision and without error. ལོགས་སུ་ཅིག་ག་ནི་ཡང་མེད། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད། The Bhutan Innovation Forum at Dungkar Dzong in Paro allowed us to grasp His Majesty's vision for the Gelephu Mindfulness City. I am deeply grateful to His Majesty for guiding us on how GNH, Buddhism, and sustainable solutions will converge in this transformative initiative. ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། They also talked about the success of the Gyalsung National Service Program. They applauded its transformative impact on the youth and the promising potential it holds for shaping a stronger, more capable future generation. མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི། Since its commencement on the 5th of September with the establishment of four Gyalsung Academies, the program has equipped our youth with essential skills, physical strength, and competence. This assures us that the future of our nation is in capable hands. རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚེ་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེ། Over the past 3 months, Gyalsups have undergone rigorous training in basic military skills, national education, etiquette, leadership development, and life skills. They have emerged as well-prepared and transformed individuals, ready and committed to serve the རྩ་བ་གསུམ། ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། The second session of the fourth Parliament passed the Cattle Tax Exemption Bill. The National Assembly Amendment Bill and the Marriage Amendment Bill were submitted for redeliberation in the joint sitting. Meanwhile, deliberations on the Parliamentary Entitlements Amendment Bill 2024 have been deferred to the summer session. Reports such as the Anti-Corruption Commission's annual report and recommendations from the Good Governance Committee were discussed, alongside the five follow-up reports and the Royal Audit Authority's report. The session concluded with the offering of Tashi Moenlam. For Karma Samten Wangda, this is Kipchu for BBS News. His Majesty the King and Her Majesty the Gyaltsuen were in New Delhi on a two-day official visit to India. Their Majesties arrived in the national capital of India on 5th December. His Majesty met with Indian Prime Minister Modi earlier that day. His Majesty the King met with India's Prime Minister Narendra Modi at his residence in Delhi this morning. The Prime Minister hosted lunch for Their Majesties at his official residence in Lok Kalyan Marg. His Majesty is on a two-day official visit to India, accompanied by Her Majesty the Gyaltsuen and senior government officials. Upon arrival, Their Majesties were received at the airport by India's External Affairs Minister S. Jaishankar. In the afternoon, the External Affairs Minister called on His Majesty the King. The National Security Advisor of India, Ajit Doval, also received an audience with His Majesty. The official visit is in line with the regular high-level exchanges between Bhutan and India and serves to further strengthen the exceptional and strong ties of friendship and cooperation between the two countries. Phupkim for BBS News. While en route to Bhutan from Delhi, His Majesty the King stopped over in Kathmandu and visited the Swayambhu and Boudha Stupas. Swayambhu, perched atop a hillock in the Kathmandu Valley, is one of the most ancient religious sites in Nepal. Known as the Monkey Temple due to the resident monkeys, it holds immense historical and spiritual significance. Legends tell of its spontaneous emergence from a lotus that bloomed in the primordial lake that once filled the valley, symbolizing the awakening of wisdom. Boudha, situated in the heart of Kathmandu, is a towering stupa with deep spiritual resonance. It is believed to have connections to Guru Rinpoche in one of his previous lives and is revered as a Jangchub Choeten or an enlightened stupa. It is considered to be a source of peace and illumination, spreading harmony to the world. His Majesty the King offered prayers at both the sites. His Majesty was warmly welcomed to Nepal on the visit, with Nepal's Foreign Minister Arzu Rana Deuba receiving His Majesty the King at Tribhuvan International Airport. Pupkhem for BBS News. His Holiness the Je Khenpo is presiding over a 10-day Vajraguru Thondup at Autsho in Lhuentse, which started on Tuesday. According to the principal of Autsho Namdroling Gyaltsuen Dratshang, the ceremony is being held to avert pandemics, wars and other disasters predicted by Guru Rinpoche to occur in the year of the dog. More than 400 monks and devotees are attending it. Now, the Royal Civil Service Commission, or RCSC, has recorded an increase of over 6% in this year's civil service exams as compared to that of last year. According to the RCSC, more than 78% of the graduates who sat for the main exams scored more than 50%, which is the minimum qualifying mark. This year also recorded the highest number of registered graduates in the past 5 years. The RCSC announced the results last week. A total of 2,195 graduates achieved qualifying marks in the main exams of the Bhutan Civil Service Examination. In the Administrative Services category, Kinga Lhazom from the Royal Thimphu College topped the category with 67.76%. It was a very great achievement for myself, and I felt very happy seeing my result. And I feel so grateful to all my teachers, my family, friends, and individuals who have supported me. Cheki Yangden from Gedu College of Business Studies scored the highest with 65.64% in the Finance Services category. Securing 68.35%, Wanchu Dema from Chandigarh University in India topped the Postgraduate Diploma in Education, PGDE, category. Likewise, Pasang Dem from Paro College of Education stood as the top scorer in the B.Ed category with 73.30%. In the Dzongkha category, Phup Namgay, a graduate of Tango Buddhist College, topped the list with 84.72%. In the technical MBBS category, Pema Dechen from Rajshahi Medical University in Bangladesh achieved the highest score of 78.18%. Phuntsho Tenzin from the College of Natural Resources led the technical bioscience category with 79.66%. Pema Selden from Amity Institute of Geoinformatics and Remote Sensing in India topped the technical engineering and statistics category with 78.88%. Similarly, in the technical allied health and medical services category, Mani Dem from Khesar Gyalpo University of Medical Sciences of Bhutan achieved the highest score of 80.66%. And in the technical ICT category, Tshering Pem from Vellore Institute of Technological in India secured the top position with 80.51%. Finally, in the common examination for law graduates category, Kinga Ninzar Lhazom from Jigme Singye Wangchuck School of Law topped the category with 72.60%. I'm deeply humbled by the achievement that I have been accorded with, and the success wasn't mine alone. Of course, there have been a lot of people behind this journey that I'd like to thank. More than 2,800 graduates appeared for the Bhutan Civil Service Examinations main exams this year. The RCSC has announced more than 1,140 available vacancies in the civil service this year. Appointments of the new recruits are expected to begin from January next year. With the camera person Sonam Topge, this is Sonam Yuden for BBS News. The Royal Audit Authority, RAA, reported irregularities worth almost 4 billion ngultrum in the financial year 2023 to 2024. This is an increase of nearly a billion ngultrum compared to the previous financial year. This is according to the authority's latest annual report, which was launched on Wednesday. However, the overall trend over the past 4 years shows that the trend of irregularities has been reducing. The audit findings reported irregularities under three categories that are fraud and corruption, non-compliance to laws, rules and regulations, and shortfalls, lapses and deficiencies. Fraud and corruption cases accounted for over 15 million ngultrum, while more than 2.2 billion ngultrum was attributed to non-compliance with laws, rules and regulations. Additionally, over 1.7 billion ngultrum of irregularities were reported from shortfalls, lapses and deficiencies. Pema Gatshel District Administration had the highest irregularities under the fraud and corruption category, with over 4.7 million ngultrum, making up around 30% of the total fraud and corruption irregularities. Samtse District Administration followed, with irregularities amounting to a little over 3.8 million ngultrum, which accounts for around 25%. The non-compliance with laws, rules and regulations category saw the highest irregularities by the Department of Infrastructure Development under the Ministry of Infrastructure and Transport, accounting to roughly 344 million ngultrum. This is over 15% of the total irregularities in the category. The State Trading Corporation of Bhutan followed closely with around 328 million ngultrum, accounting to 14%. At over 31%, Punatsangchhu 2 hydroelectric project saw the highest shortfalls, lapses and deficiencies, amounting to over 551 million ngultrum. It was followed by the State Mining Corporation Limited with almost 497 million ngultrum, making up almost 28% of shortfalls, lapses and deficiencies. During the year, the RAA recovered over 405 million ngultrum through the audits carried out. The report reveals that the authority resolved 91% of the total outstanding audit observations, amounting to 7,741 cases, covering financial years from 2010 to 2023. The annual audit report 2023 to 2024 has been compiled based on 525 audit reports issued between July last year and June this year. With additional information from Tashi Dekar, this is Sonam Yuden for BBS News. Now, billionaire Elon Musk's Starlink satellite internet service, known for delivering high-speed internet globally, especially in remote and underserved areas, is now licensed to operate in Bhutan. The Bhutan Infocomm and Media Authority, BICMA, granted an internet service provider license to Starlink Services Private Limited, an FDI company, to offer satellite-based internet in the country last week. Starlink's entry into Bhutan's internet market is expected to ease the burden of high internet costs currently imposed by existing providers. According to a notification from BICMA, Starlink has introduced various plans tailored to households, businesses, and high-demand users. For residential users, Starlink offers unlimited data with download speeds of up to 110 Mbps for a monthly fee of 4,200 ngultrum. In comparison, Bhutan Telecom and TashiCell provide leased line services at around 4,000 ngultrum, but with speeds capped at just 8 Mbps. A more affordable residential light option is also available for 3,000 ngultrum per month, offering similar speeds with slightly reduced performance. However, other plans such as priority plans for businesses, governments and institutions, the Roam plan for users on the move, and the mobile priority plan for high demand users have data limits. Speeds for these plans range from 5 Mbps to 220 Mbps, with prices between 4,200 ngultrum and over 400,000 ngultrum per month, depending on data usage. In contrast, Bhutan Telecom and TashiCell offer unlimited internet at speeds of 100 Mbps for approximately 50,000 ngultrum per month. BICMA, in an email response, said that Starlink's approved tariffs in Bhutan are comparably lower than its global prices. Meanwhile, interested users must purchase a Starlink kit to access the service. According to BICMA's notification, the kits come in three options, with the lowest priced mini kit costing 17,000 ngultrum. Migma said that Starlink services will be available across the entire country, enabling even remote and underserved areas to access the internet, regardless of availability of terrestrial networks. The authority further added that Starlink's entry could improve the overall quality of services and foster great competition in the market. Migma hopes that this development would encourage existing internet service providers to become more innovative and competitive. However, Starlink's internet service will not directly support cellular connectivity, meaning users will not be able to connect mobile devices to Starlink satellites for mobile network services. Sherab Dorji, BBS News. Bitdeer, a Singapore-based blockchain and high-performance computing company, said that its 500 megawatt Bitcoin mining facility at Jigmeling in Sarpang will be fully operational by mid to late next year. The company, listed on the Nasdaq Stock Exchange, operates data centers in the United States, Norway, and Bhutan. Bitdeer and Druk Holding and Investments, DHI, entered into a strategic partnership last year to establish an environmentally sustainable, carbon-free digital asset mining operation in Bhutan. The 500 megawatt Bitcoin mining facility in Jigmeling forms part of Bitdeer's planned foreign direct investment in the country, initially announced with a target capacity of 600 megawatts. The remaining 100 megawatt facility in Gedu has been operational since August last year. In an email response, Bitdeer said that civil works at the Jigmeling site are complete, with construction of transformer and container foundations currently underway. The company added that the installation of transformers and electrical equipment will be executed in two phases, expected to conclude by mid next year. Bitdeer currently mines Bitcoin from its six data centers in the United States, Norway, and Bhutan. Seven more facilities are in the pipeline, including the Jigmeling site. Although the company declined to disclose production figures from its Gedu facility, it revealed that it mined 150 Bitcoins in November, worth approximately 15 million US dollars at today's price. Despite Jigmeling being poised to become one of Bitdeer's largest Bitcoin mining facilities, the company said that projecting its output is challenging due to the dynamic nature of Bitcoin mining, which depends on network conditions and operational factors. The Jigmeling mine will be fully powered by Bhutan's hydropower dams, ensuring carbon-free energy source. Regarding the partnership's goal to establish a fund of up to 500 million US dollars, Bitdeer said that engagement with investors is ongoing, with discussions exploring various funding structures. When asked about employment generated through the projects in Bhutan under the DHI partnership, Bitdeer said that specific numbers are confidential. Sherab Dorji, BBS News. Now we are only a few days away from the National Day, the nationwide celebration of unity, statehood and patriotism. Preparations are almost complete to host the grand festival at the Changlimithang Stadium in Thimphu. Over 130 workers are working round the clock to ensure the venue is all set to accommodate more than 25,000 spectators. The Changlimithang Stadium is transforming into a vibrant hub of activity as preparations for the grand National Day celebrations continue in full swing. Desuups, police and armed force personnel and local carpenters are laboring tirelessly to ensure all tasks are completed by Thursday. One of the key highlights at the Changlimithang Stadium this year is the new VIP pavilion. The venue will also have four new toilets, each with separate compartments for male and female attendees. Around 20 Desuups are also carrying out flame polishing of more than 7,000 seats in the stadium for the public. The preparation works, excluding stage installation, are being carried out by spending around 40 million ngultrum. For the National Day celebration, so we are currently constructing this VIP pavilion, so where we will be accommodating around 264 individuals. And additionally, we have, like, in front of the VVIP pavilion, we have constructed a steel deck where we will be accommodating around 210 participants. ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཞུ་ནི་ལགས། ད་དང་པམ་འདི་གིས་འདི་འབད་བ་ཅིན། We have 18 dish soaps in our group, and they are divided into two teams. The first group washes the chairs, while the second group carries out the flame polishing of the seats. We are hoping to complete the works by the 14th of this month. ད་12པའི་གི་ཨིན་ཚེས་14འདི་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། The Desuups are also creating a grand stage for the much anticipated National Day concert. And almost 90% is complete lah. So we are planning to complete the remaining 10% by date 11 or 12, and we are really hopeful that this year the show will be a little bit different because of the stage designs as well lah. And in preparations, we have talked to the team of dancers, to artists, performers. We have also been talking to the stage and light designers as well lah, so that the stage can come together fruitfully. Performers, including students from schools in Thimphu, have been rehearsing to captivate the audience. འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན། We distributed the programs a month ahead of the event. We have both traditional and modern programs coordinated with different groups. Among these, we have cultural performances such as Shunda, Byoda and Byoda Riksa in collaboration with the Traditional Performing Arts and Music Division, as well as students from Yangchiphu and Motithang. མོ་ཏི་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། The National Day celebrations this year will also feature drill by the first batch of Gyalsung graduates. ད་ལྟོ་ཚུན་ཚོད་ We have Nyagyo Tendu, which we have not been able to continue until for the past few years. Everyone is excited to witness this show. Nyagyo Tendu is also currently being broadcast on television, and the prizes are very attractive. Another program is the vision of His Majesty, the Gyalsups, who recently graduated and will showcase their drills during the National Day celebrations. These two are special programs for this significant event. དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། In addition to the National Day lucky draw, the Home Minister said two surprise programs will be unveiled on the day. This National Day will bring spectacular performance, parades, and special surprises in store. For Karma Wangdi, this is Tanden Phuntsho for BBS News. And that's it for this week. Do join us as we bring you more news and updates in the next edition. Take care and see you soon. We're pleased to announce the prizes for 117 National Day Lucky Draw. Participants can enter the draw through three distinct categories, each designed to engage different groups of participants. Category A. This category is for participants attending the celebrations at Changlimithang Stadium on December 17, 2024. To qualify, individual must register through the Bhutan app upon entry into the stadium. Category B, participants located in 20 dzongkhags across Bhutan are eligible for this category. Registration must also be completed via the Bhutan app. Category C, this category is specifically for Bhutanese individuals residing outside of Bhutan. Participants must register through the Bhutan app at designated locations abroad. We encourage all eligible participants to register and join us in celebrating the significant occasion. For detailed prizes, please visit BBS Facebook page. The Traffic Division, Royal Bhutan Police, informs the general public that the following traffic arrangements shall be put in place for the 117th National Day celebration. Road closures. Norzin Lam, Changlam and Chogyal Lam shall remain closed for all types of vehicles except for authorized vehicles from 16th afternoon till 17th December midnight. December 17, 2024, there will be a shuttle bus service starting from 12 a.m. midnight in the morning from designated parking areas to the event venue. They kindly request all to park their vehicles in the designated parking areas and avail the shuttle bus service. Shuttle bus service points or designated parking. Motithang School Ground. Free shuttle bus service from this point to the City Mall U-turn. Gyalyong Tsokhang parking. Free shuttle bus service from this point to the City Mall U-turn. RCSC parking. Free shuttle bus service from this point to the City Mall U-turn. South Thimphu. Free shuttle bus service from Pabisa, Depsi and Lungtenphu to YHSS parking. Parking areas near celebration venue. YHSS, Lungten Zampa School or BCTA parking. The public shall park their vehicles at YHSS or Lungten Zampa School parking and walk to the event venue. Multi-level car parking near BOD and Druk Pizza. The public shall park their vehicles in the multi-level car parking near BOD and Druk Pizza and walk to the event venue. To avoid traffic congestion in the core area of the city, the Traffic Division, RBP, and Bhutan Construction and Transport Authority request the cooperation and support of the general public during 16 to 18 December 2024 on the following: carpooling or car sharing where possible, avoid unnecessary travel. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, three numbers of Samsung A52s 128 or 8 GB, three numbers of Samsung A52s 128 or 6 GB, Ngultrum 5,000 eTeru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Ugyen International Language and Culture Training Institute announces specialized training programs for students during the winter vacation at third floor in Thimphu Plaza building. These include a cultural guide training and trekking course, as well as a Chinese language course offered at a 60% discounted tuition fee. For further details or to register, please call 77888142 or 17684689 or email at uilctitop@gmail.com. The SK Samden Kyundup Education Consultant.